ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཅི་ཁར་ས་གནས་ཐིམ་ཐད་ཁ་ལས་ཕར་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རེས་ཀྱི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་གཟའ་སྐར་འཕྲོད་སྦྱོར་དང་ལས་རིམ་འདི་ཚུ་ཕུལ་འོང་། ད་འདི་ཚུ་མ་ཕུལ་ཧེ་མ་གནས་ཚུལ་འདི་ཞུ་གེ། གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་ལོ་ལྟར་པདྨ་དགའ་ཚལ་གྱི་སྨོན་ལམ་ཆེན་མོ་ཐེངས་11་པ་དེ་ད་རེས་ལས་འགོ་བཙུགས་ཏེ་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་སྨོན་ལམ་ཆེན་མོ་དེ་ཡང་ངང་ལམ་འབྲིང་རིམ་སློབ་གྲྭ་བ་མི་ཐང་ནང་ལུ་སྦེ་ཚོགས་དོ་ཡོདཔ་ད་དེ་ནང་ལུ་དད་ཅན་གྱི་མི་སེར་100་ལས་བཅད་མི་ཚུ་གིས་གྲལ་ཁར་གཏོགས་པའི་བསྒང་ར་འདུག། ཉིན་གྲངས་ལྔ་གི་རིང་ལུ་ཚོགས་ནི་ཨིན་མི་སྨོན་ལམ་ཆེན་མོ་དེ་ཡང་གཟའ་པ་སངས་ཀྱི་ཚེ་མི་མང་ལུ་ཚེ་དབང་གནང་སྟེ་སྦེ་གྲོལ་གནང་ནི་གི་ལས་རིམ་ཡོདཔ་ཨིན་མས། ཁ་ཙ་དྲོ་པ་ངང་ལམ་དང་པདྨ་དགའ་ཚལ་གྱི་གཞུང་ལམ་ཁ་ལུ་ས་གནས་ཨམ་ཤིང་འུང་ཟེར་ས་ལུ་སྣུམ་འཁོར་ཊི་པར་ཊཱག་ཅིག་འབོབ་རི་ཡུལ་གྱི་རྐྱེན་ངན་ནང་ལུ་སྐྱེས་ལོ་26་ལང་མི་དེད་གཡོགཔ་དེ་ལུ་ཤི་རྐྱེན་བྱུང་ནུག། སྣུམ་འཁོར་དེ་ལམ་འོག་ལས་མར་མི་ཊར་30་དེ་ཅིག་གི་ས་ཁར་འབོབ་རི་ཡོདཔ་ཨིན་མས། གནས་ཚུལ་བྱུང་ས་དང་འཁྲིལཝ་ད་སྣུམ་འཁོར་དེ་པདྨ་དགའ་ཚལ་གདུང་སྨིན་རྒེད་འོག་ཁ་ཐུག་ལུ་བཟོ་སྐྲུན་གྱི་ཅ་ཆས་ཚུ་ལེན་པར་འགྱོ་བའི་བསྒང་ཨིནམ་ད་སྣུམ་འཁོར་ནང་ལུ་ཚེ་འདས་ཁོ་ར་གཅིག་ལས་བརྒལ་མིན་ནུག་ཟེར་ཨིན་མས། ཚེ་འདས་ཀྱི་ཕུངམ་དེ་ད་རེས་མོང་སྒར་ལོ་འཁོར་རའི་གཡུས་ཁར་འབག་སོང་ནུག། སྣུམ་འཁོར་དེ་ག་ཅི་ལུ་བརྟེན་ཏེ་འབོབ་རི་ཡོདཔ་ཨིན་ན་ཤེས་མ་ཚུགས་པས། ཨ་རྟག་འབད་བ་ཅིན་གཞལམ་སྒང་ཁྲོམ་སྡེ་རྩ་ཏོག་ཏོ་སྦེ་ལུས་དོ་ཡོདཔ་ཨིན་རུང་འཁྲབ་སྟོན་གྱི་ས་གོ་གསརཔ་ཅིག་སྒོ་འབྱེད་འབད་ཡོད་ཀྱི་ཤུལ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་གྱི་སྐབས་ལས་རིམ་ཚུ་འགོ་འདྲེན་འཐབ་སྟེ་མི་ཡང་ལེ་ཤ་སྦེ་འཛོམས་ཡོདཔ་ཨིན་མས། ཏེ་མི་སེར་ཚུ་གིས་སླབ་མི་ནང་ལུ་མཐུན་རྐྱེན་དེ་གིས་ན་གཞོན་རིག་རྩལ་ཡོད་མི་ཚུ་ལུ་གོ་སྐབས་བྱིན་ཚུགས་ནི་ཨིནམ་མ་ཚད་ས་གནས་ནང་ལུ་རང་ལུགས་ཀྱི་སྤྲོ་སྟོན་ལས་རིམ་ཚུ་ཡང་འགོ་འདྲེན་འཐབ་ཚུགས་ནི་མས་ཟེར་བཤད་ཅི། མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་བའི་སྐབས་ས་གནས་ནང་འཁོད་ལས་ཞབས་ཁྲ་འཐེན་མི་དང་རྐྱབ་མི་རྒན་གཞོན་མེད་པར་འཛོམས་ཏེ་རང་ལུགས་ཀྱི་ལས་རིམ་ཚུ་ཕུལ་ཡོདཔ་ཨིན་མས། ཏེ་མི་མང་ཤོས་ཅིག་གིས་སླབ་མི་ནང་དེ་བཟུམ་མའི་གི་མཐུན་རྐྱེན་ཚུ་ལས་བརྟེན་མི་ཚུ་ལུ་ཁོང་རའི་རིག་རྩལ་དང་ལྕོགས་གྲུབ་ཚུ་སྟོན་ཚུགས་ནི་ཨིནམ་མ་ཚད་མི་སྡེ་དང་གཅིག་ཁར་འབྲེལ་བ་ཡང་ལེགས་ཤོམ་སྦེ་བཟོ་ཚུགས་ནི་མས་ཟེར་བཤད་ཅི། ཧེ་མ་ང་བཅས་སློབ་གྲྭ་ནང་ཞབས་ཁྲ་རྐྱབ་པའི་སྐབས་ལུ་འབད་བ་ཅིན་ཞབས་ཁྲ་རྐྱབ་ཤེས་མི་རྐྱངམ་ཅིག་ཨིང་སྐད་ལས་འབད་བ་ཅིན་རི་ཧར་སལ་གྱི་རྐྱངམ་སེ་ལེག་ཤཱན་འབད་མི་རྐྱངམ་ཅིག་འབག་འོང་ཞུ་ནི། ཏེ་ད་ལྟོ་ནཱ་འབད་བ་ཅིན་ཏེ་ཞབས་ཁྲ་རྐྱབ་ཤེས་མི་འབད་རུང་མ་ཤེས་མི་འབད་རུང་རང་སྤྲོ་བ་གིས་ར་ཡོད་པ་ཅིན་ནཱ་ལུ་རྐྱབ་ཚུགས་པས་ཞུ་ནི། ཨ་ནི་བཟུམ་པི་ལེསི་ཏེ་ང་བཅས་ཞབས་ཁྲ་རྐྱབ་ནི་གི་ཊེ་ལེནཊ་ཨ་ནི་འབད་འོང་མས་ལགས། ཨ་ནི་འབདཝ་ད་ང་བཅས་ཀྱི་ཊེ་ལེནཊ་ཏེ་ཕྱི་ཁར་ཤོ་འབད་ཚུགས་ནི་མས་ཟེར་མནོཝ་མས། ཏེ་ང་བཅས་འདི་ཚུ་མི་སེར་འདི་ཚུ་གནམ་མེད་ས་མེད་ས་ལང་སྟེ་ཡོད་ཟེར་མས། ཨ་ནི་ནའིཊ་ཤོ་ཡོད་ཟེར་གོཝ་ཅིག་ར་ང་བཅས་འདི་ཚུ་ཞབས་ཁྲ་པེཀ་ཊིསི་འབད། ང་བཅས་ཧེ་མ་འབད་བ་ཅིན་ཏེ་ང་བཅས་རྫོང་གི་རྩ་བ་སྦེ་ཡང་ཅིན་སི་ཀུལ་གྱི་ཨེན་ཀ་རེཇ་ནང་འབད་འོང་མས་ལགས། ད་ལྟོ་འདི་སི་ཊེཇ་ཡང་བཟོ་བའི་སྐབས་ད་ཞབས་ཁྲ་ཁམ་པ་ཅིག་འབད་དེ་ལགས། ལྟདམོ་ལྟ་བར་འཛོམས་ཡོད་མི་མི་རྒན་ཤོས་ཚུ་གིས་སླབ་མི་ནང་མཐུན་རྐྱེན་དེ་གིས་ས་གནས་གོང་འཕེལ་གཏང་ནི་ལུ་ཕན་ཐོགས་ནི་ཨིནམ་མ་ཚད་མི་ཚུ་གི་ཕན་བདེ་དང་ན་གཞོན་ཚུ་ལཱ་དོན་དག་ཡོདཔ་སྦེ་འབད་བཅུག་ནི་ལུ་ཕན་ཐོགས་ནི་མས་ཟེར་བཤད་ཅི། ན་གཞོན་བུ་དང་བུམོ་འདི་ཚུ་ལུ་ཏེ་གོང་ལས་གོང་དུ་འཕེལ་ནི་གི་དོན་ལས་སྦེ་ཏེ་དེ་བཟུམ་གྱི་ཏེ་སྤྲོ་སྟོན་ཁང་ཅིག་ཞུ་ཚུགསཔ་འབདཝ་ད་ལུ་ང་བཅས་ཏེ་ནཱ་གཞལམ་སྒང་གི་མི་སེར་འདི་ཚུ་ང་ར་ལས་འགོ་བཟུང་སྟེ་གིས་སྦེ་ཏེ་ངལ་རངས་དང་ཡིད་ཆེས་སྦོམ་ར་འབྱུང་འབྱུང་འོང་ཟེར་བའི་གི་རེ་བ་ཅིག་དང་ཏེ་བསྐྱེད་དོ་ཟེར་ཞུ་ནི་ལགས། རྫོང་ཁག་བདག་སྐྱོང་ལས་འགོ་དཔོན་ཚུ་གིས་སླབ་མི་ནང་འཁྲབ་སྟོན་གྱི་ས་གོ་གསརཔ་དེ་ནང་ལུ་གླུ་གར་སྤྲོ་སྟོན་གྱི་ལས་རིམ་འདྲཝ་མ་འདྲཝ་ཚུ་འགོ་འདྲེན་འཐབ་འོང་ཟེར་ཨིན་མས། ཏེ་ས་གོ་དེ་ཡང་རྫོང་ཁག་བདག་སྐྱོང་གིས་དངུལ་ཀྲམ་ས་ཡ་3་དེ་ཅིག་ཟད་འགྲོ་བཏང་སྟེ་རྐྱབ་ཡོདཔ་ད་དེ་ཁར་ལུ་མི་1000་ལྷགཔ་ཅིག་ཤོང་པའི་གི་ས་གོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ལུ་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་ནང་སྦེ་དུས་ཅི་གི་National Space Challenge ཟེར་མི་རྒྱལ་ཡོངས་གནམ་སྟོང་གི་འགྲན་བསྡུར་འདི་ཡང་ཆུ་ལས་བརྟེན་མི་རོ་ཀེཊ་བཟོ་ནི་དང་གསར་བཏོན་འབད་ནི་ཟེར་བའི་བརྗོད་དོན་གུ་ལུ་འགོ་འདྲེན་འཐབ་ནུག། ཏེ་འགྲན་བསྡུར་འདི་ནང་ལུ་གྲལ་ཁར་གཏོགས་མི་ཚུ་གིས་རོ་ཀེཊ་གི་འདྲ་གཟུགས་ཚུ་བཟོ་ཞིནམ་ལས་བཏང་བཅུག་སྟེ་ཡོདཔ་ད་འགྲན་བསྡུར་འདི་ནང་ལུ་རྫོང་ཁག་17་ལས་སློབ་རིམ་12པའི་གི་སློབ་ཕྲུག་50་དེ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། བདུན་ཕྲག་གཅིག་གི་འགྲན་བསྡུར་གྱི་སྐབས་ལུ་སློབ་ཕྲུག་ཚུ་གིས་ཧའི་ཌྲོ་རོ་ཀེཊ་ཟེར་མི་བཟོ་ནི་གི་སྦྱང་བ་ཐོབ་ཡོདཔ་ཨིན་པས། ཧའི་ཌྲོ་རོ་ཀེཊ་ཟེར་མི་ཚུ་ཡང་ཤེས་ཡོན་སྤེལ་ནི་གི་མཁོ་ཆས་ཅིག་ཨིནམ་ད་འདི་ནང་ལུ་ཆུའི་ཤུགས་ལག་ལེན་འཐབ་ཨིན་པས། སློབ་ཕྲུག་ཚུ་གིས་འགྱིག་དམ་ནང་ཆུ་བླུགས་ཏེ་ཁ་སྒྲིང་སྒྲིང་སྦེ་བསྡམ་ཞིནམ་ལས་འདི་ནང་ལུ་རླུང་འཕུ་ཨིན་པས། རླུང་གི་ཤུགས་ཆེ་སུ་སྦེ་འཐེན་པའི་སྒང་ལས་འགྱིག་དམ་གྱི་གཤམ་ལུ་དོང་སྤེལ་ཏེ་བཞག་མི་འདི་ནང་ལས་ཆུ་བཙིར་ཏེ་རོ་ཀེཊ་བཏངམ་ཨིན་པས། From this space challenge is firstly འགྲན་བསྡུར་འདི་ནང་ལས་ང་གིས་རོ་ཀེཊ་གི་ལམ་ལུགས་ཚུ་ག་དེ་སྦེ་ལཱ་འབདཝ་ཨིན་ན་ཧ་གོ་ཡི། ཏེ་ཤེས་ཡོན་གྱི་ཐད་ལུ་རོ་ཀེཊ་བཟོ་ནི་ནང་ཚན་རིག་གི་གཞི་རྩ་ལེ་ཤ་ལག་ལེན་འཐབ་དགོཔ་འདུག། Of science behind this simple rocket. I learned a lot of teamwork building and of course with it how to ང་གིས་སྡེ་ཚན་སྦེ་ལཱ་འབད་དགོཔ་དང་ཆུ་ལས་བརྟེན་པའི་རོ་ཀེཊ་ཚུ་གི་སྐོར་ལས་ཡོན་ཏན་ལེ་ཤ་ཅིག་ར་ཐོབ་ཅི། ད་ལས་ཕར་ར་འབད་རུང་ན་གཞོན་ཚུ་གིས་ལཱ་ག་ཅི་ར་འབད་རུང་སྡེ་ཚན་སྦེ་འབད་ནི་གི་མནོ་བསམ་བཏང་དགོཔ་ཁག་ཆེ། Have this dedication and this teamwork spirit in them. Week here has taught me a lot of འགྲན་བསྡུར་འདི་ནང་ལས་སྡེ་ཚན་སྦེ་ལཱ་འབད་ནི་དང་རོ་ཀེཊ་བཟོ་ཐངས་ཀྱི་རིག་པ་ཚུ་ཐོབ་ཅི། ད་རུང་སྟབས་མ་བདེཝ་ཚུ་སེལ་ནི་དང་འགོ་ཁྲིད་པའི་རིག་རྩལ་ཚུ་ཡང་ཐོབ་ཅི། Solving and leadership. We have gained lots of skills. ང་བཅས་ལུ་ཕར་ཚུར་འབྲེལ་བ་འཐབ་ནིའི་རིག་རྩལ་དང་རྫོང་ཁག་གཞན་ཁའི་སྡེ་ཚན་ཚུ་དང་མཉམ་འབྲེལ་འབད་ནི་དེ་ལས་སྟབས་མ་བདེཝ་སེལ་ནིའི་ཡོན་ཏན་ཚུ་ཐོབ་ཅི། Also the problem solving skills. འགྲན་བསྡུར་འདི་ནང་ལས་དབང་འདུས་ཀྱི་སྡེ་ཚན་གྱིས་བཟོ་མི་རོ་ཀེཊ་འདི་གིས་རྒྱལ་ཁ་ཐོབ་ཡོདཔ་ད་དེ་ཡང་མི་ཊར་101་གི་ས་ཁར་འགྱོ་ཚུགས་ཏེ་ཡོདཔ་ཨིན་པས། འགྲན་བསྡུར་འདི་ཡང་རིག་རྩལ་གོང་འཕེལ་བཏང་ནི་གི་དོན་ལས་འབྲུག་གཞུང་འཕྲུལ་རིག་ལས་སྡེ་གིས་འགོ་འདྲེན་འཐབ་ནུག། This challenge, we not only expected the འགྲན་བསྡུར་འདི་ནང་ལས་གྲལ་ཁར་གཏོགས་མི་སློབ་ཕྲུག་ཚུ་གིས་རོ་ཀེཊ་འདི་གིས་ལཱ་ག་དེ་སྦེ་འབད་བཏུབ་ཨིན་ན་ཧ་གོ་ནིའི་སྐོར་ལས་རྐྱངམ་ཅིག་མེན་པར་འདི་གིས་འཕྲུལ་རིག་གི་ལམ་ལུགས་དང་འཕུར་གྲུ་གི་རིག་པ་དེ་བཟུམ་སྦེ་གཞན་མི་ཚན་རིག་དང་རིག་རྩལ་ཚུ་གི་སྐོར་ལས་ཧ་གོ་ནི་གི་དོན་ལས་ཨིན། Essential soft skills required for a successful career. ཧེ་མའི་བདུན་ཕྲག་ནང་ལས་འགོ་བཙུགས་ཡོད་མི་ལོ་ལྟར་གྱི་ལས་རིམ་འདི་ཁ་ཙ་མཇུག་བསྡུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་སྙན་ཞུ་ཕུལཝ་ཨིན། འབྲུག་པའི་རྐང་རྩེད་སྡེ་ཚན་འདི་གིས་སྲི་ལང་ཀ་གི་རྒྱལ་ས་ཀོ་ལོམ་བོ་ལུ་སྦེ་འགོ་འདྲེན་འཐབ་ནི་ཨིན་མི་FIFA World Series Four Nations ཟེར་མི་རྐང་རྩེད་འགྲན་བསྡུར་ནང་ལུ་དོ་འགྲན་འབད་ཆོག་ཆོག་སྦེ་ཡོདཔ་ཨིན་མས། ཏེ་དུས་ཅི་སྤྱི་ལོ་2024གི་འབྲུག་རྒྱལ་ཁབ་ཀྱི་ཧོངས་ལས་སྦེ་གྲལ་ཁར་གཏོགས་ནི་ཨིན་མི་རྒྱལ་ཡོངས་རྐང་རྩེད་སྡེ་ཚན་གྱི་རྐང་རྩེདཔ་23གྱི་ཐོ་ཚུ་ཡང་ཁ་ཉིནམ་གསལ་བསྒྲགས་འབད་ཡོདཔ་ད་སྡེ་ཚན་འདི་གིས་ད་རེས་ལྕང་གླིང་མི་ཐང་ནང་ལུ་སྦེ་སྦྱང་བ་ཚུ་འབད་བའི་བསྒང་ར་འདུག། དུས་ཅི་གི་FIFA World Series ཟེར་མི་འགྲན་བསྡུར་འགོ་བཙུགས་དགོ་མི་དེ་ཡང་འཛམ་གླིང་ནང་རྐང་རྩེད་ཀྱི་མཉམ་འབྲེལ་ཡར་དྲག་གཏང་ཐབས་ལུ་ཨིན་མས། ཏེ་མཐུན་འབྲེལ་གྱི་འགྲན་བསྡུར་དེ་ཡང་རྐང་རྩེད་ཀྱི་ཁྱད་ཆོས་ཡར་དྲག་གཏང་ནི་དང་རྒྱལ་ཁབ་དང་གླིང་ཆེན་ཁག་ལས་སྡེ་ཚན་ཚུ་འབྲེལ་བ་འཐབ་ཚུགས་པའི་རྩིས་རྐྱབ་སྟེ་བཟོ་བཀོད་འབད་ནུག། ཤྲི་ལང་ཀ་ལས་སྦེ་འགོ་བཙུགས་ནི་ཨིན་མི་འགྲན་བསྡུར་འདི་ནང་འབྲུག་དང་པ་པུ་ཨ་ནིའུ་གི་ནི་དེ་ལས་Central African Republic ཚུ་གིས་གྲལ་ཁར་གཏོགས་ནི་ཨིན་མས། འབྲུག་རྐང་རྩེད་ཚོགས་པ་དང་འཁྲིལཝ་ད་འགྲན་བསྡུར་དེ་གིས་རྐང་རྩེད་ཡར་དྲག་གཏང་ནི་གི་དོན་ལུ་མཉམ་འབྲེལ་སྒྲིང་སྒྲི་བཟོ་ཚུགས་པའི་ཁར་གོ་སྐབས་གསརཔ་ཚུ་ཡང་ཐོན་འོང་ཟེར་ཨིན་མས། The country like Bhutan. འབྲུག་དང་Central African Republic བཟུམ་མའི་རྒྱལ་ཁབ་ཚུ་རྐང་རྩེད་ཀྱི་ཐད་ལུ་ད་ལྟོ་ཚུན་ཚོད་ཚར་གཅིག་ཡང་མ་ཕྱད། དེ་འབདཝ་ལས་འགྲན་བསྡུར་འདི་གླིང་ཆེན་ཁག་ལས་རྒྱལ་ཁབ་ཚུ་དང་ཕྱད་ནིའི་གོ་སྐབས་ཅིག་ཡང་ཨིན་མས། Different confederations. འབྲུག་རྒྱལ་ཁབ་ཀྱིས་སྤྱི་ཟླ་གསུམ་པའི་སྤྱི་ཚེས་22ཀྱི་ཚེ་Central African Republic དང་གཅིག་ཁར་རྩེད་ནི་ཨིནམ་ད་སྤྱི་ཚེས་25གི་ཚེ་ཤྲི་ལང་ཀ་དང་གཅིག་ཁར་རྩེད་ནི་ཨིན་མས། འབྲུག་པའི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་ཨ་ཕི་རི་ཀན་གྱི་སྡེ་ཚན་དང་གཅིག་ཁར་རྩེད་འགྲན་འབད་མི་དེ་འགོ་དང་པ་འོང་ནི་ཨིན་མས། དུས་ཅི་རྒྱལ་ཡོངས་རྐང་རྩེད་སྡེ་ཚན་ནང་རྐང་རྩེདཔ་གསརཔ་ལྔ་འོང་ནི་ཨིན་མས། སྡེ་ཚན་འདི་ནང་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་ལས་རྐང་རྩེདཔ་དྲུག་དང་སྤ་རོ་ཨེཕ་སི་ལས་ལྔ། ཨར་ཊི་སི་ཨེཕ་སི་ལས་གསུམ། གཞན་མི་ཚུ་རྐང་རྩེད་སྡེ་ཚན་གཞན་ཚུ་ལས་ཨིན་མས། ཏེ་ད་རིས་ང་བཅས་མར་ཕི་ཕ་གི་ཕེ་རེནཌ་ལི་མེཆ་གི་དོན་ལས་ཊེ་ནིང་འདི་ཚུ་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ཏེ་ད་ལྟོ་རྒྱབ་ཁར་བལྟ་བ་ཅིན་ཏེ་ང་བཅས་ཀྱི་དུས་ཅི་གི་ནེ་ཤ་ནཱལ་ཊིམ་ནང་ལུ་ཏེ་ཨ་ལུ་གསརཔ་ལེ་ཤ་ར་ཡོད་ཟེར་ཞུ་ནི་ཨིན་ལགས། མང་ཤོས་ཨ་ལུ་མང་ཤོས་ར་ཡང་ཙང་ཙ་ཡོད་ཟེར་ཞུ་ནི་ཨིན་ལགས། དེ་ར་འབད་རུང་ཧེ་མ་ལས་ང་བཅས་ར་ག་ར་ནཱ་ཀ་ལབ་ནང་གཅིག་ཁར་རྐྱབ་སྟེ་ག་ར་ཧེ་མ་ལས་འབྲེལ་བ་ཡོད་པའི་ནི་གིས་ཏེ་གནམ་མེད་ས་མེད་དཀའ་ངལ་འདི་མི་འབྱུང་ནི་མས་ཟེར་མནོཝ་མས་ལགས། འབྲུག་རྐང་རྩེད་ཚོགས་པ་གིས་རྐང་རྩེདཔ་ཚུ་ལུ་གོལ་བཙུགས་ནི་དང་འཇམ་ཆས་ཀྱིས་གོལ་བཙུགས་མ་བཅུག་པར་བཞག་ནི་དེ་ལས་སྡེ་ཚན་འདི་རྒྱལ་ཁ་ཐོབ་པ་ཅིན་ཏི་རུ་ཐེབས་བྱིན་ནི་གི་ལམ་ལུགས་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་དབྱངས་མཚོ་རྒྱལ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ནུབ་དང་བྱང་དེ་ལས་ཤར་དང་དབུས་ཕྱོགས་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ནངས་པ་རང་ཟླ་དང་པའི་ཚེས་16་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཉི་མའི་ཆུ་ཚོད་3དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་17་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བཀོད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་རྟེན་འབྲེལ་འབད་ནི་བང་མཛོད་བཙུགས་ནི་སྨན་བཟོ་ནི་དང་བསྟེན་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་བུམ་གཏེར་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཨིན་རུང་ཉི་མའི་ཆུ་ཚོད་1དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོ་དོན་ལུ་རྫོང་ཁ་ལས་རིམ་བཟོ་མི་གསུམ་དེ་ལས་རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་2པའི་སྤྱི་ཚེས་29ཚུན་ཕར་འགྱངས་འབད་ཡི་ཟེར་ཞུ་ནི་དང་དེ་བཟུམ་སྦེ་ར་གནས་ཚུལ་ཞུན་དག་འབད་མི་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་3པའི་སྤྱི་ཚེས་15ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཨིན་རུང་རྒྱང་བསྒྲགས་རེ་ཌིའོ་ནང་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་232360000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་ཤུལ་ལས་གསལ་བསྒྲགས་མ་འབད་ཚུན་སྤྱི་ཟླ་2པའི་སྤྱི་ཚེས་26ལས་ཕིགསི་ལེན་རིམ་ལུགས་སྤོ་ནི་གི་ལཱ་ཚུ་འགོ་བཙུགས་འོང་ཟེར་མས། དེ་འབདཝ་ལས་ཐིམ་ཕུག་དང་པ་སངས་ཁ་རྒྱལ་པོ་ཞིང་དབང་འདུས་སྤུ་ན་ཁ་སྤ་རོ་དང་དགེ་ལེགས་ཕུག་ཕུན་ཚོགས་གླིང་དེ་ལས་བསམ་གྲུབ་ལྗོངས་མཁར་དང་གསར་སྤང་གི་ས་གནས་ཚུ་ནང་ཞབས་ཏོག་ལུ་ཐོ་ཕོག་འོང་ཟེར་མས། དེ་སྦེ་བྱ་སྟབས་མ་བདེཝ་བྱུང་མི་འདི་ལུ་བཟོད་པ་བཞེས་གནང་ཟེར་ཨིནམ་ད་རྒྱབ་སྐྱོར་རེ་དགོ་པ་ཅིན་160000གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་བདེ་སྐྱིད་འབྱུང་ཐབས་དེ་ལས་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ཀྲོང་གསར་རྫོང་ཁག་གི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བརྒྱད་པ་འདི་རང་ཟླ་དང་པའི་ཚེས་16ལས་20་སྤྱི་ཟླ་2པའི་སྤྱི་ཚེས་25ལས་འགོ་བཙུགས་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་དགེ་སློང་ཞལ་གྲངས་200ལྷག་ཙམ་གྱིས་ཉིན་གྲངས་ལྔའི་རིང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་ཞུ་བ་འབདཝ་ཨིན་པས། སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ནི་དང་རླབས་ཆེན་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ། ཁྱད་པར་ཆོས་ལྡན་འབྲུག་གི་རྒྱལ་ཁབ་ནང་ལུ་ནད་མུག་འཁྲུག་རྩོད་ཚུ་ཞི་སྟེ་དགའ་སྐྱིད་ཀྱི་དཔལ་ལུ་གནས་ཐབས་ལུ་དམིགས་ཏེ་རང་ཟླ་དང་པའི་ཚེས་17ལས་19་སྤྱི་ཟླ་2པའི་སྤྱི་ཚེས་26ལས་28ཚུན་གསར་སྤང་འོད་གསལ་ཆོས་གླིང་ལུ་སྦེ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཐོག་རྫོགས་པ་ཆེན་པོ་ཀློང་ཆེན་སྙིང་ཐིག་རྩ་གསུམ་གྱི་དབང་ལུང་དང་སྙིང་ཐིག་གི་སྔོན་འགྲོའི་ལུང་གཞན་སྡུག་བསྔལ་རང་གྲོལ་སོགས་དུས་ཚོད་དང་བསྟུན་གནང་ནི་ཨིནམ་ལས་དད་ལྡན་སེར་སྐྱ་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་བླ་མ་གུ་རུ་མཁྱེན་བརྩེ་འོད་ཟེར་དང་གཅིག་ཁར་17613517དང་མཁན་པོ་ངག་དབང་ཡོངས་རྫོགས་དང་གཅིག་ཁར་77668564། དེ་ལས་སློབ་འགྱུར་མེད་སངས་རྒྱས་དང་གཅིག་ཁར་17993609དང་སློབ་ཡེ་ཤེས་དབང་ཕྱུག་དང་གཅིག་ཁར་17882171གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་གསུམ་པའི་སྤྱི་ཚེས་5་དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་སྦེ་ཨཱལ་ཊོ་མོ་ཌེལ་2008དང་ཊ་ཊ་ཟེ་ནོན་མོ་ཌེལ་2017འབད་མི་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9193172960དང་སྨན་བྱིན་མི་དང་གཅིག་ཁར་9195234458དང་དེ་ལས་སྨན་གཡོགམ་དང་གཅིག་ཁར་91993446902གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གིས་རྒྱལ་ཡོངས་རྩིས་དཔྱད་བཀོད་འཛིན་དང་མཉམ་འབྲེལ་འབད་དེ་སྤྱི་ཟླ་2པའི་སྤྱི་ཚེས་17ལས་སྤྱི་ཟླ་གསུམ་པ་མཇུག་ཚུན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་གཞི་བཙུགས་གྲངས་འབོར་2024འགོ་འདྲེན་འཐབ་ནི་ཟེར་ཨིན་མས། དེ་ལས་བརྟེན་བརྡ་དོན་དང་གནས་སྡུད་ཚུ་བསྡུ་ལེན་འབད་མི་དེ་གིས་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཚུ་གི་དོན་ལུ་འཆར་གཞི་དང་ལས་སྣ་དེ་ལས་སྲིད་བྱུས་ཚུ་བརྩམ་ནི་ནང་ལུ་ཁེ་ཕན་ཡོདཔ་ལས་ག་ར་གིས་མཉམ་འབྲེལ་འབད་གནང་ཟེར་ཨིན་མས། ག་དེམ་ཅིག་སྦེ་བཟོ་གྲྭ་ལ་ལུ་ཅིག་གནས་སྡུད་བསྡུ་ལེན་འབད་བར་འོང་པའི་སྐབས་སྒོ་བསྡམ་བཞག་མི་དང་ཁ་ཐུག་རྐྱབ་ནི་འོས་འབབ་ཡོདཔ་ལས་སྟབས་བདེ་ཐབས་ལུ་17773923དང་77645388དེ་ལས་17799676གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླངས་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ཨ་ནི་ས་གོ་འདི་འཛམ་གླིང་ནང་དཀོན་པའི་རི་དྭགས་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་དགའ་ཉམས་སྐྱིད་ཉམས་ཀྱི་ཐོག་ལས་འཆམ་སྡོད་སའི་ས་གོ་ཅིག་ཨིན། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་སྤྱའི་རིགས་ལས་གཅིག་ཨིནམ་ད་སེམས་ཅན་འདི་རྒྱལ་ཁབ་ནང་ས་གོ་དག་པ་ཅིག་ནང་རྐྱངམ་ཅིག་ཡོདཔ་མ་ཚད་གྱངས་ཁ་ལས་བརྩིས་རུང་ཉུང་སུ་ཅིག་ལས་བརྒལ་མེདཔ་ཨིན། སྤྱིར་བཏང་ལུ་སྤྱ་ཀ་ཟེར་མི་འདི་ཚུ་སྤྱའི་རིགས་ཅིག་ཨིནམ་ད་མཇུག་མ་ཡང་རིངམ་སྦེ་འོངམ་ཨིན། ད་ང་བཅས་སྤྱ་ཀ་འདི་ད་རུང་ད་སྤྱ་ཀ་འདི་ང་བཅས་ལེགས་ཤོམ་སྦེ་གསོ་ཡི་ལགས། སེམས་ཅན་ནང་ལས་ག་ཅི་སྨོ་ཟེར་ང་བཅས་ཕར་དང་ཚུར་ད་ཡང་ཅིན་ད་རྫོང་ཁག་ནང་རེ་འགྱོ་ཡང་ཅིན་ཚོང་རེ་རྐྱབ་པར་འགྱོཝ་ད་ལུ་ང་བཅས་ཀྱིས་ཨ་ནི་མཁོ་ཆས་ལམ་ཁར་མཁོ་ཆས་ཡོད་ཅིན་ད་རེས་ཨའོ་ཏེན་འདི་ལེགས་ཤོམ་བཟང་ཡི་ཟེར་ད་ང་བཅས་དོན་འགྲུབ་ནི་མས་ཟེར་ང་བཅས་ཡང་དེ་སྦེ་ད་ཤེས་ས་ལི་ལགས་ཨ་ནི་སྦེ་ལགས། ཏེ་འབྲུག་རྒྱལ་ཁབ་ནང་ཨིན་པ་ཅིན་སྤྱ་ཀ་གི་རིགས་མ་འདྲཝ་གསུམ་དེ་ཅིག་འདུག། སྤྱ་ཀ་གི་རིགས་གཅིག་འདི་ཤར་ཕྱོགས་རྫོང་ཁག་ཚུ་ནང་མཐོང་ནི་ཡོད། དེ་ཚུ་ཡང་གཟུགས་སྦོམ་སྦེ་ཡོདཔ་མ་ཚད་སྤུ་ཁ་ཨ་ཙི་གནགཔ་ཙམ་ཅིག་དང་གཟུགས་ཀྱི་སྤུ་ཡང་ཐུང་སུ་སྦེ་འོངམ་ཨིན། དེ་ལས་སྤྱ་ཀ་གི་རིགས་གཅིག་འདི་ཨིང་སྐད་ནང་ལས་ཀེབ་ལང་གུར་ཟེར་མགུ་ཏོ་གི་སྤུ་ཞྭམོ་བཙུགས་བཙུགསཔ་བཟུམ་སྦེ་ཡོདཔ་ཨིན། དེ་ལས་སྤུ་གི་ཁ་དོག་ཡང་ཐལ་ཆ་ཙམ་ཅིག་སྦེ་ཡོད་པའི་ཁར་གཟུགས་ཀྱི་སྦོམ་ཚད་ཡང་ཨ་ཙི་ཆུང་སུ་ཅིག་སྦེ་འོངམ་ཨིན། ཏེ་སྤྱའི་རིགས་ཚུ་རྒྱལ་འཛིན་རྒྱལ་ཡོངས་མ་ནཱས་གླིང་ཀ་ནང་དང་རྒྱ་གར་ཨ་སམ་གྱི་ས་ཁོངས་ནང་མཐོངམ་ཨིན། དེ་ལས་སྤྱ་ཀ་གི་རིགས་གཅིག་འདི་སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ཨིན། སྤྱ་ཀ་འདི་སྤྱའི་རིགས་གཞན་ཚུ་ལས་མ་འདྲཝ་ཅིག་སྦེ་ར་མཐོངམ་ཨིནམ་ལས་དམིགས་བསལ་གྱིས་འབྲུག་རྒྱལ་ཁབ་ནང་གི་སྤྱའི་རིགས་ལས་གཟུགས་སྦོམ་ཤོས་དང་བྱ་ཧིང་ལས་ར་འབད་རུང་ཡོངས་གྲགས་ཅིག་སྦེ་བརྩི་དོ་ཡོདཔ་ཨིན། ལྕགས་ཀ་གསེར་གྱི་མདོག་ཅན་ཟེར་མི་འདི་འགོ་ཐོག་དང་པ་ར་སྤྱི་ལོ་1939གི་ལོ་འདི་ནང་ཀྲོང་གསར་རྫོང་ཁག་གི་ས་གནས་ཁག་དག་པ་ཅིག་ནང་མཐོང་ཡོདཔ་སྦེ་བཀོད་དེ་འདུག། ལྕགས་ཀ་འདི་གི་རིགས་ཚུ་ལུ་ལྕགས་ཀ་གསེར་གྱི་མདོག་ཅན་ཟེར་སླབ་དགོ་མི་འདི་ཡང་སྤུ་ཁ་འདི་ལུ་བལྟ་བ་ཅིན་དཀརཔོ་གི་ནང་ལས་སེརཔོ་གི་མདངས་དང་ལྡནམ་སྦེ་ཡོདཔ་ལས་ལྕགས་ཀ་གསེར་གྱི་མདོག་ཅན་ཟེར་མིང་དང་དོན་མཐུནམ་སྦེ་དར་ཁྱབ་སོང་ནུག། སྐྱ་འདི་གི་རིགས་ཚུ་འཛམ་གླིང་རྒྱལ་ཁབ་མང་ཤོས་ཅིག་ལུ་ར་རབས་ཆད་ཉེན་ཅན་གྱི་གྲལ་ཁར་ཚུད་དེ་ཡོདཔ་ལས་ནགས་ཚལ་གྱི་ཁ་ཐུག་ལས་དམ་དམ་སྦེ་ར་བདག་འཛིན་འབད་དོ་ཡོདཔ་མ་ཚད་ཞིབ་འཚོལ་གྱི་ལཱ་ཡང་མང་རབས་ཅིག་ར་འགོ་བཙུགས་ཏེ་འདུག། ལྕགས་ཀ་གསེར་གྱི་མདོག་ཅན་འདི་ང་བཅས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། ང་བཅས་ཀྱི་ད་ཁྲིམས་ལུགས་ཀྱི་ནགས་ཚལ་གྱི་སྲིད་བྱུས་དང་ལྟར་དུ་འབད་བ་ཅིན་ཏེ་ང་བཅས་ཀྱི་ཐོ་གི་ཨང་དང་པ་ནང་ཚུད་དེ་ཡོད་ཟེར་ཞུ་ནི། ལྕགས་ཀ་གསེར་གྱི་མདོག་ཅན་ཟེར་མི་འདི་ཆུ་སྦེ་སྡོད་དགོ་མི་ཅིག་ཨིན་མས། ལྕགས་ཀ་ཚུ་འཁྱམ་སའི་གི་ས་ཁོངས་ནང་འགྱོ་བལྟ་བའི་སྐབས་སྡེ་ཚན་ལ་ལུ་ནང་གྱངས་ཁ་ལེ་ཤ་ཅིག་ར་འདུག། ཏེ་སྡེ་ཚན་ལ་ལུ་ནང་གྱངས་ཁ་མཐོ་ཤོས་ར་30དང་40གི་བར་ན་མཐོང་ཚུགས་པས། ཨིན་རུང་ལ་ལུ་ནང་གྱངས་ཁ་བཞི་དང་ལྔ་སྦེ་སྡོད་མི་ཡང་འོང་མི། ཏེ་མིག་ཏོ་མང་མཐོང་ནི་མང་ཟེར་དོ་བཟུམ་རི་དྭགས་སེམས་ཅན་ཚུ་སྡེ་ཚན་ནང་གྱངས་ཁ་མངམ་སྦེ་སྡོད་པ་ཅིན་གནོད་པ་བཀལ་མི་རེ་འོང་མི་འོང་བལྟ་ནི་གི་དོན་ལུ་ཁེ་ཕན་སྦོམ་སྦེ་ར་ཡོདཔ་ཨིན། ཏེ་སྤྱ་ཀ་ཚུ་སྤྱིར་བཏང་ལུ་རྣམ་ཅོ་གོ་ནི་ལུ་གསལ་དྲགས་ཡོདཔ་མ་ཚད་ཁོང་ཚུ་གི་བར་ན་ཉེན་བརྡ་ཚུ་གཅིག་གིས་གཅིག་ལུ་སྐད་རྐྱབ་པའི་ཐོག་ལས་འབད་དོ་ཡོདཔ་ཨིན། ཁོང་གི་སྐད་རྐྱབ་ཐངས་ཡང་གནས་སྟངས་དང་བསྟུན་སྐད་ཀྱི་སྒྲ་ཡང་ཧམ་པ་མ་འདྲཝ་ལེ་ཤ་ཅིག་ར་རྐྱབ་ནི་འདུག། སྤྱ་ཀ་ཚུ་གིས་ཁོང་རའི་ཕྱུ་གུ་ཚུ་ང་བཅས་མི་བཟུམ་སྦེ་ར་བདག་འཛིན་འབད་ས་མཐོངམ་མས། ཏེ་སྤྱ་ཀ་ཚུ་གིས་ལོ་གཉིས་ཀྱི་རྒྱབ་ལས་ཕྱུ་གུ་རེ་རེ་སྐྱེ་དོ་ཡོདཔ་ད་ཕྱུ་གུ་སྐྱེ་ནི་གི་དུས་ཡུན་ཡང་ཟླཝ་བདུན་དེ་ཅིག་འགོརཝ་ཨིན་མས། ཨ་ནི་སྤྱ་མོ་འདི་ལུ་ཉིནམ་དག་པ་ཅིག་ལང་མི་ཕྱུ་གུ་ཅིག་ཡང་འབག་ནི་འདུག། ཚལ་མ་ནང་འབད་བའི་སྒང་ལས་གཅིག་གིས་གཅིག་བཟའ་མི་ཡང་ལེ་ཤ་ཡོདཔ་ལས་ད་ལྟོ་ཨ་ནེམ་ཅིག་སྦེ་སྡོད་པའི་སྒང་འབད་བ་ཅིན་གནམ་མེད་ས་མེད་ཉེན་ཁ་ཡོདཔ་ཨིན། ཏེ་རང་གི་ཨའི་དང་གཅིག་ཁར་སྡོད་ནི་འདི་ཉེན་སྲུང་གི་ཐབས་ལམ་ལེགས་ཤོམ་ཅིག་ཨིན་མས། སྤྱ་ཀ་ཕོ་ཚུ་འབད་བ་ཅིན་མོ་དང་ཕྱདཔ་ད་ཨ་ཙི་གཟུགས་སྦོམ་སུ་ཙམ་ཅིག་མཐོངམ་ཨིན། སྤྱ་ཀ་གི་རིགས་ཚུ་ག་ར་མཇུག་མ་རིངམ་སྦེ་ཡོད་ནི་དེ་གིས་ཤིང་གཅིག་ལས་གཅིག་ལུ་མཆོང་ནི་དང་གཟུགས་ཀྱི་ཡང་ལྗིད་སྙོམས་ཏོག་ཏོ་སྦེ་བཞག་ནི་ལུ་ཕན་པ་ཡོདཔ་ཨིན། ཏེ་སྤྱ་ཀ་ཚུ་གཟུགས་སྦོམ་ཤོས་ར་ལྗིད་ཚད་ཀེ་ཇི་18དང་19གི་བར་ན་འོངམ་ཨིན། གཟུགས་ཀྱི་རིང་ཚད་འབད་བ་ཅིན་ཨིན་ཅི་17ལས་30གི་བར་ན་དང་མཇུག་མ་འབད་བ་ཅིན་རིང་ཚད་ཨིན་ཅི་40དེ་རེ་ཐོན་དོ་ཡོདཔ་ལས་གཟུགས་དང་ཕྱདཔ་ད་མཇུག་མ་འདི་རིངམ་སྦེ་ར་འོངམ་ཨིན། སྤྱ་ཀ་གསེར་གྱི་མདོག་ཅན་ཚུ་ལུ་གནོད་པ་རྐྱབ་མི་དགྲ་བྱང་ཆེན་ངོ་མ་ར་ག་ཅི་ཨིན་ན་ཏན་ཏན་ཅིག་སྦེ་ཞིབ་འཚོལ་འབད་དེ་མིན་འདུག། ཨིན་རུང་འབྲུག་རྒྱལ་ཁབ་ནང་ཨིན་པ་ཅིན་ཁོང་ལུ་གནོད་པ་བཀལ་མི་ཚུ་དགྲ་བྱང་ཆེན་ཕྱག་རྒོད་དང་གཞན་སེམས་ཅན་ལེ་ཤ་ཅིག་ར་འོང་སྲིདཔ་ལས་རང་གི་སྡེ་ཚན་སྲུང་སྐྱོབ་དང་ཕྱུ་གུ་ཚུ་ཉེན་སྲུང་གི་ཐབས་ལམ་སྟོན་ནི་འདི་ཁག་ཆེ་བས། བཅའ་ཁ་ཚུ་གི་སྡེ་ཚན་ནང་དུས་ནམ་ར་འབད་རུང་ཕྱུ་གུ་རེ་རེ་གཉིས་གཉིས་མ་པ་ལས་ར་འཁྱིད་ས་མཐོངམ་ཨིན། ཏེ་སེམས་ཅན་གྱི་རིགས་ག་ཅི་ར་འབད་རུང་རང་གི་རྒྱུད་པ་འདི་རབས་ཆད་མ་བཅུག་པར་འཛིན་སྐྱོང་འབད་ནི་འདི་ཁག་ཆེ་ཤོས་ཅིག་སྦེ་ར་བརྩི་དོ་ཡོདཔ་ཨིན། ཏེ་གནམ་བྱཱར་མཐའ་འཁོར་ནང་ལུ་ལྟོ་ལེ་ཤ་ཡོད་པའི་དུས་ཚོད་འདི་བཅའ་ཁ་གསེར་གྱི་མདོག་ཅན་ཚུ་ལུ་དུས་ཚོད་དགའ་ཤོས་ཅིག་ཨིནམ་འོང་ནི་མས། དེ་སྒང་འབད་བ་ཅིན་མོ་འདི་ཚུ་གིས་ཡང་ཕྱུ་གུ་མང་སུ་ཅིག་འཁྱིད་ས་མཐོངམ་ཨིན་མས། ཕྱུ་གུ་མང་ཤོས་ཅིག་ར་ཧ་ལམ་འདྲན་འདྲ་ཙམ་ཅིག་འབདཝ་ལས་རྩེདམོ་རྩེ་སྟེ་ར་སྡོད་ས་མཐོངམ་མས། སྤྱིར་བཏང་གི་མནོ་ཐངས་འདི་སྤྱ་ཟེར་བའི་སྒང་ལས་སྤྱའི་ཚང་ནང་རྡོ་ཕོག་ཕོགཔ་བཟུམ་སྦེ་ཟེར་སྤྱ་ཚུ་དོན་མེད་རུང་སྐད་གནམ་མེད་ས་མེད་རྐྱབ་དགོ་མི་བཟུམ་ཅིག་སྦེ་ཆ་བཞག་དོ་ཡོདཔ་ཨིན། ཨིན་རུང་ཨ་ནི་སྤྱའི་རིགས་ཚུ་ལུ་འབད་བ་ཅིན་ལོ་རྒྱུས་འདི་སོ་སོ་ཨིན་མས། ཏེ་ཁོང་གི་རང་བཞིན་ཞི་བའི་ཐོག་ལས་ཁུ་སིམ་སི་སྦེ་སྡོད་ནི་མ་གཏོགས་དོན་མེད་འུར་བྱེལ་འཐབ་སྟེ་བྱིའུ་ཡང་ལང་ས་མ་མཐོང་། ཏེ་ཁོང་གི་སྡེ་ཚན་ནང་གི་ཁྲིམས་འདི་འགོ་དཔོན་གྱིས་འགྱོ་ས་འཁྱིད་ནི་དང་བཟའ་ས་བཟའ་ནི་དེ་ལས་ཉལ་ས་ཉལ་ནི་གི་ཁྲིམས་ཚུ་དམ་དམ་སྦེ་ར་འདུག། འབྲུག་རྒྱལ་ཁབ་ནང་སྤྱ་དཀར་གསེར་གྱི་མདོག་ཅན་ཟེར་མི་ཚུ་འཁྱམ་སའི་ས་གོ་འདི་ཀྲོང་གསར་དང་གཞལམ་སྒང་རྫོང་ཁག་ནང་མཐོངམ་ཨིན། སྤྱ་དཀར་གསེར་གྱི་མདོག་ཅན་ཚུ་ཡང་རྒྱལ་ཁབ་གཞན་ནང་དཀོན་པའི་སེམས་ཅན་གྱི་རིགས་ཅིག་འབདཝ་ལས་འབྲུག་རྒྱལ་ཁབ་ཀྱི་ནགས་ཚལ་ནང་གི་རྒྱན་ཆ་བཟུམ་ཅིག་འབདཝ་ལས་དཔའ་ཉམས་སྐྱེ་སའི་མཛེས་ལྡན་གྱི་ཡུལ་ཅིག་ལུ་འགྱུར་ས་མཐོངམ་ཨིན་མས། ཁོང་འཁྱམ་ས་འདི་ཡང་ནགས་ཚལ་སྦོམ་ནང་སྡོད་དགོ་པའི་སེམས་ཅན་གྱི་རིགས་ཅིག་ཨིན། ཨིན་རུང་ད་རེས་ནངས་པ་ཨིན་པ་ཅིན་འཕྲལ་འཕྲལ་ར་གྲོང་གསེབ་ཀྱི་མི་སེར་ཚུ་གི་གཞིས་ཆགས་ས་ནང་ཐོན་སྡོད་ས་མཐོངམ་མས། ས་གནས་འདི་གྲོང་གསེབ་ཀྱི་མི་སེར་ཚུ་གིས་ཤིང་འབྲས་དང་གཞན་ལོ་ཐོག་ག་ཅི་ར་བཏབ་རུང་ཕུན་སུམ་ཚོགས་ཏོག་ཏོ་སྦེ་འབྲས་བུ་ཐོན་སའི་ས་གོ་ཅིག་ཨིན། ཏེ་སྤྱ་དཀར་འདི་ཚུ་གིས་དྲོ་པ་ཧ་སག་ལས་འགོ་བཙུགས་ལྟོ་འཚོལ་ཏེ་མི་སེར་ཚུ་གི་ལྡུམ་རའི་རྩ་བར་ར་ལྷོད་ས་མཐོངམ་མས། སྤྱིར་བཏང་ལུ་གྲོང་གསེབ་ཀྱི་མི་སེར་ཚུ་ལུ་དཀའ་ངལ་སྦོམ་ཤོས་ར་ཁོང་གི་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་འདི་དཀའ་ངལ་སྦོམ་ཤོས་ཅིག་ཨིན་པའི་ལོ་རྒྱུས་ར་ཨིན། དེ་འབདཝ་ད་སྤྱ་དཀར་ཚུ་གིས་ཁོང་གི་ལྡུམ་ར་ནང་འཛུལ་ཏེ་གནོདཔ་རྐྱབ་ས་མ་མཐོང་། ཏེ་སྤྱ་དཀར་ཚུ་གིས་ལོ་ཐོག་ལུ་གནོདཔ་མ་བཀལ་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན་ག་གིས་ཡང་ར་ཁུངས་ཚུ་གསལ་ཏོག་ཏོ་ཅིག་སྦེ་སླབ་ཚུགས་མི་མིན་འདུག། ད་ཁོང་གིས་ང་བཅས་ལུ་མི་འདྲོག་ལགས། ད་ང་བཅས་ཀྱིས་ཁོང་ལུ་འདྲོག་ནི་མེད། ང་བཅས་ཀྱིས་ཁོང་ལུ་གནོདཔ་ཡང་བཀལ་ནི་མེད། ང་བཅས་ཀྱིས་བདའ་ནི་ཡང་མེད་ལགས། གནམ་མེད་ས་མེད་ཁོང་ལུ་འདྲོག་ནི་ཡང་མེད་ལགས། ག་ཅི་སྨོ་ཟེར་རུང་གནོདཔ་འདི་ང་བཅས་ལུ་བཀལ་ནི་མེད། ད་རུང་སེམས་ཅན་ད་རུང་ལེགས་ཤོམ་ཅིག་འབད་ནི་འདི་ང་བཅས་ཨ་ནི་བསད་ནི་འདི་གིས་རུང་ལེགས་ཤོམ་ཨིན་ཟེར་ཏེ་ག་ར་ཨ་ནི་སྦེ་ད་བསད་ནི་འདི་གིས་ང་བཅས་གནམ་མེད་ས་མེད་ཁོང་ལུ་ད་གནམ་མེད་ས་མེད་ཅིག་ད་གནོདཔ་བཀལ་དགོཔ་མེད་ལགས་ང་བཅས་ཀྱིས་ལགས། ཁོང་གིས་ང་བཅས་ལུ་གནོདཔ་མེད་ལགས། ད་ག་ཅི་སྨོ་ཟེར་ལགས་ཟེར་སྦེ་ར་སྡོད་པས་ལགས་ང་བཅས་ལགས། སེམས་ཅན་ག་ཅི་ར་འབད་རུང་རང་རང་སོ་སོ་འཁྱམ་སའི་གི་ས་གོ་ངོས་འཛིན་འབད་དེ་འོངམ་ཨིན། ཏེ་སྤྱ་དཀར་ཚུ་གིས་དྲོ་པ་ཧ་སག་ལས་འགོ་བཙུགས་ཕྱི་རུ་མིག་ཏོ་མཐོང་མ་མཐོང་ཚུན་ཚོད་ར་ལྟོ་འཚོལ་ཏེ་ཁོང་གི་ས་ཁོངས་ནང་གི་ཚལ་མ་བཤལ་ཡི་ར་འགྱོ་ནི་འདུག། ཁོང་འཁྱམ་ས་དང་ལྟོ་འཚོལ་ཏེ་འགྱོ་ཐངས་ཚུ་ལུ་བལྟ་བའི་སྐབས་ཁོང་གི་ས་ཁོངས་ནང་སྐོར་ར་རྐྱབ་ཅི་ར་འགྱོ་ས་མཐོངམ་མས། དེ་སྦེ་འགྱོ་དགོ་མི་འདི་ཡང་ ད་རེས་ཟ་མི་གི་ཤིང་གི་དར་མ་དང་ཤིང་འབྲས་ཚུ་ལོག་སྐྱེ་ནི་གི་དུས་ཚོད་བྱིན་ཏེ་ས་གནས་སོ་སོ་ཅིག་ནང་འགྱོ་དོ་ཡོདཔ་ཨིན་མས། ཏེ་ཁོང་ཞག་ཉལ་ས་ཡང་ཏན་ཏན་ཅིག་མེད་པར་ག་ཏེ་ལུསཔ་ཅིག་དེ་ཁར་ཉལ་སྡོད་ནི་འདུག། ཨིན་རུང་ཁོང་གིས་དགྲ་ཚུ་ལས་འཛེམ་ཐབས་ཀྱི་དོན་ལུ་ཤིང་རིངམོ་སྦེ་ཡོད་མི་ཚུ་གུ་འཛེགས་ཏེ་གཅིག་ཁར་ཉལ་དོ་ཡོདཔ་ཨིན། བྱའི་རིགས་ལ་ལུ་གིས་བྱའི་སྒོང་རྡོག་དང་སྦལཔ་ཀང་ཀུ་རུ་ལ་སོགས་པའི་སེམས་ཅན་གཞན་ཟ་མི་ཡང་ཡོདཔ་ཨིན། ཨིན་རུང་སྤྱ་དཀར་གསེར་གྱི་མདོག་ཅན་ཚུ་གིས་འབད་བ་ཅིན་ད་ལྟོ་ཚུན་ཚོད་ཀྱི་རིང་ལུ་འབུཔ་དང་བྱའི་སྒོང་རྡོག་དེ་ལས་སེམས་ཅན་གཞན་ཟ་བའི་ལོ་རྒྱུས་མིན་འདུག། ཨ་ནི་འབདཝ་ལས་བྱའི་རིགས་ཚུ་གིས་ཤིང་འབྲས་དང་ཤིང་གི་འདབ་མ་ལེ་ཤ་སྦེ་ཟ་དགོ་མི་ཅིག་ཨིན་མས། ཏེ་ཁོང་གི་ཕོཝ་ནང་ཤིང་གི་འདབ་མ་དང་ཤིང་འབྲས་དེ་ལས་ཤིང་གི་ར་ཏོ་ག་ཅི་ར་ཟ་རུང་དེ་ཚུ་བཞུ་ཚུགས་དོ་ཡོདཔ་ཨིན། དེ་ཡང་སྤྱ་དཀར་ཚུ་གི་ཕོཝ་ནང་འབུཔ་བེག་ཊི་རི་ཡ་ཟེར་མི་གི་རིགས་ལེ་ཤ་ཡོདཔ་ལས་དེ་ཚུ་གིས་ཕོཝ་ནང་གི་ལྟོ་ཚུ་ལེགས་ཤོམ་སྦེ་བཞུ་ནི་ལུ་ཆ་རོགས་འབད་དོ་ཡོདཔ་ཨིན་མས། སྤྱ་དཀར་ཚུ་གིས་ཆུ་ཡང་གནམ་མེད་ས་མེད་ཅིག་འཐུང་ནི་མེདཔ་ཨིན། དེ་ཡང་ཤིང་གི་འདབ་མ་དང་གཞན་ཤིང་འབྲས་ཚུ་ཟ་བའི་སྐབས་དེ་ཚུ་ལས་ཆུ་ཐོན་དོ་ཡོདཔ་ལས་བརྟེན་དེ་གིས་སྦེ་ཆུ་གི་ཁྱད་ཆོད་དོ་ཡོདཔ་ཨིན། ཁོང་ཚུ་ལྟོ་འཚོལ་ནི་འགོ་བཙུགས་པའི་སྒང་ལས་ང་བཅས་རའི་ཡུལ་ནོར་ཚུ་གིས་རྩྭ་ཟ་ནི་འགོ་བཙུགས་དོ་བཟུམ་སྦེ་ར་བརྩོན་ཤུགས་བསྐྱེད་ནི་འདུག། དེ་འབདཝ་ད་ག་ར་ལྟོ་འཚོལ་ནི་ལུ་སེམས་ཤུགས་བསྐྱེད་དེ་སྡོད་པ་ཅིན་དགྲ་བྱང་ཆེ་གི་ཉེན་ཁ་ཡོདཔ་ལས་ལ་ལུ་སེམས་མ་ཡེངས་པར་གནོད་པ་རེ་རྐྱབ་མི་འོང་མི་འོང་ཚུ་བལྟ་སྟེ་སྡོད་ནི་འདུག། ཏེ་ཁོང་འཁྱམ་སའི་གི་ས་ཁོངས་ནང་བལྟ་བའི་སྐབས་ཧ་ལམ་ཤིང་ཡོད་མི་གི་རིགས་རྣམས་ག་ར་ཟ་དོ་ཡོདཔ་ལས་ཁོང་གིས་མ་ཟ་མི་གི་ཤིང་རེ་རེ་གཉིས་གཉིས་ལས་ལྷགཔ་མ་མཐོང་། གཞན་དེ་བཞིན་གྱི་བྱའི་རིགས་གཞན་ཚུ་ཨིན་པ་ཅིན་ལྟོ་གི་དོན་ལས་མ་འགྲིག་པར་བྱིའུ་ལེ་ཤ་ཅིག་ར་ལང་ནི་ཡོདཔ་ཨིན། ཨིན་རུང་ཨ་ནི་སྤྱ་དཀར་གསེར་གྱི་མདོག་ཅན་ཚུ་ལུ་འབད་བ་ཅིན་ལྟོ་འཚོལ་བའི་སྒང་དང་དུས་ནམ་ར་འབད་རུང་སྐད་རྐྱབ་ས་དང་བྱིའུ་ཟུབ་ས་ཅིག་མ་མཐོང་། ཏེ་ལྟོ་འཚོལ་བའི་སྒང་ར་འབད་རུང་གཅིག་གིས་གཅིག་ལུ་བརྩེ་གདུང་གི་ཐོག་ལས་ཉམས་དགའ་ཏོག་ཏོ་སྦེ་སྡོད་ས་མཐོང་ཅི། ཏེ་ཕྱུ་གུ་འདི་ཚུ་ཡང་ཁོང་རའི་ཨའི་གི་ཉེ་འདབས་ལས་ཕར་ལྟོ་འཚོལ་ནི་གི་སྦྱང་བ་འབད་ནི་འདུག། ཚལ་མ་ནང་གི་སེམས་ཅན་ག་ཅི་ར་འབད་རུང་ག་དེམ་ཅིག་སྦེ་ཨའི་གི་ཚེ་སྲོག་ལུ་ཉེན་ཁ་རེ་བྱུང་སྟེ་ཤི་སོང་པ་ཅིན་ཁོང་ར་གི་ཕོཝ་ཁོང་ར་གིས་བཀང་ཚུགསཔ་བཟོ་ནི་འདི་ཁག་ཆེ་ཤོས་ཅིག་ཨིན། ཏེ་ཆུང་ཀུའི་སྒང་ལས་ར་རང་གི་ཨའི་དང་གཞན་ཆ་རོགས་ཚུ་ལས་ག་ཅི་དང་ག་ཅི་ར་ཟ་བཏུབ་ཨིན་ན་དང་ལྟོ་འཚོལ་ཐངས་ཚུ་ལྷབ་ནི་འདི་སེམས་ཅན་ཚུ་ལུ་ཐབས་ལམ་ཁག་ཆེ་ཤོས་ཅིག་ཨིན། ཏེ་སྤྱ་དཀར་གྱི་ཕྱུ་གུ་ཚུ་གིས་རང་གི་ཨའི་དང་གཅིག་ཁར་དུས་ཡུན་མཐོ་ཤོས་ར་ལོ་གཅིག་དང་ལ་ལུ་གིས་ལོ་གཅིག་དང་ཟླཝ་དག་པ་རེ་སྡོད་དོ་ཡོདཔ་ཨིན། ཕྱུ་གུ་ཡོད་པའི་ཁྱུ་བཟུམ་ཅིག་ནང་ཨིན་པ་ཅིན་ཉེན་ཁ་ཆེཝ་ལས་ཕྱུ་གུ་ཚུ་བདག་མེད་སྦེ་མ་བཞག་པར་ལ་ལུ་གིས་མིག་ཏོ་གཉིསཔོ་འདི་ཕྱོགས་ག་ཏེ་ལུ་ར་ཁྱབ་སྦེ་བལྟ་ནི་འདུག། ཀྲོང་གསར་རྫོང་ཁག་ལས་གཞལམ་སྒང་ལུ་འགྱོ་སའི་ལམ་བདའ་འགྱོ་བ་ཅིན་སྤྱ་དཀར་ཚུ་སྣུམ་འཁོར་ལམ་གྱི་ཟུར་ཁར་ ཉམས་དགའ་ཏོག་ཏོ་སྦེ་འཆམ་སྡོད་ས་མཐོངམ་ཨིན། ས་གནས་ཚུ་ང་བཅས་རའི་རྒྱལ་ཁབ་ཀྱི་སའི་ཆགས་ཚུལ་ལས་དཔྱད་དེ་བལྟ་བ་ཅིན་དབུས་ཕྱོགས་རྫོང་ཁག་སྦེ་བརྩི་དོ་ཡོདཔ་ལས་ལོ་ཐོག་ག་ཅི་ར་བཏབ་རུང་ལེགས་ཤོམ་སྦེ་འཚོ་བཏུབ་པའི་ས་གོ་ཅིག་ཨིན། ས་གནས་འདི་ཁར་སྡོད་མི་ཚུ་ལུ་ཨིན་པ་ཅིན་དུས་ཧེ་མ་ལས་ར་སྐྱ་ཀ་གསེར་གྱི་མདོག་ཅན་དང་མི་སེར་ཚུ་ཕན་ཚུན་གཅིག་གིས་གཅིག་ལུ་བརྟེན་སྡོད་པའི་གི་ལོ་རྒྱུས་འདུག། ཨིན་རུང་འཕྲལ་འཕྲལ་ར་ལྟོ་འཚོལ་ཏེ་འཁོར་ལམ་སྐེདཔ་བཏོག་སྟེ་འགྱོ་དོ་ཡོདཔ་ལས་ཁོང་གི་སྲོག་ལུ་ཡང་ཉེན་ཁ་སྦོམ་སྦེ་ར་ཡོདཔ་སྦེ་མཐོང་ཅི། སྐྱ་ཀ་འདི་ཚུ་གིས་ཕོཝ་འགྲངས་ཞིནམ་ལས་ཁུ་སིམ་སིམ་སྦེ་ཉལ་སྡོད་ནི་འདུག། ཆུ་ནང་ཡོད་པའི་སྡེ་ཚན་ཚུ་སྡུག་བསྔལ་ག་ནི་ཡང་མེདཔ་བཟུམ་སྦེ་ཉལ་སྡོདཔ་ཨིན་རུང་ལ་ལུ་འགན་ཁུར་ཐེབས་སྦེ་ར་འབག་ས་མཐོངམ་མས། ཨ་ནི་འདི་ཁོང་གི་སྡེ་ཚན་ནང་གི་འགོ་དཔོན་ཨིན་མས། གཞན་ཚུ་སེམས་ཁར་ཚ་གྱང་མེད་པར་སྐྱིད་ཏོང་ཏོ་སྦེ་ཉལ་སྡོདཔ་ཨིན་རུང་ཁོ་གི་འགན་ཁུར་འདི་ཕྱིའི་དགྲ་འོང་མི་འོང་ཚུ་བལྟ་ནི་གི་ཚ་གྱང་སྦོམ་སྦེ་ར་ཕོག་སྟེ་འདུག། སེམས་ཅན་ག་ཅི་ར་འབད་རུང་སྡེ་ཚན་རེ་རེ་ནང་འཁྱིད་མི་འགོ་དཔོན་རེ་འོངམ་ཨིནམ་ད་འདི་གི་འགན་ཁུར་འདི་ཕོ་ཚུ་གིས་འབགཔ་ཨིན་མས། སྐྱ་ཀ་གསེར་གྱི་མདོག་ཅན་གྱི་སྡེ་ཚན་ནང་ན་ལུ་ཡོདཔ་ཅིག་ཁོང་གིས་ཏེ་ཕོ་འབད་བ་ཅིན་ཕོ་གསུམ་དང་བཞི་གི་ནང་ན་འདུག། ཨ་ནི་ནང་དུ་ལས་ཏེ་ཤུགས་ཅན་ཏེ་ཕོ་གནམ་མེད་ས་མེད་སྟོབས་ཤུགས་ཡོད་མི་འདི་གིས་ཏེ་ཨ་ནི་གི་སྡེ་ཚན་གྱི་ཏེ་ལག་ལེན་འཐབ་དོ་ཨིན་མས། གཞན་ཁ་གི་ཏེ་སེམས་ཅན་འདི་ཚུ་འོང་རུང་ཏེ་ཁོང་གི་ཏེ་སོ་སོ་གི་སྡེ་ཚན་གྱི་ཏེ་ཨ་ནི་གི་འོང་རུང་ཁོ་གིས་རྒྱབ་སྐྱོར་འབད་ཏེ་ཕྱུ་གུ་དང་ཁོ་ར་གི་ཏེ་ཨ་ནི་བཟའ་ཚང་འདི་ཚུ་བདག་འཛིན་འཐབ་ཨིན་མས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཨིང་ལིཤ་འབད་བ་ཅིན་ཏེ་ཨལ་ཕ་མེལ་ཟེར་སླབ་མི་ཏེ་ཨ་ནི་འདི་འདུག་ཟེར་ཞུ་ནི་ལགས། ཏེ་འགོ་དཔོན་འདི་ཡང་ལུས་རྩལ་དང་སྟོབས་ཤུགས་དེ་ལས་བང་ག་ཆེ་མི་འདི་གིས་ལོ་དག་པ་རེ་འབད་དོ་ཡོདཔ་ཨིནམ་ད་ཤུལ་ལས་སྡེ་ཚན་ནང་ལས་བང་ག་ཆེ་མི་ཅིག་གིས་འགོ་དཔོན་གྱི་འགན་ཁུར་འབག་དོ་ཡོདཔ་ཨིན། ཨ་ནི་སྤྱའི་འགོ་དཔོན་འདི་ལུ་བལྟ་བ་ཅིན་ཁོ་ཡང་གཉིད་ཐལ་ནི་འདུག། ཨིན་རུང་ཁོང་ལུ་གནོད་པ་རྐྱབ་མི་འོང་མི་འོང་ཚུ་བལྟ་ནི་གི་འགན་ཁུར་འདི་ཁོ་ལུ་ཕོགཔ་ལས་བརྟེན་སེམས་བག་ཡངས་ལུ་མ་ཤོར་བར་རྩ་འགེངས་ཏེ་ར་བལྟ་ས་མཐོངམ་མས། ཏེ་ཉིནམ་གཅིག་ལུ་དྲོ་པ་ཚར་གཅིག་དང་ཉིན་མ་ཚར་གཅིག་ཉལ་དོ་ཡོདཔ་ད་དུས་ཚོད་འབད་བ་ཅིན་ཆུ་ཚོད་2་དེ་རེ་ཁུ་སིམ་སིམ་སྦེ་ར་ཉལ་མི་ལུ་བལྟ་བ་ཅིན་ཁོང་ལུ་སྡུག་བསྔལ་ཟེརཝ་ཅིག་ག་ནི་ཡང་མེདཔ་བཟུམ་སྦེ་མཐོངམ་ཨིན་མས། རྒྱ་གར་ཨ་སམ་གྱི་ཁ་ཐུག་ལུ་བལྟ་བ་ཅིན་དུས་ཨ་རྟག་ར་ས་སྨུག་གིས་གནམ་སྤུབ་ཡི་སྤུབ་ས་ར་སྡོད་ས་མཐོངམ་མ་ཚད་རྒྱ་མཚམས་ཁར་ཡོད་པའི་ས་ཁོངས་ནང་ཆརཔ་རྒྱུན་མ་ཆད་པར་རྐྱབ་ནི་འདུག། ཏེ་དེ་སྒང་སྤྱ་ཀ་ཚུ་ཞག་ཉལ་རུང་ལྟོ་འཚོལ་རུང་ཉིམ་ཤར་རུང་ཆརཔ་རྐྱབ་རུང་ཐ་ན་ག་ཅི་ར་འབད་རུང་ནགས་ཚལ་འདི་ཁོང་ལུ་མེད་ཐབས་མེདཔ་ཅིག་ཨིན། གནམ་བྱཱར་ཆར་ཆུ་འབད་བའི་སྒང་འབད་བ་ཅིན་ག་ཏེ་འགྱོ་རུང་བཟའ་འཐུང་གི་དཀའ་ངལ་མེད་པར་དགའ་བས། ཨིན་རུང་ས་གནས་མཐའ་ས་གཏིང་གཏིང་སྦེ་དང་མ་ནཱས་ཚུ་ནང་ཨིན་པ་ཅིན་རྒྱལ་ཁབ་ནང་ཆར་ཆུ་མཐོ་སུ་ཅིག་འབབ་སའི་ས་ཁོངས་ཅིག་ཨིན། ཏེ་ཆརཔ་རྐྱབ་པའི་སྐབས་སྤྱ་ཀ་ཚུ་གིས་གནམ་མེད་ས་མེད་ཅིག་མ་འབག་པར་ཤིང་ཚང་ནང་འཛུལ་ཏེ་ཁུ་སིམ་སིམ་སྦེ་ར་སྡོད་ནི་འདུག། ཏེ་སེམས་ཅན་དང་བྱ་ཡི་རིགས་ག་ཅི་ར་འབད་རུང་ཁོང་གི་སྤུ་འདི་ཆརཔ་རྐྱབ་ད་ཆུ་ནང་ན་འཛུལ་ནི་ལས་བཀག་ཚུགསཔ་སྦེ་ཡོདཔ་ལས་དཀའ་ངལ་མི་འོང་ནི་བཟུམ་ཅིག་འདུག། ཏེ་སྤྱ་ཀ་གསེར་གྱི་མདོག་ཅན་ཚུ་གིས་དུས་ཚོད་མང་ཤོས་ར་མི་ཡོད་ས་དང་སྣུམ་འཁོར་ལམ་བདའ་སྟེ་སྡོད་དོ་ཡོདཔ་ལས་མི་དང་རོ་ཁྱི་ཚུ་ལས་གནམ་མེད་ས་མེད་ཅིག་འདྲོག་ས་མ་མཐོང་། འབྲུག་རྒྱལ་ཁབ་ནང་ནགས་ཚལ་གྱི་ཁྱབ་ཚད་འདི་རྒྱ་སྦོམ་སྦེ་ཡོདཔ་ལས་རི་དྭགས་སེམས་ཅན་དང་འདབ་ཆགས་བྱ་ཡི་རིགས་ཚུ་གི་གྱངས་ཁ་ཡང་མཐོ་ཤོས་ཅིག་ཨིན་པའི་རྒྱལ་ཁབ་ཅིག་ཨིན། ཏེ་འདི་ཚུ་བདག་འཛིན་འཐབ་ནི་གི་དོན་ལུ་རྒྱལ་ཁབ་ནང་ཁྲིམས་ཡང་སྒྲིང་སྒྲི་སྦེ་ར་བཟོ་སྟེ་ཡོདཔ་མ་ཚད་རབས་ཆད་ནི་གི་ཉེན་ཁ་ཡོད་མི་ཚུ་ལུ་འབད་བ་ཅིན་ཁྲིམས་ཡང་དམ་དམ་སྦེ་ར་ཡོདཔ་ཨིན། ཏེ་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་ཡང་གྱངས་ཁ་ལས་དཔྱད་པ་ཅིན་རྒྱལ་ཁབ་ནང་གྱངས་ཁ་ཆོདཔ་ཅིག་ལས་བརྒལ་མེདཔ་ལས་ནགས་ཚལ་གྱི་ཁ་ཐུག་ལས་ཁྲིམས་སྒྲིང་སྒྲི་སྦེ་ར་ཡོདཔ་ཨིན། སེམས་ཅན་ག་ཅི་ར་ཨིན་རུང་དུས་རྒྱུན་གྱི་ལྟོ་རྐྱངམ་ཅིག་གིས་མ་ཚད་པར་ཚྭ་ཡང་ཁོང་གི་གཟུགས་ཁར་ལུ་དགོ་པའི་ཟས་ཁག་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ཨིན། ཏེ་སྤྱ་ཀ་གསེར་གྱི་མདོག་ཅན་ཚུ་ཡང་འཕྲལ་འཕྲལ་ར་བྱག་དང་རྡོ་ཕུག་དེ་ལས་ཚྭ་ཁུག་ཡོད་སའི་ས་ཁོངས་ཚུ་ནང་དུས་ཡུན་རིངམོ་སྦེ་ར་འཁྱམས་སྡོད་ནི་འདུག། ཨ་ནི་སྤྱ་ཀ་འདི་ཚུ་ག་ཅི་ར་འབད་རུང་ཕྱིའི་དགྲ་འོང་མི་ཚུ་བལྟ་ནི་འདི་ཁོང་གི་ཉེན་སྲུང་གི་ཐབས་ལམ་ལེགས་ཤོམ་ཅིག་ཨིན་མས། ཏེ་ལ་ལུ་ཚྭའི་རོ་མྱོང་ནི་གི་དོན་ལུ་མགུ་ཏོ་ས་ཁར་བཙུགས་དགོ་ནི་འདི་གིས་ཉེན་ཁ་ཡོདཔ་ལས་ལ་ལུ་གིས་སེམས་མ་ཡེངས་པར་བལྟ་ཡུལ་བལྟ་ས་ར་སྡོད་ནི་འདུག། སྤྱ་ཀ་གསེར་གྱི་མདོག་ཅན་ཚུ་གི་ལོ་ཚད་འདི་ལོ་20་དེ་ཅིག་སྡོད་ཚུགས་དོ་ཡོདཔ་ཨིན། ཏེ་སྤྱ་ཀ་ཚུ་ལོ་ན་ཆུང་ཀུ་སྦེ་སྡོད་པའི་སྒང་ཨིན་པ་ཅིན་གཟུགས་ཀྱི་སྤུ་ཁ་ཡང་ཨ་ཙི་གནགཔོ་ཙམ་ཅིག་དང་སྦོམ་ཐལ་བའི་སྒང་ལས་དཀརཔོ་གི་ནང་ལས་སེརཔོ་གི་མདངས་ཅིག་ཡང་ཐོན་དོ་ཡོདཔ་ཨིན། སྤྱ་ཀ་ཚུ་གི་གྱངས་ཁ་ཡང་མར་ཕབ་འགྱོ་མི་འདི་གནད་དོན་ལེ་ཤ་ཅིག་འོང་སྲིད་ནི་ཨིན་མས། ཨིན་རུང་མིག་མཐོང་ལག་བཟུང་སྦེ་ཡོད་མི་འདི་ང་བཅས་རའི་གོང་འཕེལ་གྱི་ལས་སྣ་ལས་བརྟེན་ཁོང་འཁྱམ་སའི་གི་ས་ཁོངས་ཚུ་མེདཔ་བཏང་མི་འདི་ར་ཨིན་མས། ང་བཅས་ཀྱི་ཏེ་སྤྱ་ཀ་གསེར་གྱི་མདོག་ཅན་གྱི་ཨ་ནི་སྦེ་བལྟཝ་ད་ལུ་ཏེ་མ་པ་ཁོ་ལུ་རྒྱང་ཅིག་འདི་ཏེ་ག་ཅི་གི་ཏེ་ཨ་ནི་བཟུམ་ཅིག་མ་སོང་། ཏེ་ཨ་ནི་ཏེ་ང་བཅས་ཀྱི་སེམས་ཅན་གཟིག་དང་ཚུ་གིས་ཏེ་གནོདཔ་བཀལ་ནི་བཟུམ་ཅིག་འདུག། དེ་འབདཝ་ད་ང་བཅས་ཀྱིས་མཐོང་ར་མ་མཐོང་། ད་ཁོ་ལུ་ཏེ་མ་པ་ར་ཏེ་ཁོ་གི་སྲུང་སྐྱོབ་ཀྱི་དཀའ་ངལ་འདི་ཁོ་ལུ་དཀའ་ངལ་ག་ཅི་འདུག་ཟེར་སླབ་པ་ཅིན་ཁོ་གཡུས་གདོང་ཁར་ཕར་སྡོད་ནི་འདི་གིས་ཏེ་ང་བཅས་ཀྱི་ད་རྒྱལ་ཁབ་ཡར་རྒྱས་འགྱོ་བསྟུན་ཏེ་ཏེ་ང་བཅས་ཀྱི་ད་བི་ཇི་ལི་གི་ཐགཔ་སྒྲིང་ནི་དང་དེ་ལས་གར་ལམ་འདི་ཚུ་བཟོ་ནི་དེ་ལས་ང་བཅས་ཀྱི་ཁོ་གི་བཟའ་མི་ཤིང་འདི་ཚུ་གི་གནོད་སྐྱོན་ཏེ་ང་བཅས་བརྡབ་བཏངམ་ད་ལུ་ག་ར་ཏེ་ཨ་ནི་སྦེ་འགྱོ་ཉེན་ཁ་ཅན་འདུག། ད་ཉེན་ཅན་གྱི་ནང་ལས་ང་གིས་སྔོན་མ་ང་ར་གིས་མཐོང་མི་གི་མིག་གི་གདོང་ཁར་མཐོང་མི་འདི་ཡོདཔ་ཅིག། ད་ཨ་ནི་ང་བཅས་ཀྱི་བི་ཇི་ལི་གི་ཐགཔ་གི་འབད་ཞིནམ་ལས་ཏེ་ཁོ་གི་ཏེ་གློག་ཐག་གི་སྟབས་མ་བདེཝ་བྱུང་ཞིནམ་ལས་ཏེ་གཉིས་དེམ་ཅིག་བསད་ས་ང་ར་གི་མིག་གི་གདོང་ཁར་མཐོང་ཡི་ཟེར་ཞུ་ནི། རྒྱུ་མཚན་ནི་འབདཝ་ལས་གནད་དོན་ལེ་ཤ་ཅིག་ལས་བརྟེན་སྤྱ་ཀ་ཚུ་གི་བེ་ཤ་དང་རང་བཞིན་ཚུ་ལུ་ཡང་འགྱུར་བ་འགྱོ་ནི་གི་ཉེན་ཁ་འདུག། ཏེ་གཡུས་སྒོ་ལ་ལུ་ནང་གྲོང་གསེབ་ཀྱི་མི་སེར་ཚུ་གིས་དངུལ་ཐོག་ལྡུམ་ར་ནང་གི་ཤིང་འབྲས་ཚལ་ལུ་ཚུ་ལུ་ཨ་ཙི་རེ་གནོདཔ་རྐྱབ་ནི་འགོ་བཙུགས་པའི་སྐོར་ལས་ཡང་ལོ་རྒྱུས་བཤད་ནི་འདུག། ཨིན་རུང་འདི་ཐད་རི་བ་རི་སྤྱ་ཀ་གསེར་གྱི་མདོག་ཅན་ཚུ་ཨིན་ན་མེན་ན་གི་སྐོར་ལས་ཞིབ་འཚོལ་འབད་དགོཔ་འདུག། སྤྱིར་བཏང་ལུ་རྒྱལ་ཁབ་ག་ཏེ་ར་འབད་རུང་སྤྱ་ཀ་ཚུ་གི་གྱངས་ཁ་འདི་ལོ་རན་ཆད་མེད་པར་མར་ཕབ་འགྱོ་བའི་སྐོར་ལས་སྙན་ཞུ་ཚུ་ལྷོད་དོ་ཡོདཔ་ལས་དུས་ནམ་ཅིག་གི་ཚེ་ང་བཅས་རའི་སྤྱ་ཀ་གསེར་གྱི་མདོག་ཅན་ཟེར་མི་ཚུ་ཡང་རྣ་བར་ར་གོ་ནི་མེདཔ་ཅིག་ལུ་ཐལ་ནི་གི་ཉེན་ཁ་ཡོདཔ་ཨིན། སྤྱ་ཀ་གསེར་གྱི་མདོག་ཅན་འདི་མང་ཤོས་ར་ང་བཅས་ཀྱི་ཏེ་གཡུས་ཀྱི་མཐའ་མ་ལས་ཕར་དང་ལམ་གྱི་མཐའ་མ་ལས་ཕར་མཛེས་རྣམ་བརྟན་ཏོག་ཏོ་སྦེ་ང་བཅས་ཀྱིས་མཐོང་མི་མས། ང་བཅས་ཀྱི་མིག་གིས་འབྲེལ་བ་འཐབ་ཞིནམ་ལས་གནམ་མེད་ས་མེད་ཅིག་འགྱོ་ནི་མིན་འདུག། ང་བཅས་ཀྱིས་ད་ཨ་ནི་བཟུམ་གྱི་སྲུང་སྐྱོབ་འབད་ཞིནམ་ལས་ང་བཅས་ཀྱིས་མ་འོངས་པ་ལུ་ད་ང་བཅས་ད་རེས་ནངས་པ་མང་ཤོས་ར་ལྟ་བཤལ་གྱི་ཏེ་འོང་འབབ་བཟོ་ནི་གི་དོན་ལས་ང་བཅས་རྒྱལ་ཡོངས་གླིང་ག་གིས་མ་ཚད་ཏེ་ཕྱི་ཁ་ལས་ཕར་ང་བཅས་རྒྱལ་ཡོངས་གླིང་ག་གི་ཕྱི་ཁ་ལས་ཕར་ཡང་ཏེ་ཨ་ནི་སྤྱ་ཀ་གསེར་གྱི་མདོག་ཅན་ཡོད་ས་གི་ཏེ་ས་གོ་ནང་ལས་ཕར་སྲུང་སྐྱོབ་འབད་གེ་གནམ་མེད་ས་མེད་ཁག་ཆེ་ཏོག་ཏོ་འདུག། ཏེ་ག་ཅི་སྦེ་ཟེར་བ་ཅིན་ཏེ་མི་མང་ཤོས་ཀྱིས་ར་ང་བཅས་ཀྱི་ཏེ་ད་ལྟ་བཤལ་འདི་ཚུ་འོངམ་ད་ལུ་ ཐོག་གི་ཏེ་གདོང་ཁ་ལས་ཕར་ག་ཅི་འབད་དགོ་རུང་ཏེ་ཁོང་གི་ཐོག་ནང་ལེགས་ཤོམ་མཐོང་ནི་འདི་གིས་ཏེ་ང་བཅས་ཀྱིས་ག་ར་གིས་ཏེ་ཨ་ནི་འདི་ཏེ་སྲུང་སྐྱོབ་འབད་བ་ཅིན་ཏེ་མ་དཀྲོག་པར་བཞག་པ་ཅིན་ཏེ་ང་བཅས་ཀྱི་ལྟ་བཤལ་པ་འདི་ཚུ་ནང་ཏེ་ང་བཅས་ཀྱི་ཏེ་བརྟན་ཏོག་པའི་གི་ཏེ་ཨ་ནི་དངུལ་སྒོར་ཅིག་མས། ཨ་ནི་འབད་ཞིནམ་བརྟེན་ཞིནམ་ལས་ང་བཅས་ཀྱིས་ག་ར་གིས་སྲུང་སྐྱོབ་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། སྤྱ་ཀ་གསེར་གྱི་མདོག་ཅན་ཟེར་མི་འདི་ང་བཅས་རའི་འབྲུག་རྒྱལ་ཁབ་ཀྱི་ནགས་ཚལ་གྱི་རྒྱན་ཆ་ཁག་ཆེ་ཤོས་ཅིག་འབདཝ་ལས་ད་ལས་ཕར་ར་འབད་རུང་ང་བཅས་ག་ར་མཉམ་རུབ་ཀྱི་ཐོག་ལས་བདག་འཛིན་དང་འཛིན་སྐྱོང་འབད་ནི་ལུ་ཆ་རོགས་འབད་གེ་ཟེར་ཞུ་ནི་དང་ད་རིས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོདཔ་ཨིན། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་སྒྲོ་ལ་སོགས་པའི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་རྐྱབ་པར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་གནས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། གཞུང་གྲྭ་ཚང་གི་ཚོགས་ཀྱིས་ལུ་སྦེ་གི་ལོ་ལྟར་པདྨ་དགའ་ཚལ་གྱི་སྨོན་ལམ་ཆེན་མོ་དེ་ད་རེས་ལས་འགོ་བཙུགས་ཏེ་དབུ་བཞུགས་གནང་དོ་ཡོདཔ་ཨིན་མས། འབྲུག་པའི་རྐང་རྩེད་སྡེ་ཚན་དེ་གིས་སི་རི་ལང་ཀ་ལུ་སྦེ་FIFA World Series Four Nations ཟེར་མི་རྐང་རྩེད་འགྲན་བསྡུར་ནང་ལུ་དོ་འགྲན་འབད་ཆོག་ཆོག་སྦེ་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། གཞུང་གྲྭ་ཚང་གི་ཚོགས་ཀྱིས་ལུ་སྦེ་གི་ལོ་ལྟར་པདྨ་དགའ་ཚལ་གྱི་སྨོན་ལམ་ཆེན་མོ་ཐེངས་11པ་དེ་ད་རེས་ལས་འགོ་བཙུགས་ཏེ་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་སྨོན་ལམ་ཆེན་མོ་དེ་ཡང་ངང་ལམ་འབྲིང་རིམ་སློབ་གྲྭ་བ་མི་ཐང་ནང་སྦེ་ཚོགས་དོ་ཡོདཔ་ད་དེ་ནང་ལུ་དད་ཅན་གྱི་མི་སེར་བརྒྱ་ལས་བཅད་མི་ཚུ་གིས་གྲལ་ཁར་གཏོགས་པའི་བསྒང་ར་འདུག། ཉིན་གྲངས་ལྔ་གི་རིང་ལུ་ཚོགས་ནི་ཨིན་མི་སྨོན་ལམ་ཆེན་མོ་དེ་ཡང་གཟའ་པ་སངས་ཀྱི་ཚེ་མི་མང་ལུ་ཚེ་དབང་གནང་སྟེ་སྦེ་གྲོལ་གནང་ནི་གི་ལས་རིམ་ཡོདཔ་ཨིན་མས། ཁ་ཙ་དྲོ་པ་ངང་ལམ་དང་པདྨ་དགའ་ཚལ་གྱི་གཞུང་ལམ་ཁ་ལུ་ས་གནས་ཨམ་ཤིང་འུང་ཟེར་ས་ལུ་སྣུམ་འཁོར་ཊི་པར་ཊརཀ་ཅིག་འབོབ་རི་ཡུལ་གྱི་རྐྱེན་ངན་ནང་ལུ་སྐྱེས་ལོ་26་ལང་མི་དེད་གཡོགཔ་དེ་ལུ་ཤི་རྐྱེན་བྱུང་ནུག། སྣུམ་འཁོར་དེ་ལམ་འོག་ལས་མར་མི་ཊར་30་དེ་ཅིག་གི་ས་ཁར་འབོབ་རི་ཡོདཔ་ཨིན་མས། གནས་ཚུལ་བྱུང་ས་དང་འཁྲིལཝ་ད་སྣུམ་འཁོར་དེ་པདྨ་དགའ་ཚལ་གདུང་སྨིན་རྒེད་འོག་ཁ་ཐུག་ལུ་བཟོ་སྐྲུན་གྱི་ཅ་ཆས་ཚུ་ལེན་པར་འགྱོ་བའི་སྒང་ཨིནམ་ད་སྣུམ་འཁོར་ནང་ལུ་ཚེ་འདས་ཁོ་ར་གཅིག་ལས་བརྒལ་མིན་ནུག་ཟེར་ཨིན་མས། ཚེ་འདས་ཀྱི་ཕུངམ་དེ་ད་རེས་མོང་སྒར་ལུ་ཁོ་ར་གི་གཡུས་ཁར་འབག་སོང་ནུག། སྣུམ་འཁོར་དེ་ག་ཅི་ལུ་བརྟེན་ཏེ་འབོབ་རི་ཡོདཔ་ཨིན་ན་ཤེས་མ་ཚུགས་པས། བསམ་གྲུབ་ལྗོངས་མཁར་ལུ་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་ནང་སྦེ་དུས་ཅི་གི་National Space Challenge ཟེར་མི་རྒྱལ་ཡོངས་གནམ་སྟོང་གི་འགྲན་བསྡུར་དེ་ཡང་ཆུ་ལས་བརྟེན་མི་རོ་ཀེཊ་བཟོ་ནི་དང་གསར་བཏོན་འབད་ནི་གི་ཟེར་བའི་གི་བརྗོད་དོན་གུ་ལུ་འགོ་འདྲེན་འཐབ་ནུག། ཏེ་འགྲན་བསྡུར་དེ་ནང་ལུ་གྲལ་ཁར་གཏོགས་མི་ཚུ་གིས་རོ་ཀེཊ་གི་འདྲ་གཟུགས་ཚུ་བཟོ་ཞིནམ་ལས་བཏང་བཅུག་སྟེ་ཡོདཔ་ད་འགྲན་བསྡུར་དེ་ནང་ལུ་རྫོང་ཁག་17་ལས་སློབ་རིམ་12་པའི་གི་སློབ་ཕྲུག་50་དེ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། བདུན་ཕྲག་གཅིག་གི་འགྲན་བསྡུར་གྱི་སྐབས་ལུ་སློབ་ཕྲུག་ཚུ་གིས་ཧའི་ཌོ་རོ་ཀེཊ་ཟེར་མི་བཟོ་ནི་གི་སྦྱང་བ་ཐོབ་ཡོདཔ་ཨིན་པས། ཧའི་ཌོ་རོ་ཀེཊ་ཟེར་མི་ཚུ་ཡང་ཤེས་ཡོན་སྤེལ་ནི་གི་མཁོ་ཆས་ཅིག་ཨིནམ་ད་འདི་ནང་ལུ་ཆུའི་ཤུགས་ལག་ལེན་འཐབ་ཨིན་པས། སློབ་ཕྲུག་ཚུ་གིས་འགྱིག་དམ་ནང་ཆུ་བླུགས་ཏེ་ཁ་སྒྲིང་སྒྲིང་སྦེ་བསྡམ་ཞིནམ་ལས་འདི་ནང་ལུ་རླུང་འཕུ་ཨིན་པས། རླུང་གི་ཤུགས་ཆེ་སུ་སྦེ་འཐེན་པའི་སྒང་ལས་འགྱིག་དམ་གྱི་གཤམ་ལུ་དོང་སྤེལ་ཏེ་བཞག་མི་དེ་ནང་ལས་ཆུ་བཙིར་ཏེ་རོ་ཀེཊ་བཏངམ་ཨིན་པས། From this space challenge is firstly འགྲན་བསྡུར་འདི་ནང་ལས་ང་གིས་རོ་ཀེཊ་གི་ལམ་ལུགས་ཚུ་ག་དེ་སྦེ་ལཱ་འབདཝ་ཨིན་ན་ཧ་གོ་ཡི། ཏེ་ཤེས་ཡོན་གྱི་ཐད་ལུ་རོ་ཀེཊ་བཟོ་ནི་ནང་ཚན་རིག་གི་གཞི་རྩ་ལེ་ཤ་ལག་ལེན་འཐབ་དགོཔ་འདུག། Science behind this simple rocket. I learned a lot of teamwork building and of course with it how to ང་གིས་སྡེ་ཚན་སྦེ་ལཱ་འབད་དགོཔ་དང་ཆུ་ལས་བརྟེན་པའི་རོ་ཀེཊ་ཚུ་གི་སྐོར་ལས་ཡོན་ཏན་ལེ་ཤ་ཅིག་ར་ཐོབ་ཅི། ད་ལས་ཕར་ར་འབད་རུང་ན་གཞོན་ཚུ་གིས་ལཱ་ག་ཅི་ར་འབད་རུང་སྡེ་ཚན་སྦེ་འབད་ནི་གི་མནོ་བསམ་བཏང་དགོཔ་ཁག་ཆེ། Have this dedication and this teamwork spirit in them. Week here has taught me a lot of འགྲན་བསྡུར་འདི་ནང་ལས་སྡེ་ཚན་སྦེ་ལཱ་འབད་ནི་དང་རོ་ཀེཊ་བཟོ་ཐངས་ཀྱི་རིག་པ་ཚུ་ཐོབ་ཅི། ད་རུང་སྟབས་མ་བདེཝ་ཚུ་སེལ་ནི་དང་འགོ་ཁྲིད་པའི་རིག་རྩལ་ཚུ་ཡང་ཐོབ་ཅི། Solving and leadership. We have gained lots of skills. ང་བཅས་ལུ་ཕར་ཚུར་འབྲེལ་བ་འཐབ་ནིའི་རིག་རྩལ་དང་རྫོང་ཁག་གཞན་ཁའི་སྡེ་ཚན་ཚུ་དང་མཉམ་འབྲེལ་འབད་ནི་དེ་ལས་སྟབས་མ་བདེཝ་སེལ་ནིའི་ཡོན་ཏན་ཚུ་ཐོབ་ཅི། Also the problem solving skills. འགྲན་བསྡུར་འདི་ནང་ལས་དབང་འདུས་ཀྱི་སྡེ་ཚན་གྱིས་བཟོ་མི་རོ་ཀེཊ་འདི་གིས་རྒྱལ་ཁ་ཐོབ་ཡོདཔ་ད་དེ་ཡང་མི་ཊར་101་གི་ས་ཁར་འགྱོ་ཚུགས་ཏེ་ཡོདཔ་ཨིན་པས། འགྲན་བསྡུར་འདི་ཡང་རིག་རྩལ་གོང་འཕེལ་བཏང་ནི་གི་དོན་ལས་འབྲུག་གཞུང་འཕྲུལ་རིག་ལས་སྡེ་གིས་འགོ་འདྲེན་འཐབ་ནུག། This challenge, we not only expected the འགྲན་བསྡུར་འདི་ནང་ལས་གྲལ་ཁར་གཏོགས་མི་སློབ་ཕྲུག་ཚུ་གིས་རོ་ཀེཊ་འདི་གིས་ལཱ་ག་དེ་སྦེ་འབད་བཏུབ་ཨིན་ན་ཧ་གོ་ནིའི་སྐོར་ལས་རྐྱངམ་ཅིག་མེན་པར་འདི་གིས་འཕྲུལ་རིག་གི་ལམ་ལུགས་དང་འཕུར་གྲུ་གི་རིག་པ་དེ་བཟུམ་སྦེ་གཞན་མི་ཚན་རིག་དང་རིག་རྩལ་ཚུ་གི་སྐོར་ལས་ཧ་གོ་ནི་གི་དོན་ལས་ཨིན། Essential soft skills required for a successful career. ཧེ་མའི་བདུན་ཕྲག་ནང་ལས་འགོ་བཙུགས་ཡོད་མི་ལོ་ལྟར་གྱི་ལས་རིམ་འདི་ཁ་ཙ་མཇུག་བསྡུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་སྙན་ཞུ་ཕུལཝ་ཨིན། ཨ་རྟག་འབད་བ་ཅིན་གཞལམ་སྒང་ཁྲོམ་སྡེ་རྩ་ཏོག་ཏོ་སྦེ་ལུས་དོ་ཡོདཔ་ཨིན་རུང་འཁྲབ་སྟོན་གྱི་ས་གོ་གསརཔ་ཅིག་སྒོ་འབྱེད་འབད་ཡོད་གི་ཞུ་ཡི། མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་གྱི་སྐབས་ལས་རིམ་ཚུ་འགོ་འདྲེན་འཐབ་སྟེ་མི་ཡང་ལེ་ཤ་འཛོམས་ཡོདཔ་ཨིན་མས། ཏེ་མི་སེར་ཚུ་གིས་སླབ་མི་ནང་ལུ་མཐུན་རྐྱེན་འདི་གིས་ན་གཞོན་རིག་རྩལ་ཡོད་མི་ཚུ་ལུ་གོ་སྐབས་བྱིན་ཚུགས་ནི་མ་ཚད་ས་གནས་ནང་ལུ་རང་ལུགས་ཀྱི་སྤྲོ་སྟོན་ལས་རིམ་ཚུ་ཡང་འགོ་འདྲེན་འཐབ་ཚུགས་ནི་མས་ཟེར་བཤད་ཅི། མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་བའི་སྐབས་ས་གནས་ནང་འཁོད་ལས་ཞབས་ཁྲ་འཐེན་མི་དང་རྐྱབ་མི་རྒན་གཞོན་མེད་པར་འཛོམས་ཏེ་རང་ལུགས་ཀྱི་ལས་རིམ་ཚུ་ཕུལ་ཡོདཔ་ཨིན་མས། ཏེ་མི་མང་ཤོས་ཅིག་གིས་སླབ་མི་ནང་དེ་བཟུམ་མའི་གི་མཐུན་རྐྱེན་ཚུ་ལས་བརྟེན་མི་ཚུ་ལུ་ཁོང་རའི་རིག་རྩལ་དང་ལྕོགས་གྲུབ་ཚུ་སྟོན་ཚུགས་ནི་ཨིནམ་མ་ཚད་མི་སྡེ་དང་གཅིག་ཁར་འབྲེལ་བ་ཡང་ལེགས་ཤོམ་སྦེ་བཟོ་ཚུགས་ནི་མས་ཟེར་བཤད་ཅི། ཧེ་མ་ང་བཅས་སློབ་གྲྭ་ནང་ཞབས་ཁྲ་རྐྱབ་པའི་སྐབས་ལུ་འབད་བ་ཅིན་ཞབས་ཁྲ་རྐྱབ་ཤེས་མི་རྐྱངམ་ཅིག་ཨིང་སྐད་ལས་འབད་བ་ཅིན་འདི་རི་ཧར་སལ་གྱི་རྐྱབ་མི་སེ་ལེག་ཤཱན་འབད་མི་རྐྱངམ་ཅིག་འབག་འོང་ཞིནམ་ལས་ཏེ་ད་ལྟོ་ནཱ་འབད་བ་ཅིན་འདི་ཞབས་ཁྲ་རྐྱབ་ཤེས་མི་འབད་རུང་མ་ཤེས་མི་འབད་རུང་རང་སྤྲོ་བ་གིས་ར་ཡོད་པ་ཅིན་ནམ་ར་རྐྱབ་ཚུགས་པས་ཞུ་ནི། ཨ་ནི་བཟུམ་པི་ལེསི་འདི་ང་བཅས་ཞབས་ཁྲ་རྐྱབ་ནི་གི་ཊེ་ལེནཊ་ཨ་ནི་འབདཝ་མས་ལགས། ཨ་ནི་འབདཝ་ད་ང་བཅས་ཀྱི་ཊེ་ལེནཊ་འདི་ཕྱི་ཁར་ཤོ་འབད་ཚུགས་ནི་མས་ཟེར་མནོཝ་མས། ཏེ་ང་བཅས་འདི་ཚུ་མི་སེར་འདི་ཚུ་གནམ་མེད་ས་མེད་ས་ལང་འདི་ཨིན་ཟེར་ཨིན་མས། ཨ་ནི་ནའིཊ་ཤོ་ཨིན་ཟེར་དགོཔ་ཅིག་ར་ང་བཅས་འདི་ཚུ་ཞབས་ཁྲ་པརེཀ་ཊིསི་འབད། ཧེ་མ་འབད་བ་ཅིན་འདི་ང་བཅས་རྫོང་གི་རྩ་བ་སྦེ་ཡང་ཅིན་སི་ཀུལ་གྱི་ཨེ་ཌུ་ཀེ་ཤཱན་ནང་འབད་འོང་སྨོ་ལགས། ད་ལྟོ་འདི་སི་ཊེཇ་ནང་འཛོམས་པའི་སྐབས་ད་ཞབས་ཁྲ་ཀམ་ཕོར་ཊེ་བཱལ་འདུག་ལགས། ལྟདམོ་ལྟ་བར་འཛོམས་ཡོད་མི་མི་རྒན་ཤོས་ཚུ་གིས་སླབ་མི་ནང་མཐུན་རྐྱེན་དེ་གིས་ས་གནས་གོང་འཕེལ་བཏང་ནི་ལུ་ཕན་ཐོགས་ནི་ཨིནམ་མ་ཚད་མི་ཚུ་གི་ཕན་བདེ་དང་ན་གཞོན་ཚུ་ལཱ་དོན་དག་ཡོདཔ་སྦེ་འབད་བཅུག་ནི་ལུ་ཕན་ཐོགས་ནི་མས་ཟེར་བཤད་ཅི། ན་གཞོན་བུ་ཚ་དང་བུམོ་འདི་ཚུ་ལུ་ཏེ་གོང་ལས་གོང་དུ་འཕེལ་ནི་གི་དོན་ལས་སྦེ་ཏེ་དེ་བཟུམ་གྱི་ཏེ་སྤྲོ་སྟོན་ཁང་ཅིག་ཞུ་ཚུགས་འབདཝ་ད་ལུ་ང་བཅས་ཏེ་ནཱ་གཞལམ་སྒང་གི་མི་སེར་འདི་ཚུ་ང་ར་ལས་འགོ་བཟུང་སྟེ་གིས་སྦེ་ཏེ་ངལ་རངས་དང་ཡིད་ཆེས་སྦོམ་ར་འབྱུང་འོང་ཟེར་བའི་གི་རེ་བ་ཅིག་དང་ཏེ་བསྐྱེད་དོ་ཟེར་ཞུ་ནི་ལགས། རྫོང་ཁག་བདག་སྐྱོང་ལས་འགོ་དཔོན་ཚུ་གིས་སླབ་མིའི་ནང་འཁྲབ་སྟོན་གྱི་ས་གོ་གསརཔ་དེ་ནང་ལུ་གླུ་གར་སྤྲོ་སྟོན་གྱི་ལས་རིམ་འདྲཝ་མ་འདྲཝ་ཚུ་འགོ་འདྲེན་འཐབ་འོང་ཟེར་ཨིན་མས། ཏེ་ས་གོ་དེ་ཡང་རྫོང་ཁག་བདག་སྐྱོང་གིས་དངུལ་ཀྲམ་ས་ཡ་3་དེ་ཅིག་ཟད་འགྲོ་བཏང་སྟེ་རྐྱབ་ཡོདཔ་ད་དེ་ཁར་ལུ་མི་1000་ལྷགཔ་ཅིག་ཤོང་པའི་གི་ས་གོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་པའི་རྐང་རྩེད་སྡེ་ཚན་དེ་གིས་སི་རི་ལང་ཀ་གི་རྒྱལ་ས་ཀོ་ལོམ་བོ་ལུ་སྦེ་འགོ་འདྲེན་འཐབ་ནི་ཨིན་མི་FIFA World Series Four Nations ཟེར་མི་རྐང་རྩེད་འགྲན་བསྡུར་ནང་ལུ་དོ་འགྲན་འབད་ཆོག་ཆོག་སྦེ་ཡོདཔ་ཨིན་མས། ཏེ་དུས་ཅི་སྤྱི་ལོ་2024གི་འབྲུག་རྒྱལ་ཁབ་ཀྱི་ཧོངས་ལས་སྦེ་གྲལ་ཁར་གཏོགས་ནི་ཨིན་མི་རྒྱལ་ཡོངས་རྐང་རྩེད་སྡེ་ཚན་གྱི་རྐང་རྩེདཔ་23གྱི་ཐོ་ཚུ་ཡང་ཁ་ཉིནམ་གསལ་བསྒྲགས་འབད་ཡོདཔ་ད་སྡེ་ཚན་དེ་གིས་ད་རེས་ལྕང་གླིང་མི་ཐང་ནང་ལུ་སྦེ་སྦྱང་བ་ཚུ་འབད་བའི་བསྒང་ར་འདུག། དུས་ཅི་གི་FIFA World Series ཟེར་མི་འགྲན་བསྡུར་འགོ་བཙུགས་དགོ་མི་དེ་ཡང་འཛམ་གླིང་ནང་རྐང་རྩེད་ཀྱི་མཉམ་འབྲེལ་ཡར་དྲག་གཏང་ཐབས་ལུ་ཨིན་མས། ཏེ་མཐུན་འབྲེལ་གྱི་འགྲན་བསྡུར་དེ་ཡང་རྐང་རྩེད་ཀྱི་ཁྱད་ཆོས་ཡར་དྲག་གཏང་ནི་དང་རྒྱལ་ཁབ་དང་གླིང་ཆེན་ཁག་ལས་སྡེ་ཚན་ཚུ་འབྲེལ་བ་འཐབ་ཚུགས་པའི་རྩིས་རྐྱབ་སྟེ་བཟོ་བཀོད་འབད་ནུག། ཤྲི་ལང་ཀ་ལས་སྦེ་འགོ་བཙུགས་ནི་ཨིན་མི་འགྲན་བསྡུར་དེ་ནང་འབྲུག་དང་པ་པུ་ཨ་ནིའུ་གི་ནི་དེ་ལས་Central African Republic ཚུ་གིས་གྲལ་ཁར་གཏོགས་ནི་ཨིན་མས། འབྲུག་རྐང་རྩེད་ཚོགས་པ་དང་འཁྲིལཝ་ད་འགྲན་བསྡུར་དེ་གིས་རྐང་རྩེད་ཡར་དྲག་གཏང་ནི་གི་དོན་ལུ་མཉམ་འབྲེལ་སྒྲིང་སྒྲི་བཟོ་ཚུགས་པའི་ཁར་གོ་སྐབས་གསརཔ་ཚུ་ཡང་ཐོན་འོང་ཟེར་ཨིན་མས། The country like Bhutan. འབྲུག་དང་Central African Republic བཟུམ་མའི་རྒྱལ་ཁབ་ཚུ་རྐང་རྩེད་ཀྱི་ཐད་ལུ་ད་ལྟོ་ཚུན་ཚོད་ཚར་གཅིག་ཡང་མ་ཕྱད། དེ་འབདཝ་ལས་འགྲན་བསྡུར་འདི་གླིང་ཆེན་ཁག་ལས་རྒྱལ་ཁབ་ཚུ་དང་ཕྱད་ནིའི་གོ་སྐབས་ཅིག་ཡང་ཨིན་མས། Confederation. འབྲུག་རྒྱལ་ཁབ་ཀྱིས་སྤྱི་ཟླ་3པའི་སྤྱི་ཚེས་22ཀྱི་ཚེ་Central African Republic དང་གཅིག་ཁར་རྩེད་ནི་ཨིནམ་ད་སྤྱི་ཚེས་25གི་ཚེ་ཤྲི་ལང་ཀ་དང་གཅིག་ཁར་རྩེད་ནི་ཨིན་མས། འབྲུག་པའི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་ཨ་ཕི་རི་ཀན་གྱི་སྡེ་ཚན་དང་གཅིག་ཁར་རྩེད་འགྲན་འབད་མི་དེ་འགོ་དང་པ་འོང་ནི་ཨིན་མས། དུས་ཅི་རྒྱལ་ཡོངས་རྐང་རྩེད་སྡེ་ཚན་ནང་རྐང་རྩེདཔ་གསརཔ་ལྔ་འོང་ནི་ཨིན་མས། སྡེ་ཚན་དེ་ནང་Transport United FC ལས་རྐང་རྩེདཔ་དྲུག་དང་སྤ་རོ་FC ལས་ལྔ། RTC་FC ལས་གསུམ། གཞན་མི་ཚུ་རྐང་རྩེད་སྡེ་ཚན་གཞན་ཚུ་ལས་ཨིན་མས། ཏེ་ད་རིས་ང་བཅས་མར་ཕི་ཕ་གི་ཕི་རེནཌ་ལི་མེཆ་གི་དོན་ལས་ཊེ་ནིང་འདི་ཚུ་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ཏེ་ད་ལྟོ་རྒྱབ་ཁར་བལྟ་བ་ཅིན་ཏེ་ང་བཅས་ཀྱི་དུས་ཅི་གི་ནེ་ཤ་ནཱལ་ཊིམ་ནང་ལུ་ཏེ་ཨ་ལུ་གསར་པ་ལེ་ཤ་ར་ཡོད་ཟེར་ཞུ་ནི་ཨིན་ལགས། ཨ་ལུ་མང་ཤོས་ར་ཡང་ཙང་ཙང་ཡོད་ཟེར་ཞུ་ནི་ཨིན་ལགས། དེ་ར་འབད་རུང་ཧེ་མ་ལས་ང་བཅས་ར་ག་ར་ནཱ་ཀ་ལབ་ནང་གཅིག་ཁར་རྐྱབ་སྟེ་ག་ར་ཧེ་མ་ལས་འབྲེལ་བ་ཡོད་པའི་ནི་གི་ཏེ་གནམ་མེད་ས་མེད་དཀའ་ངལ་འདི་མི་འབྱུང་ནི་མས་ཟེར་མནོཝ་མས་ལགས། འབྲུག་རྐང་རྩེད་ཚོགས་པ་གིས་རྐང་རྩེདཔ་ཚུ་ལུ་གོལ་བཙུགས་ནི་དང་འཇམ་ཆས་ཀྱིས་གོལ་བཙུགས་མ་བཅུག་པར་བཞག་ནི་དེ་ལས་སྡེ་ཚན་འདི་རྒྱལ་ཁ་ཐོབ་པ་ཅིན་ཏི་རུ་ཐེབས་བྱིན་ནི་གི་ལམ་ལུགས་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་དབྱངས་མཚོ་རྒྱལ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་ཅིག་ཕུལ་གེ། གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་ལོ་ལྟར་པདྨ་དགའ་ཚལ་གྱི་སྨོན་ལམ་ཆེན་མོ་དེ་ད་རེས་ལས་འགོ་བཙུགས་ཏེ་དབུ་བཞུགས་གནང་དོ་ཡོདཔ་ཨིན་མས། འབྲུག་པའི་རྐང་རྩེད་སྡེ་ཚན་དེ་གིས་སྲི་ལང་ཀ་ལུ་སྦེ་FIFA World Series Four Nations ཟེར་མི་རྐང་རྩེད་འགྲན་བསྡུར་ནང་ལུ་དོ་འགྲན་འབད་ཆོག་ཆོག་སྦེ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ནུབ་དང་བྱང་དེ་ལས་ཤར་དང་དབུས་ཕྱོགས་ཁ་ཐུག་གི་ས་གནས་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ནངས་པ་རང་ཟླ་དང་པའི་ཚེས་16་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཉི་མ་ཡི་ཆུ་ཚོད་3་དང་སྐར་མ་13་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་17་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བཀོད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་རྟེན་འབྲེལ་འབད་ནི་བང་མཛོད་བཙུགས་ནི་སྨན་བཟོ་ནི་དང་བསྟེན་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་བུམ་གཏེར་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཨིན་རུང་ཉི་མ་ཡི་ཆུ་ཚོད་1་དང་སྐར་མ་13་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་རྐྱབ་པར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་དེ་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་དེ་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་དེ་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་གནས་དེ་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་དེ་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་དེ་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་དེ་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་དེ་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་དེ་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་འདོད་དོན་ལུ་རྫོང་ཁ་ལས་རིམ་བཟོ་མི་གསུམ། དེ་ལས་རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་2པའི་སྤྱི་ཚེས་29ཚུན་ཕར་འགྱངས་འབད་ཡི་ཟེར་ཞུ་ནི་དང་དེ་བཟུམ་སྦེ་ར་གནས་ཚུལ་ཞུན་དག་འབད་མི་བཞི་དང་ཝེབ་མཱསི་ཊར་གཉིས། དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་3པའི་སྤྱི་ཚེས་15ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཨིན་རུང་རྒྱང་བསྒྲགས་རེ་ཌིའོ་ནང་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2323600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་ཤུལ་ལས་གསལ་བསྒྲགས་མ་འབད་ཚུན་སྤྱི་ཟླ་2པའི་སྤྱི་ཚེས་26ལས་ཕིགསི་ལེན་རིམ་ལུགས་སྤོ་ནི་གི་ལཱ་ཚུ་འགོ་བཙུགས་འོང་ཟེར་མས། དེ་འབདཝ་ལས་ཐིམ་ཕུག་དང་པ་སངས་ཁ་རྒྱལ་པོ་ཞིང་དབང་འདུས་སྤུ་ན་ཁ་སྤ་རོ་དང་དགེ་ལེགས་ཕུག་ཕུན་ཚོགས་གླིང་དེ་ལས་བསམ་གྲུབ་ལྗོངས་མཁར་དང་གསར་སྤང་གི་ས་གནས་ཚུ་ནང་ཞབས་ཏོག་ལུ་ཐོ་ཕོག་འོང་ཟེར་མས། དེ་སྦེ་བྱ་སྟབས་མ་བདེཝ་འབྱུང་མི་འདི་ལུ་བཟོད་པ་བཞེས་གནང་ཟེར་ཨིནམ་ད་རྒྱབ་སྐྱོར་རེ་དགོ་པ་ཅིན་1600 གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་བདེ་སྐྱིད་འབྱུང་ཐབས་དེ་ལས་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ཀྲོང་གསར་རྫོང་ཁག་གི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བརྒྱད་པ་འདི་རང་ཟླ་དང་པའི་ཚེས་16ལས་20 སྤྱི་ཟླ་2པའི་སྤྱི་ཚེས་25ལས་འགོ་བཙུགས་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་དགེ་སློང་ཞལ་གྲངས་200ལྷག་ཙམ་གྱིས་ཉིན་གྲངས་ལྔའི་རིང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་ཞུ་བ་འབདཝ་ཨིན་པས། སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ནི་དང་རླབས་ཆེན་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ། ཁྱད་པར་ཆོས་ལྡན་འབྲུག་གི་རྒྱལ་ཁབ་ནང་ལུ་ནད་མུག་འཁྲུག་རྩོད་ཚུ་ཞི་སྟེ་དགའ་སྐྱིད་ཀྱི་དཔལ་ལུ་གནས་ཐབས་ལུ་དམིགས་ཏེ་རང་ཟླ་དང་པའི་ཚེས་17ལས་19 སྤྱི་ཟླ་2པའི་སྤྱི་ཚེས་26ལས་28ཚུན་གསར་སྤང་འོད་གསལ་ཆོས་གླིང་ལུ་སྦེ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཐོག་རྫོགས་པ་ཆེན་པོ་ཀློང་ཆེན་སྙིང་ཐིག་རྩ་གསུམ་གྱི་དབང་ལུང་དང་སྙིང་ཐིག་གི་སྔོན་འགྲོའི་ལུང་གཞན་སྡུག་བསྔལ་རང་གྲོལ་སོགས་དུས་ཚོད་དང་བསྟུན་གནང་ནི་ཨིནམ་ལས་དད་ལྡན་སེར་སྐྱ་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་བླ་མ་གུ་རུ་མཁྱེན་བརྩེ་འོད་ཟེར་དང་གཅིག་ཁར་17613517 དང་མཁན་པོ་ངག་དབང་ཡོངས་རྫོགས་དང་གཅིག་ཁར་77668564། དེ་ལས་སློབ་འགྱུར་མེད་སངས་རྒྱས་དང་གཅིག་ཁར་17993609 དང་སློབ་ཡེ་ཤེས་དབང་ཕྱུག་དང་གཅིག་ཁར་17882171 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་3པའི་སྤྱི་ཚེས་5དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་སྦེ་ཨོལ་ཊོ་མོ་ཌེལ་2008དང་ཊ་ཊ་ཟེ་ནོན་མོ་ཌེལ་2017འབད་མི་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296་3དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གྱི་ནང་ལུ་འབྲེལ་བ་འཐབ་གནང་ཟེར་མས། བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གིས་རྒྱལ་ཡོངས་རྩིས་དཔྱད་བཀོད་འཛིན་དང་མཉམ་འབྲེལ་འབད་དེ་སྤྱི་ཟླ་2པའི་སྤྱི་ཚེས་17ལས་སྤྱི་ཟླ་3པ་མཇུག་ཚུན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་གཞི་བཙུགས་གྲངས་འབོར་2024འགོ་འདྲེན་འཐབ་ནི་ཟེར་མས། དེ་ལས་བརྟེན་བརྡ་དོན་དང་གནས་སྡུད་ཚུ་བསྡུ་ལེན་འབད་མི་དེ་གིས་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཚུ་གི་དོན་ལུ་འཆར་གཞི་དང་ལས་སྣ་དེ་ལས་སྲིད་བྱུས་ཚུ་བརྩམ་ནི་ནང་ལུ་ཁེ་ཕན་ཡོདཔ་ལས་ག་ར་གིས་མཉམ་འབྲེལ་འབད་གནང་ཟེར་མས། ག་དེམ་ཅིག་སྦེ་བཟོ་གྲྭ་ལ་ལུ་ཅིག་གནས་སྡུད་བསྡུ་ལེན་འབད་བར་འོང་པའི་སྐབས་སྒོ་བསྡམ་བཞག་མི་དང་ཁ་ཐུག་རྐྱབ་ནི་འོས་འབབ་ཡོདཔ་ལས་སྟབས་བདེ་ཐབས་ལུ་17773923དང་77645388དེ་ལས་17799676གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་འདི་ཕྱིའི་གངས་རི་ཚུ་གིས་བསྐོར་ཏེ་ཡོད་པའི་ཁར་ནང་ག་ནི་བ་མཛེས་པའི་སྔོ་སྨན་དང་ལྡན་པའི་ནགས་ཚལ་དང་སྤང་གཤོང་ཚུ་གིས་གང་སྟེ་ཡོདཔ་ལས་རང་བཞིན་ལྷུན་གྱིས་གྲུབ་པའི་གི་ཞིང་ཁམས་བཟུམ་ཅིག་སྦེ་མཐོངམ་ཨིན། རྒྱུ་མཚན་དེ་ལས་བརྟེན་ཏེ་ཤར་ཕྱོགས་ཧི་མ་ལ་ཡའི་ལུང་ཕྱོགས་ནང་ལུ་རྒྱལ་སྤྱིའི་སྐྱེ་ལྡན་སྣ་ཚོགས་ཅན་གྱི་རྒྱལ་ཁབ་ཅིག་སྦེ་ངོས་འཛིན་བྱུང་སྟེ་ཡོདཔ་ཨིན། དེ་ཚུ་ག་ར་མ་འོངས་མངོན་གཟིགས་ཅན་གྱི་རྒྱལཔོ་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གི་དབུ་ཁྲིད་བཟང་པོའི་འོག་ལུ་རང་བཞིན་གནས་སྟངས་ཡུན་བརྟན་ཉམས་སྲུང་འབད་ནི་གི་དོན་ལས་སྲིད་བྱུས་དང་ཁྲིམས་ལུགས་བཟང་པོ་བརྩམས་གནང་སྟེ་ཡོད་པའི་བཀའ་དྲིན་ཁོ་ན་ལས་བརྟེན་ཏེ་ཨིན། དེ་གིས་མ་ཚད་མི་དབང་མཆོག་ཁོ་ར་གིས་དབུ་ཁྲིད་མཛད་དེ་རྒྱལ་ཁབ་ནང་ལུ་དུས་ནམ་ར་འབད་རུང་ནགས་ཚལ་གྱི་ཁྱབ་ཁོངས་འདི་བརྒྱ་ཆ་60ལས་མ་ཉམས་པར་ཉམས་སྲུང་འབད་དགོ་པའི་སྐོར་ལས་དཔལ་ལྡན་འབྲུག་པའི་རྩ་ཁྲིམས་ཆེན་མོའི་ནང་ལུ་ཡང་བཀོད་གནང་སྟེ་སྦེ་ཡོདཔ་ཨིན། ནགས་ཚལ་གྱི་བརྒྱ་ཆ་ལས་བརྒྱ་ཆ་ཉུང་ཤོས་འདི་བརྒྱ་ཆ་60ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་ར་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་ཅི་འབད་བ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། ཏེ་འབྲུག་རྒྱལ་ཁབ་འདི་སྐྱེ་ལྡན་གནས་སྟངས་ཀྱིས་ཕྱུག་པའི་རིམ་ལུགས་འདི་ཡང་རི་གཟར་དྲགས་དང་ལུང་གཤོང་གི་བཀོད་པ་ཅིག་སྦེ་ཆགས་ཏེ་ཡོདཔ་ལས་སྔོ་སྨན་གྱི་རིགས་དང་སེམས་ཅན་སྣ་ཚོགས་འཁྱམ་སའི་གི་ཞིང་ཁམས་ཅིག་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་འདི་མཐའ་འཁོབ་ཀྱི་རྒྱལ་ཁབ་ཅིག་ཨིན་པའི་ཁར་སྐྱོན་དང་བྲལ་བའི་རང་བཞིན་གནས་སྟངས་དེ་ནང་སྔོ་སྨན་དང་འཛམ་གླིང་ནང་ལུ་དཀོན་པའི་རི་དྭགས་སེམས་ཅན་ཚུ་འཁྱམ་ས་དེ་ལས་གངས་རི་གུ་ལས་ག་ནི་བ་མཛེས་པའི་ཆུ་ཚུ་འབབ་པའི་མཐོང་སྣང་ཡ་མཚན་ཆེ་ཏོག་ཏོ་ཡོདཔ་ལས་ཕྱི་ལས་ལྟ་བཤལཔ་ཚུ་གྱངས་ཁ་མ་ཆོདཔ་ཅིག་འོང་མི་འདི་རྒྱུ་མཚན་དེ་ལས་བརྟེན་ཏེ་ཨིན་མས། དེ་འབདཝ་ལས་བརྟེན་ཕྱིའི་ལྟ་བཤལཔ་ཚུ་གིས་ང་བཅས་རའི་འབྲུག་རྒྱལ་ཁབ་ཀྱི་མཛེས་པའི་མཐོང་སྣང་ཚུ་ལུ་བལྟ་སྟེ་རྒྱལ་ཁབ་ཀྱི་མཚན་འབྲུག་ཡུལ་ཟེར་གསོལ་མི་འདི་ མིང་དང་དོན་མཐུན་པས་ཟེར་སླབ་དོ་ཡོདཔ་ཨིན། རང་བཞིན་གནས་སྟངས་ཀྱིས་བཀོད་པའི་འབྲུག་རྒྱལ་ཁབ་འདི་ལྟ་བཤལཔ་ཚུ་གི་དོན་ལས་རྐྱངམ་ཅིག་མེན་པར་འཛམ་གླིང་ནང་རང་བཞིན་གནས་སྟངས་ལུ་དགའ་མི་སྐྱ་སེར་ཕོ་མོ་ཡོངས་ཀྱི་དོན་ལས་ཡང་གོ་སྐབས་ཚུ་ཕུལ་དོ་ཡོདཔ་ཨིན། Yeah, Bhutan has good flora and fauna, so, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, it just, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. ལྷག་པར་དུ་མི་དབང་མཆོག་གིས་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་དཔལ་འབྱོར་གོང་འཕེལ་ཡར་རྒྱས་གཏང་ནི་གི་སྲིད་བྱུས་དེ་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་གི་ཐོག་ལུ་བརྩམས་གནང་མི་དང་འབྲེལ་ཏེ་རང་བཞིན་གནས་སྟངས་ཡང་མར་ཉམས་མ་བཅུག་པར་ཉམས་སྲུང་འབད་ནི་གི་ཁྲིམས་ལུགས་བཟང་པོ་བརྩམས་གནང་མི་ལས་བརྟེན་མ་འོངས་བུ་གཞི་ཚུ་ལུ་ཡང་རང་བཞིན་ལས་བརྟེན་པའི་ཁེ་ཕན་དེ་ཐོབ་ཚུགས་ནི་མས་ཟེར་ཞུ་ནི། ད་ང་བཅས་འབྲུག་རྒྱལ་ཁབ་ནང་རང་བཞིན་གནས་སྟངས་དང་ཏེ་ནགས་ཚལ་གྱི་སྲུང་སྐྱོབ་འདི་གནམ་མེད་ས་མེད་ལེགས་ཤོམ་ཡོད་པས། ཏེ་ཕྱི་ཁ་གི་རྒྱལ་ཁབ་ལུ་ཡང་དཔེ་སྟོན་བཏུབ་པས། ཏེ་ང་བཅས་ཀྱིས་འབད་མི་འདི་ཏེ་ག་ར་ད་རེས་ང་བཅས་ར་མནོ་བསམ་བཏང་བལྟ་བ་ཅིན་ཏེ་ག་ར་མི་དབང་འབྲུག་རྒྱལ་བཞི་པ་མི་དབང་མངའ་བདག་རྒྱལཔོ་ཏེ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གིས་མཛད་མཛད་པའི་གི་མཛད་སྦྱོར་ཨིན་མས་ཟེར་ཞུ་ནི་ལགས། ཏེ་ཨིན་མི་འདི་ག་ཅི་སྨོ་ཟེར་བ་ཅིན་1974ལུ་ཏེ་ཁྲི་མངའ་གསོལཝ་ད་ལུ་ཁྲི་མངའ་གསོལ་བའི་གི་ཏེ་རྒྱལ་ཡོངས་གསུང་ཆོས་ནང་ལུ་ཏེ་ནཱ་གི་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་བརྒྱ་ཆ་60ཐམ་པ་དུས་རྟག་བུ་ར་ཏེ་ནགས་ཚལ་གྱི་ཏེ་ནང་ལུ་བཞག་ནི་སྦེ་ནགས་ཚལ་སྦེ་བཞག་ནི་གི་ཏེ་དེའི་གསུང་བཤད་འདི་གནང་། དེ་ཞུ་ཞིནམ་ད་ཏེ་ང་བཅས་ཀྱི་ཏེ་རང་བཞིན་གནས་སྟངས་ཀྱི་བདག་འཛིན་སྲུང་སྐྱོབ་དང་ནགས་ཚལ་གྱི་ཏེ་བདག་འཛིན་སྲུང་སྐྱོབ་འདི་གི་ཏེ་སྲིད་བྱུས་ཡང་གནམ་མེད་ས་མེད་བརྩམས། ཏེ་དེ་ལས་ཁྲིམས་གཞུང་ཡང་གནམ་མེད་ས་མེད་བརྩམས། ཏེ་ཁྲིམས་ལུགས་དང་ཏེ་ཁྲིམས་དོན་འདི་ཚུ་ཡང་བརྩམས། ཏེ་དེ་དང་མཉམ་གཅིག་ཏེ་ལེགས་བཅོས་ཀྱི་ཏེ་ལས་རིམ་འདི་ཚུ་ཡང་ག་ར་བརྩམས་གནང་སྟེ་སྦེ་ཏེ་ད་རེས་ཚུན་ཚོད་བར་ན་ང་བཅས་གནམ་མེད་ས་མེད་ལེགས་ཤོམ་ཡོད། ད་ད་རེས་འབད་སྒང་ལས་ཏེ་ཁོ་ར་གིས་དབུ་ཁྲིད་དེ་བརྩམས་གནང་གནང་མི་གི་ང་བཅས་ཀྱི་ཏེ་རྩ་ཁྲིམས་ཆེན་པོ་འདི་ནང་ལུ་ཡང་ཏེ་ང་བཅས་རའི་འབྲུག་རྒྱལ་ཁབ་འདི་ཏེ་དུས་ཨ་རྟག་ར་ཏེ་ང་བཅས་རའི་རྒྱལ་ཁབ་ཀྱི་ཏེ་བརྒྱ་ཆ་60ཐམ་པ་འདི་ཏེ་ནགས་ཚལ་གྱིས་སྤུབས་ཏེ་བཞག་ནི་གི་ཏེ་སྲིད་བྱུས་བརྩམས་སྦེ་གནང་ཞིནམ་ལས་ཏེ་ང་བཅས་ཀྱི་ནང་ལུ་ད་རེས་ཕྱི་ཁ་ལས་བལྟ་རུང་དང་ནང་ན་ལས་ང་བཅས་ར་གིས་བལྟ་རུང་དང་ཏེ་ང་བཅས་ར་ནང་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོང་ཏོ་གཙང་ཏོག་ཏོ་ང་བཅས་ར་སྡོད་ས་འདི་ཏེ་རང་བཞིན་གནས་སྟངས་འདི་ཧིང་སངས་ས་སྦེ་བཞག། ནགས་ཚལ་གྱི་སྲུང་སྐྱོབ་འདི་ལེགས་ཤོམ་སྦེ་འབད་ཞིནམ་ལས་ཏེ་ང་བཅས་ར་ཆ་ཁྱབ་ད་ག་ར་རོགས་ཕྱི་ཁའི་རྒྱལ་ཁབ་ཀྱིས་ཏེ་དཔེ་ལྟ་ས་ང་བཅས་རྒྱལ་ཁབ་ཆུང་ཀུ་ཅིག་མེན་རུང་དེ་ཨིན་པས་ཨིན་ཟེར་ནི། ཏེ་དེ་ཨིནམ་གིས་མི་དོ་ཏེ་ང་བཅས་ར་ཆ་ཁྱབ་ད་རྒྱལ་ཁབ་ཀྱི་ནང་ན་ལུ་ཏེ་ཨ་ནེམ་ཅིག་ཡོད་མི་གི་འདི་ཏེ་གཙོ་བོ་གཙོ་བོ་ར་ཏེ་མི་དབང་མངའ་བདག་རྒྱལཔོ་ཏེ་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གི་ཏེ་བཀའ་དྲིན་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་འབད་ནི་འདི་ང་བཅས་རའི་རྒྱལ་ཁབ་ནང་ལུ་འབད་དོ་བཟུམ་སྦེ་རྒྱལ་སྤྱིའི་རང་བཞིན་གནས་སྟངས་ཉམས་སྲུང་ནང་ལུ་ཡང་ཅོག་ར་འཐདཔ་སྦེ་འབད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་གི་གནས་ཚད་འདི་འཛམ་གླིང་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་མི་དྲག་ཤོས་ཅིག་ཨིན་པའི་ངོས་འཛིན་བྱུང་སྟེ་ཡོདཔ་མ་ཚད། འཛམ་གླིང་རྒྱལ་ཁབ་ཚུ་གིས་འབྲུག་རྒྱལ་ཁབ་ལུ་བརྩི་མཐོང་དང་ཡིད་ཆེས་ཚུ་བསྐྱེདཔ་ཨིན་པས་ཟེར་ཞུ་ནི། ཏེ་འཛམ་གླིང་ཡོངས་ཀྱིས་ཏེ་ང་བཅས་རའི་འབྲུག་མངའ་བདག་རྒྱལཔོ་འདི་ཏེ་རང་བཞིན་གནས་སྟངས་ཀྱི་བདག་འཛིན་འབད་ནི་གི་ཏེ་གནམ་མེད་ས་མེད་ཁྱད་ཆོས་ཡོདཔ་སྦེ་ཏེ་དེ་གི་རྟགས་མ་ཡང་ཏེ་ཕུལ་ཏེ་ཡོད་ཟེར་ཞུ་ནི། དེ་ལས་དེ་ནང་ལུ་ཏེ་ང་བཅས་ར་ ཏེ་སོ་ནམ་ལྷན་ཁག་འདི་གིས་ཏེ་ནགས་ཚལ་ལས་ཁུངས་ཀྱིས་ཏེ་འགོ་བཙུགས་པའི་གི་ང་བཅས་ར་ནཱ་མར་སོ་ནམ་སྒོ་ནོར་ག་ར་གི་ཏེ་རང་བཞིན་གནས་སྟངས་དང་ཏེ་ནགས་ཚལ་དང་མཉམ་གཅིག་འབྲེལ་བ་འབད་དགོ་པའི་གི་ལྷན་ཁག་ཅིག་འབད་ནི་འདི་གིས་ཏེ་དེ་ནང་ལུ་ང་བཅས་ཀྱིས་ཏེ་དེ་གི་སྲུང་སྐྱོབ་ཀྱི་ག་དེ་དྲག་དྲག་རྩ་འགེངས་འབད་འབད་ནི་འདི་གིས་ཏེ་ད་རེས་གནས་སྟངས་ཅིག་ལུ་ཏེ་བརྒྱ་ཆ་72ལྷགཔ་ཅིག་ཏེ་ང་བཅས་ར་གི་ཏེ་འབྲུག་རྒྱལ་ཁབ་འདི་ནགས་ཚལ་གྱི་ཏེ་ཉམས་པའི་རང་དབང་རང་བཞིན་སྦེ་ཡོད། ཏེ་སྲིད་བྱུས་ཀྱི་དཔེ་སླབ་པ་ཅིན་ད་ང་བཅས་ར་ནཱ་ནགས་ཚལ་གནམ་མེད་ས་མེད་སྤུ་སྟེ་ཡོད། ཤིང་ཡང་གནམ་མེད་ས་མེད་འབོལ་དྲགས་སྦེ་ཡོད། ཏེ་ཡོད་རུང་ང་བཅས་ཀྱིས་ཏེ་ཤིང་གི་སྐྱ་ནམ་འདི་ཕྱིར་ཚོང་རྐྱབ་ནི་མེད་པར་ང་བཅས་ར་ནང་ན་དགོཔ་ཅིག་ལག་ལེན་འཐབ། ཏེ་ཕྱིར་ཚོང་མ་པ་ལས་རྐྱབ་ནི་མེད་པར་བཟོ། ཏེ་སྲིད་བྱུས་ཨ་ནི་བཟུམ་ལེགས་ཤོམ་འདི་ཚུ་ཏེ་གནམ་མེད་ས་མེད་ལག་ལེན་འཐབ་སྟེ་སྦེ་བཏོན་ཏེ་སྦེ་ཏེ་ད་ཚུན་ཚོད་བར་ན་ང་བཅས་ར་ནཱ་ཏེ་རང་བཞིན་གནས་སྟངས་འདི་དང་ནགས་ཚལ་སྲུང་སྐྱོབ་འདི་གནམ་མེད་ས་མེད་ལེགས་ཤོམ་སྦེ་འགྱོ་སྡོད་མི་འདི་ཨ་ནི་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་སྤྱིའི་རང་བཞིན་གནས་སྟངས་སྲུང་སྐྱོབ་ཀྱི་ནང་ལས་ངོས་འཛིན་གྱི་རྟགས་མ་ཡང་བཞེས་ཡོདཔ་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་ཀྱིས་སྤྱི་ལོ་2005ལུ་རང་བཞིན་གནས་སྟངས་ཉམས་སྲུང་གི་གནས་ཚད་དེ་འཛམ་གླིང་ནང་ལུ་དྲག་ཤོས་ཅིག་ཨིན་པའི་ངོས་འཛིན་བྱུང་སྟེ་ཡོད་མི་ལས་བརྟེན་འཛམ་གླིང་སྤྱི་ཚོགས་ནང་ལས་རང་བཞིན་གནས་སྟངས་ཀྱི་ལས་རིམ་ནང་ལས་Championship of the Earth ཟེར་མི་གི་རྟགས་མ་ཡང་ཐོབ་སྟེ་ཡོདཔ་ཨིན། དེ་ལས་སྤྱི་ལོ་2006ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་ལོ་ངོ་བཅུ་ཕྲག་གསུམ་གྱི་རིང་ལུ་རང་བཞིན་གནས་སྟངས་ཉམས་སྲུང་ལེགས་ཤོམ་སྦེ་འབད་མི་ལས་བརྟེན་འབྲུག་རྒྱལ་ཁབ་ནང་ལུ་འཛམ་གླིང་ནང་རབས་ཆད་ནི་གི་ཉེན་ཁ་ཡོད་པའི་སེམས་ཅན་སྟག་དང་གཟིག་དེ་ལས་དོམ་ཚུ་འཁྱམས་ཏེ་ཡོད་ནི་དེ་གིས་འཛམ་གླིང་རི་དྭགས་སྲུང་སྐྱོབ་ཀྱི་ཇེ་པོལ་གེ་ཊི་ཟེར་མི་རྟགས་མ་ཡང་བཞེས་གནང་ཡོདཔ་ཨིན། ཏེ་རྟགས་མ་འདི་མི་དབང་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་བཞེས་ཡོདཔ་ཨིན། མི་དབང་མཆོག་གིས་དེ་སྦེ་རྟགས་མ་ཐོབ་མི་འདི་ཡང་མི་དབང་མཆོག་ཁོ་ར་རྐྱངམ་གཅིག་གིས་ཕྱག་ལཱ་གནང་མི་ལས་བརྟེན་ཏེ་མེན་པར་གཞུང་དང་མི་སེར་ག་ར་གིས་གཅིག་མཐུན་དང་གཅིག་སྒྲིལ་གྱི་ཐོག་ལས་ལཱ་འབད་མི་ལས་བརྟེན་ཏེ་ཨིན་ཟེར་གསུངས་གནང་ནུག། ཨ་ནི་རྟགས་མ་འདི་མི་ངོ་རྐྱང་གཅིག་ལུ་མེན་པར་འབྲུག་གཞུང་དང་འབྲུག་པའི་མི་སེར་ཚུ་ལུ་ཨིན། ག་ཅི་སྦེ་ཟེར་བ་ཅིན་ང་བཅས་རའི་མཐའ་འཁོར་ཉམས་སྲུང་འབད་ནི་ནང་ལུ་ག་ར་གིས་ལཱ་གཅིག་ཁར་འབད་མི་ལུ་བརྟེན་ཨིན། ང་བཅས་ཀྱིས་ད་རེས་རྒྱལ་ཁབ་ནང་གི་རང་བཞིན་གྱི་ཁེ་ཕན་ཚུ་ལུ་མ་བལྟ་བར་མཐའ་འཁོར་གྱི་མ་འོངས་ཡུན་བརྟན་ལུ་བལྟ་སྟེ་ཁྲིམས་ལུགས་ཚུ་ནང་ལུ་ཡང་ས་ཆ་ཡོངས་བསྡོམས་ལས་བརྒྱ་ཆ་60འདི་ནགས་ཚལ་གྱིས་ཁྱབ་སྟེ་སྦེ་བཞག་དགོཔ་སྦེ་བཀོད་དེ་ཡོད། ཏེ་མི་དབང་འབྲུག་རྒྱལ་བཞི་པ་མཆོག་རྒྱལ་སྤྱིའི་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་མི་དྲག་ཤོས་ཅིག་འབདཝ་ལས་སྤྱི་ལོ་2011ལུ་མི་དབང་མཆོག་Earth Hall of Fame ཀིའོ་ཊོ་ནང་ལུ་ཡང་ངོ་སྤྲོད་གནང་སྟེ་ཡོདཔ་ཨིན་མས། དེ་ཁར་ལུ་མི་དབང་མཆོག་གིས་Hall of the Fame གི་རྟགས་མ་བཞེས་གནང་ཡོདཔ་ད་རྟགས་མ་དེ་ཡང་མི་དབང་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་བཞེས་ཡོདཔ་ཨིན། དེ་ཁར་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་རྟགས་མ་དེ་བཞེས་པའི་སྐབས་མི་དབང་མཆོག་གིས་གནང་མི་གསུང་འཕྲིན་དེ་ལྷག་སྟེ་སྦེ་ཕུལ་ནུག། མི་དབང་མངའ་བདག་རིན་པོ་ཆེ་མཆོག་གིས་རྟགས་མ་དེ་འབྲུག་རྒྱལ་ཁབ་དང་འབྲུག་པའི་མི་སེར་ཚུ་གིས་རང་བཞིན་གྱི་མཐའ་འཁོར་དང་གཅིག་ཁར་ལུ་མཐུན་ཏོག་ཏོ་སྦེ་སྡོད་ནི་ནང་བརྩོན་ཤུགས་བསྐྱེད་དེ་ཡོད་མི་ལུ་ངོས་འཛིན་བཟུམ་ཅིག་སྦེ་ཐུགས་བཞེད་གནང་དོ་ཟེར་གསུངས་ཡི། དེ་འབདཝ་ལས་མི་དབང་མཆོག་གིས་རྟགས་མ་དེ་རང་བཞིན་གནས་སྟངས་ཉམས་སྲུང་འབད་ནི་ལུ་རྒྱབ་སྐྱོར་དང་བརྩོན་ཤུགས་བསྐྱེད་མི་ཚུ་ལུ་གུས་བཏུད་བཟུམ་ཅིག་ཨིན་ཟེར་གསུངས་ཡི། ཏེ་མི་དབང་མངའ་བདག་རིན་པོ་ཆེ་ཁྲི་ཐོག་ལུ་བྱོན་པའི་སྐབས་དེ་ཏེ་དགུང་ལོ་ཡང་ཆུང་ཀུ་ཨིན་པས། ཏེ་འདི་གོ་ལུ་འཛམ་བུ་གླིང་ནང་ལུ་ཏེ་youngest world leader ཟེར་ཏེ་ཨིན་མས། དགུང་ལོ་ཆུང་ཀུ་ཨིན་པས། ཨིན་དེ་འབད་དེ་འབད་རུང་རྒྱལ་ཁབ་ཀྱི་གོང་འཕེལ་གཏོང་ནི་གི་ག་དེམ་ཅིག་ཁག་ཆེཝ་ཨིན་ན། ཐུགས་ཚ་གྱང་ག་དེམ་ཅིག་ཡོདཔ་ཨིན་ན། ཏེ་འཛམ་བུ་གླིང་གི་ཏེ་ཁྲི་ཐོག་ལུ་བཞུགས་མི་ག་ཡང་གཞན་དང་མ་འདྲཝ་སྦེ་ཏེ་ཅོག་ར་འཐདཔ་སྦེ་ཏེ་མངའ་བདག་རིན་པོ་ཆེ་ལུ་ཐུགས་ཚ་གྱང་སྦོམ་སྦེ་བཞེས་འདུག་ཟེར། ད་དེ་འབདཝ་ད་འཛམ་བུ་གླིང་གི་ཁྲི་ཐོག་ལུ་བཞུགས་མི་གཞན་དང་མ་འདྲ་མི་གི་ང་བཅས་འབྲུག་རྒྱལ་ཁབ་ནང་གི་འདི་ག་ཅི་ཡོདཔ་སྨོ་ཟེར་བ་ཅིན་མངའ་བདག་རིན་པོ་ཆེ་དགུང་ལོ་ཆུང་ཀུ་སྦེ་བཞུགས་ཏེ་འབད་རུང་ གོང་འཕེལ་རྒྱལ་ཁབ་གོང་འཕེལ་གཏོང་ནི་གི་ཐུགས་ཚ་གྱང་། དེ་འབདཝ་ད་ལུ་གོང་འཕེལ་རྐྱངམ་ཅིག་མེན་པར་འབད་ཞིནམ་ད་ཞབས་ཀྱི་སྲིད་བྱུས་འདི་གོང་འཕེལ་གཏོངམ་ད་ལུ་ང་བཅས་ཀྱི་རང་བཞིན་གནས་སྟངས་འདི་མེདཔ་བཏང་མ་བཏུབ་མི་སྦེ་བདག་འཛིན་འབད་དགོ་ཟེར་མི་གི་ཐུགས་ཚ་གྱང་སྦོམ་འདུག་ཟེར་ཞུ་ནི་སྦེ། ཏེ་ཨ་ནི་སྦེ་རང་བཞིན་གནས་སྟངས་འདི་བདག་འཛིན་འབད་དགོ་པའི་ཐུགས་ཚ་གྱང་བཞེས་མི་འདི་འཛམ་བུ་གླིང་ནང་གནམ་མེད་ས་མེད་མ་ཐོན་པས་ཟེར་ཞུ་ནི་སྦེ། འཛམ་བུ་གླིང་ནང་ལུ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་Sustainable Development ཟེར། གོང་འཕེལ་གཏོངམ་ད་ལུ་རང་བཞིན་གནས་སྟངས་དང་བདག་འཛིན་འབད་ནི་དང་གོང་འཕེལ་གྱི་འདི་མཉམ་ཏོག་ཏོ་སྦེ་བཟོ་དགོ་ཟེར་མི་གི་ཞལ་འཛོམས་སྦོམ་འདི་2002ཀྱི་འཛམ་བུ་གླིང་གི་ཞལ་འཛོམས་སྦོམ་འདི་མ་གནང་པས་ཞུ་ནི། འོ་འདི་ལུ་རྒྱལ་ཁབ་མང་ཤོས་ཀྱིས་རང་བཞིན་གནས་སྟངས་འདི་ག་དེམ་ཅིག་ཁག་ཆེཝ་ཨིན་ན་མནོ་བསམ་ར་མ་གཏང་པས་ཞུ་ནི་སྦེ། དེ་འབདཝ་ད་ལུ་ང་བཅས་རའི་ནང་ལུ་རྒྱལ་ཁབ་ཆུང་ཀུ་ཅིག་འབད་དེ་འབད་རུང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་འདི་གི་ལོ་ཁལ་ལྷགཔ་ཅིག་སྔོན་མ་ལས་ཏེ་གོང་འཕེལ་ཁག་ཆེ་དྲགས་ཨིན། དེ་འབདཝ་ད་རང་བཞིན་གནས་སྟངས་བདག་འབད་ནི་འདི་ཁག་ཆེ་དྲགས་ཨིན་ཟེར་འདི་གཉིས་ཆ་ར་དབྱེ་བ་མེདཔ་སྦེ་འདི་ལུ་ཏེ་འབད་དགོ་ཁག་ཆེ་དྲགས་སྦེ་བརྩི་དགོ་ཟེར་མི་འདི་དང་འདི་ཏེ་ཨ་ནི་སྦེ་ཐུགས་བཞེད་གནང་ཚུགས་མི་གི་འཛམ་བུ་གླིང་ནང་ལུ་ཏེ་ཝརལཌ་ལི་ཌར་གནམ་མེད་ས་མེད་མ་ཐོན་པས་ཟེར་ཞུ་ནི་སྦེ་ཨིན། ཨ་ནི་འབད་ནི་འདི་ཏེ་མངའ་བདག་རིན་པོ་ཆེ་གིས་ང་བཅས་ར་གི་ཏེ་ང་བཅས་ནམ་གྱི་ནང་ལུ་འབད་དེ་འབད་རུང་ཏེ་དབུ་མའི་གི་ལམ་ཟེར་ང་བཅས་འབྲུག་རྒྱལ་ཁབ་འདི་གོང་འཕེལ་འགྱོ་དགོ་པ་ཅིན་གོང་འཕེལ་འབད་དགོ། དེ་ལས་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ཨིན། ཏེ་ཤར་ཁ་ཐུག་གི་ཉེན་ཁ་ཅན་གྱི་གངས་རི་གི་ནང་ལུ་ཆགས་ཆགས་པའི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་སྦེ་རང་བཞིན་གནས་སྟངས་འདི་ཏེ་བདག་འཛིན་འབད་ནི་འདི་གནམ་མེད་ས་མེད་ཁག་ཆེ་ཨིན་ཟེར། ཏེ་ཨིང་སྐད་ནང་འབད་བ་ཅིན་there is one sentence His Majesty declared that development should not be at the expense of environmental degradations. གོང་འཕེལ་གཏོང་དགོ། དེ་འབདཝ་ད་རང་བཞིན་གནས་སྟངས་འདི་བདག་འཛིན་འབད་དགོ་མེདཔ་བཏང་མ་བཏུབ་ཟེར་མི་འདི་ད་ཨ་ནི་འབད་ནུག་ཟེར་ཞུ་ནི་སྦེ་ཨིན། ད་རེས་འབྲུག་རྒྱལ་ཁབ་ནང་ལུ་རང་བཞིན་ཐོན་སྐྱེད་ཚུ་མང་ཤོས་ཅིག་ར་རྒྱལ་ཁབ་ནང་གི་ནགས་ཚལ་ནང་ལུ་ཡོདཔ་ཨིན། ཏེ་རང་བཞིན་ཐོན་སྐྱེད་ལས་བརྟེན་ཏེ་རྒྱལ་ཁབ་མཐའ་ཟུར་ནང་ལུ་སྡོད་མི་ཚུ་གིས་འཚོ་བ་དེ་ལས་བརྟེན་ཏེ་སྦེ་མི་ཚེ་སྐྱོང་དོ་ཡོདཔ་ཨིན། དེ་ཡང་མཐའ་ཟུར་གྱི་གཡུས་སྒོ་ནང་ལས་ཕར་སྡོད་མི་རིག་རྩལ་མཁས་པ་ཚུ་གིས་ཚྭ་དང་ཤིང་བཟོ་ཚུ་ལས་བརྟེན་པའི་གི་ཐོན་སྐྱེད་ཚུ་གིས་འོང་འབབ་བཟོ་སྟེ་སྦེ་ཡོད་ཟེར་ཞུ་ནི། དེ་མ་ཚད་འབྲུག་རྒྱལ་ཁབ་འདི་སྔོ་སྨན་གྱིས་གང་སྟེ་ཡོད་པའི་རྒྱལ་ཁབ་ཅིག་འབདཝ་ལས་རང་ལུགས་ཀྱི་སྨན་བཟོ་སྟེ་སྦེ་དངུལ་གྱི་འོང་འབབ་ཡང་བཟོ་ཚུགས་ཏེ་ཡོད་ཟེར་ཞུ་ནི། ཨིན་རུང་ད་རེས་ནངས་པ་ཡར་རྒྱས་ཀྱི་འགྱུར་བ་དང་བསྟུན་རང་བཞིན་གནས་སྟངས་ཉམས་སྲུང་འབད་ནི་ནང་ལུ་གདོང་ལེན་མང་རབས་ཅིག་ར་བྱུང་དོ་ཡོདཔ་ད། ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། དེ་ཡང་རྒྱལ་ཁབ་ནང་ལུ་བཟོ་གྲྭ་འཕྲུལ་ཁང་ལེ་ཤ་ཅིག་ར་གཞི་བཙུགས་འབད་དོ་ཡོད་མི་དང་མི་རློབས་ཀྱི་གྱངས་ཁ་ཡང་ཡར་སེང་འགྱོ་དོ་ཡོད་མི། དེ་བཟུམ་སྦེ་དཔལ་འབྱོར་གོང་འཕེལ་གྱི་ལཱ་མང་རབས་ཅིག་ར་འགོ་བཙུགས་མི་དེ་གིས་ཧེ་མ་ལས་ད་ལྟོ་ཚུན་ཚོད་ཀྱི་རིང་མི་ཉམས་གོང་འཕེལ་བཏང་སྟེ་ཡོད་མི་རང་བཞིན་གནས་སྟངས་དེ་ལུ་གནོད་པ་རྐྱབ་དོ་ཡོད་མི་ཚུ་ལས་བརྟེན་ཏེ་ཨིན། ཏེ་དེ་བཟུམ་མའི་དཀའ་ངལ་ཡོད་མི་ཚུ་ད་ལྟོ་ལས་ར་སེལ་ནི་གི་ཐབས་ལམ་ཚུ་མ་སྟོནམ་འདྲཝ་ཅིག་འབད་བ་ཅིན་ད་རེས་ཡོད་པའི་ག་ནི་བ་མཛེས་ཆ་ལྡན་པའི་རང་བཞིན་གནས་སྟངས་དེ་མགྱོགས་པ་ར་ཉམས་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི། ང་བཅས་རྟ་ལམ་ཅིག་བསལ་ཏེ་འབད་རུང་ཤིང་དག་པ་ཅིག་བརྡབ་དགོ་པས། རྡོ་མཐོང་པ་ཅིན་བྱག་ཡོད་པ་ཅིན་སྤོ་དགོ་པས། ཨ་ནི་འབདཝ་ད་ལུ་གོང་འཕེལ་གྱི་ལཱ་ཟེར་མི་འདི་རང་བཞིན་གནས་སྟངས་ལུ་གནོདཔ་མ་བཀལ་བ་ལུ་འབད་རུང་མི་ཚུགས་པས་ཟེར་ཞུ་ནི་སྦེ། ད་འདི་འབདཝ་ད་ལུ་ཏེ་ད་གནོདཔ་མི་བཀལ་ཟེར་སླབ་སྟེ་སྦེ་གོང་འཕེལ་གྱི་ལཱ་རྩ་ལས་མ་འབད་བར་མི་བཏུབ་པས། མི་སེར་གྱི་སྐྱིད་སྡུག་བལྟ་དགོ་པས། རྒྱལ་ཁབ་གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་འབྲུག་རྒྱལ་བཞི་པ་གསུང་མི་འདི་Balance Economic Development ཟེར་མི་འདི་ད་ཨ་ནི་སེམས་ཁར་བཞག་དགོ་པས་ཟེར་ཞུ་ནི་སྦེ། ད་རེས་ནངས་པ་འབད་འབད་དེ་ད་འཕྲུལ་འཁོར་ཡང་འདུག། གློག་མེ་གི་འཕྲུལ་འཁོར་སྦོམ་སྤུ་ན་གཙང་ཆུ་ཝན་ལོ་སྤུ་ན་གཙང་ཆུ་ཊུ་ལོ་མང་སྡེ་ཆུ་ལོ་ད་ཕར་ཁོ་ལོང་ཆུ་ཨིན་ལོ་ལེ་ཤ་ཅིག་ར་འགོ་བཙུགས་ཏེ་ད་འདི་ཚུ་གིས་རང་བཞིན་གནས་སྟངས་ལུ་རྩ་དོག་པོ་ལས་མི་གནོད་ཟེར་མི་སླབ་པ་ཅིན་ཏེ་འདི་མི་བདེན་ཟེར་ཞུ་ནི་སྦེ། ཤེས་ཤེས་ཨའི་བ་གཞུང་གིས་མཁྱེན། ཏེ་རང་བཞིན་གནས་སྟངས་ལུ་གནོདཔ་ཨིན་ཟེར། ད་འདི་འབདཝ་ད་ལུ་གནོད་སྐྱོན་ཡོད་མི་འདི་ག་དེམ་ཅིག་མར་ཕབ་རྐྱབ་ཚུགས། ཨ་ནི་ཏེ་འབད་འོང་ནི་གནམ་མེད་ས་མེད་ད་གཞུང་གིས་ཐུགས་ཁར་བསྣམ་དགོ་ཟེར་ཞུ་ནི་སྦེ་ཨིན། ད་རེས་ཀྱི་གོང་འཕེལ་ལཱ་དང་ད་ཆ་འཇོག་འདི་ལོགམ་མས་ཟེར་ཞུ་ནི་སྦེ་ཨིན། གཅིག་འདི་གློག་མེ་གི་ལས་ཁུངས་འདི། གཉིས་པ་ལུ་གནམ་མེད་ས་མེད་ཀྱི་ལམ། ཡུན་ཡུན་རིང་གནམ་འདི་ད་ཁོང་ག་ཡང་པ་གི་ལམ་དགོ་ཟེར་མས་པ། ཕི་ཌར་རོཌ་དགོ་ལོ། ཞིང་ལམ་དགོ་ལོ་ཟེར་དགོ་ལས། ཏེ་ལམ་ཟེར་དགོ་ལས་ག་ཅི་ར་འབད་འབདཝ་ལས་ཨེགས་ཀ་ཝེ་ཊར་ཡུཛ་འབད་དགོ་པས། ཤིང་ཡུན་བརྡབ་དགོ། བྱག་ཡུན་སྤོ་དགོ། ཨ་ནི་འབདཝ་ད་ལུ་རང་བཞིན་གནས་སྟངས་ལུ་གནོད་སྐྱོན་འདི་ག་དེ་ཅིག་མར་ཕབ་རྐྱབ་ཚུགས་ཚུགས་འདི་འབད་དགོ་པས་ཞུ་ནི་མས། ད་དཔེར་ན་གཙང་ཆུ་ཕར་སྤུ་ན་གཙང་ཆུ་ཝན་ཊུ་ནང་འབདཝ་ད་ལུ་ད་རིས་ནངས་པ་ཨ་ནི་བྱ་མ་འདྲཝ་ཅིག་ཐོན་མས། བི་ལེཀ་ནེཀ་ཧེ་རོན་ཟེར་སླབ་མི་འདི། ད་ཏེ་འདི་ཁོང་གིས་ད་བྱ་འདི་ཡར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 ་འགྱོ་སོང་མས། ཏེ་མར་མར་རྡོ་རྗེ་སྐྱེ་བོ་ལུ་མི་སྡོད་པས་ལགས། ད་ཨ་ནི་བཟུམ་སྦེ་རེར་སི་པི་ཤིས་ཚུ་བདག་འཛིན་འབད་དགོ་པས། ལྷན་ཁག་ཟེར་མ་ཟེར་མི་ལས་ཁུངས་ཟེར་མ་ཟེར་མི་དེ་ལས་ལས་འགུལ་གྱི་འགོ་དཔོན་ཚུ་གིས་འབད་དེ་འབད་རུང་ག་དེ་དྲག་དྲག་ཏེ་འདི་གནོད་སྐྱོན་འདི་ཨ་ཙི་མར་ཕབ་རྐྱབ་དགོ་པས་ཟེར། དེ་མ་ཚད་ད་ལྟོ་ཚུན་ཚོད་མི་དབང་མཆོག་གིས་ཁོ་རའི་སྐུ་སྲོག་ལས་ཡང་ལྷག་སྟེ་རང་བཞིན་གནས་སྟངས་ཉམས་སྲུང་མཛད་གནང་མི་གི་ཕྱག་ལཱ་འདི་འཕྲོ་བརླག་འགྱོ་ནི་ལུ་ཐེ་ཚོམ་ག་ནི་ཡང་མིན་འདུག་ཟེར་ཞུ་ནི། གོང་འཕེལ་གྱི་ལཱ་ཟེར་མི་འདི་ཏེ་རང་བཞིན་གནས་སྟངས་ལུ་གནོདཔ་མ་བཀལ་བ་ལུ་འབད་རུང་མི་ཚུགས་པས་ཞུ་ནི་སྦེ། ད་འདི་འབདཝ་ད་ལུ་ཏེ་ད་གནོདཔ་མི་བཀལ་ཟེར་སླབ་སྟེ་སྦེ་གོང་འཕེལ་གྱི་ལཱ་རྩ་ལས་མ་འབད་བར་མི་བཏུབ་པས། མི་སེར་གྱི་སྐྱིད་སྡུག་བལྟ་དགོ་པས། རྒྱལ་ཁབ་གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་འབྲུག་རྒྱལ་བཞི་པ་གསུང་མི་འདི་བེ་ལེནསི་ཨི་ཀོ་ནོ་མིག་ཌི་ཝེ་ལོབ་མེནཊ་ཟེར་མི་འདི་ད་ཨ་ནི་སེམས་ཁར་བཞག་དགོ་པས་ཟེར་ཞུ་ནི་སྦེ། རི་ཡོ་གི་ཀོན་ཝེན་ཤཱན་ཟེར་ཅིག་ཏེ་ཚོགས་ནི་འདུག། འཛམ་གླིང་གི་ཨ་ནཱ་ལུ། ཨ་ནི་ཚོགསཔ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་འདི་ཏེ་འཛམ་གླིང་ནང་ཏེ་རྒྱལ་ཁབ་10གི་གྲལ་ཁར་ཏེ་སྲོག་ཆགས་སྣ་ཚོགས་ཀྱི་རིགས་གནམ་མེད་ས་མེད་ལེགས་ཤོམ་ཡོད་པའི་གི་ཏེ་ཨ་ནི་གྲལ་ཁར་ཚུད་དེ་སྦེ་ཏེ་ང་བཅས་ངོ་རྟགས་སྦེ་ངོས་འཛིན་འབད་དེ་ཡོད་ཟེར་ཞུ་ནི། ཏེ་ཨ་ནི་ཚུ་ག་ར་ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཏེ་ང་བཅས་ར་ག་ར་གིས་ཏེ་བཀའ་དྲིན་འདི་བསམ་དགོཔ་འདི་ཏེ་མི་དབང་འབྲུག་རྒྱལ་བཞི་པ་མཆོག་དཔལ་འཇིགས་མེད་ཚེ་དབང་མཆོག་ལུ་བརྩམ་ནི་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་ནི་གི་ནང་ལུ་གཙོ་བོ་སྟོན་མི་རྒྱལ་ཁབ་མཇུག་ཅིག་ཨིན་མས། དེ་བཟུམ་མའི་གི་འཛམ་གླིང་ནང་ལུ་རྒྱལ་རབས་དང་ལྡན་པའི་ཕྱག་ལཱ་གནང་ཚུགས་མི་འདི་དཔའ་མཛངས་ཅན་གྱི་གང་ཟག་གིས་མ་གཏོགས་གཞན་མི་ཕལ་པ་གིས་འབད་མི་ཚུགས་ནི་ཨིན་མས། ཨིན་རུང་ང་བཅས་རའི་དཔལ་ལྡན་འབྲུག་པའི་གཙུག་རྒྱན་དམ་པ་མ་འོངས་མངོན་གཟིགས་ཅན་གྱི་རྒྱལཔོ་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གིས་འཛམ་གླིང་གི་རྒྱལ་རབས་ནང་ལུ་ཡིད་ཆེས་རུང་བའི་ཕྱག་ལཱ་གནང་མི་འདི་ལུ་མཇལཝ་ད་བྱང་ཆུབ་སེམས་དཔའི་གི་སྤྲུལ་པ་དངོས་སུ་ཨིན་པས་ཟེར་ཞུ་ནི། ཏེ་ད་འབྲུག་རྒྱལ་བཞི་པ་གི་དགུང་ལོ་60གི་ང་བཅས་དགའ་སྟོན་བརྩི་སྲུང་འབདཝ་ད་ལུ་ཏེ་འབྲུག་རྒྱལ་བཞི་པ་གིས་ཁྲི་ཐོག་ལུ་བཞུགས་པ་འབདཝ་ལུ་རྒྱལ་ཁབ་ཀྱི་དོན་དག་ལས་མི་སེར་གྱི་སྐྱིད་སྡུག་དོན་དག་ལས་ཕྱག་ལཱ་ག་དེམ་ཅིག་མཛད་ཅི་གོ། ཏེ་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཞུ་ནི་གི་ཏེ་བཟུམ་སྦེ་ཞུཝ་ད་ལུ་ཏེ་གཞན་ཕྱག་མཇལ་ཕུལ་ནི་མིན་འདུག། ཏེ་ཕྱག་མཇལ་ཁག་ཆེ་ཤོས་འདི་ང་ད་ལྟོ་འབྲུག་མི་ཡོངས་ཀྱིས་ཁས་བླངས་འབག་སྟེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་རྒྱལ་ཁབ་ཀྱི་གོང་འཕེལ་དང་རང་བཞིན་གནས་སྟངས་བདག་འཛིན་འཐབ་ནི་གི་སྲིད་བྱུས་བརྩམས་གནང་མི་འདི་ང་བཅས་ག་ར་གིས་ཅི་ལྕོགས་གང་ལྕོགས་མཉམ་རུབ་ཀྱི་ཐོག་ལས་སྦེ་ཕྱག་ཞུ་ནི་ལྟ་ས་བཀལ་ནི་ཟེར་མི་ཅིག་ཁས་བླངས་འབག་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི། རྒྱུ་མཚན་དེ་ལས་བརྟེན་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་དད་དམ་ལྷད་མེད་དང་ལྷག་བསམ་རྣམ་དག་གི་སྒོ་ལས་བྱང་ཆུབ་སེམས་དཔའི་སྤྲུལ་པ་དཔལ་མི་དབང་འབྲུག་རྒྱལ་བཞི་པ་མཆོག་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་བསམ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོ་དོན་ལུ་རྫོང་ཁ་ལས་རིམ་བཟོ་མི་གསུམ། དེ་ལས་རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་2པའི་སྤྱི་ཚེས་29ཚུན་ཕར་འགྱངས་འབད་ཡི་ཟེར་ཞུ་ནི་དང་དེ་བཟུམ་སྦེ་ར་གནས་ཚུལ་ཞུན་དག་འབད་མི་བཞི་དང་ཝེབ་མཱས་ཊར་གཉིས། དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་3པའི་སྤྱི་ཚེས་15ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཨིན་རུང་རྒྱང་བསྒྲགས་རེ་ཌིའོ་ནང་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23236་ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་ཤུལ་ལས་གསལ་བསྒྲགས་མ་འབད་ཚུན་སྤྱི་ཟླ་2པའི་སྤྱི་ཚེས་26ལས་ཕིགསི་ལེན་རིམ་ལུགས་སྤོ་ནི་གི་ལཱ་ཚུ་འགོ་བཙུགས་འོང་ཟེར་མས། དེ་འབདཝ་ལས་ཐིམ་ཕུག་དང་པ་སངས་ཁ་རྒྱལ་པོ་ཞིང་དབང་འདུས་སྤུ་ན་ཁ་སྤ་རོ་དང་དགེ་ལེགས་ཕུག་ཕུན་ཚོགས་གླིང་དེ་ལས་བསམ་གྲུབ་ལྗོངས་མཁར་དང་གསར་སྤང་གི་ས་གནས་ཚུ་ནང་ཞབས་ཏོག་ལུ་ཐོ་ཕོག་འོང་ཟེར་མས། དེ་སྦེ་བྱ་སྟབས་མ་བདེཝ་འབྱུང་མི་འདི་ལུ་བཟོད་པ་བཞེས་གནང་ཟེར་ཨིནམ་ད་རྒྱབ་སྐྱོར་རེ་དགོ་པ་ཅིན་1600གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་བདེ་སྐྱིད་འབྱུང་ཐབས་དེ་ལས་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ཀྲོང་གསར་རྫོང་ཁག་གི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བརྒྱད་པ་འདི་རང་ཟླ་དང་པའི་ཚེས་16ལས་20་སྤྱི་ཟླ་2པའི་སྤྱི་ཚེས་25ལས་འགོ་བཙུགས་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་དགེ་སློང་ཞལ་གྲངས་200ལྷག་ཙམ་གྱིས་ཉིན་གྲངས་ལྔའི་རིང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་ཞུ་བ་འབདཝ་ཨིན་པས། སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ནི་དང་རླབས་ཆེན་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ། ཁྱད་པར་ཆོས་ལྡན་འབྲུག་གི་རྒྱལ་ཁབ་ནང་ལུ་ནད་མུག་འཁྲུག་རྩོད་ཚུ་ཞི་སྟེ་དགའ་སྐྱིད་ཀྱི་དཔལ་ལུ་གནས་ཐབས་ལུ་དམིགས་ཏེ་རང་ཟླ་དང་པའི་ཚེས་17ལས་19་སྤྱི་ཟླ་2པའི་སྤྱི་ཚེས་26ལས་28ཚུན་གསར་སྤང་འོད་གསལ་ཆོས་གླིང་ལུ་སྦེ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཐོག་རྫོགས་པ་ཆེན་པོ་ཀློང་ཆེན་སྙིང་ཐིག་རྩ་གསུམ་གྱི་དབང་ལུང་དང་སྙིང་ཐིག་གི་སྔོན་འགྲོའི་ལུང་གཞན་སྡུག་བསྔལ་རང་གྲོལ་སོགས་དུས་ཚོད་དང་བསྟུན་གནང་ནི་ཨིནམ་ལས་དད་ལྡན་སེར་སྐྱ་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་བླ་མ་གུ་རུ་མཁྱེན་བརྩེ་འོད་ཟེར་དང་གཅིག་ཁར་17613517དང་མཁན་པོ་ངག་དབང་ཡོངས་རྫོགས་དང་གཅིག་ཁར་77668564། དེ་ལས་སློབ་འགྱུར་མེད་སངས་རྒྱས་དང་གཅིག་ཁར་17993609དང་སློབ་ཡེ་ཤེས་དབང་ཕྱུག་དང་གཅིག་ཁར་17882171གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་3པའི་སྤྱི་ཚེས་5དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་སྦེ་ཨཱལ་ཊོ་མོ་ཌེལ་2008དང་ཊ་ཊ་ཟེ་ནོན་མོ་ཌེལ་2017འབད་མི་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེའི་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་9199344690023གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གིས་རྒྱལ་ཡོངས་རྩིས་དཔྱད་བཀོད་འཛིན་དང་མཉམ་འབྲེལ་འབད་དེ་སྤྱི་ཟླ་2པའི་སྤྱི་ཚེས་17ལས་སྤྱི་ཟླ་3པ་མཇུག་ཚུན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་གཞི་བཙུགས་གྲངས་འབོར་2024འགོ་འདྲེན་འཐབ་ནི་ཟེར་ཨིན་མས། དེ་ལས་བརྟེན་བརྡ་དོན་དང་གནས་སྡུད་ཚུ་བསྡུ་ལེན་འབད་མི་དེ་གིས་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཚུ་གི་དོན་ལུ་འཆར་གཞི་དང་ལས་སྣ་དེ་ལས་སྲིད་བྱུས་ཚུ་བརྩམ་ནི་ནང་ལུ་ཁེ་ཕན་ཡོདཔ་ལས་ག་ར་གིས་མཉམ་འབྲེལ་འབད་གནང་ཟེར་ཨིན་མས། ག་དེམ་ཅིག་སྦེ་བཟོ་གྲྭ་ལ་ལུ་ཅིག་གནས་སྡུད་བསྡུ་ལེན་འབད་བར་འོང་པའི་སྐབས་སྒོ་བསྡམ་བཞག་མི་དང་ཁ་ཐུག་རྐྱབ་ནི་འོས་འབབ་ཡོདཔ་ལས་སྟབས་བདེ་ཐབས་ལུ་17773923དང་77645388དེ་ལས་17799676གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམ་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་ཊོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་རྐྱེན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་པའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་པའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ར་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་གནས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེའི་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་3་དང་ཞག་3་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱི་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ནོར་གུ་ལའིཊསི་ནང་བྱོན་པ་ལེགས་སོ། ནོར་གུ་ལའིཊསི་འདི་ང་བཅས་རའི་འབྲུག་རྒྱལ་ཁབ་ནང་བཟོ་སྐྲུན་འབད་བའི་ལའིཊ་ཅིག་ཨིན། ལའིཊ་འདི་ཕྱི་ཁ་ལས་ནང་འདྲེན་འབད་མི་གཞན་ལའིཊསི་དང་དབྱེ་བ་མེད་པའི་གུ་ཝ་རན་ཊི་ཡང་ལོ་2བྱིནམ་ཨིན། ནོར་གུ་ལའིཊསི་ནང་སར་ཕེསི་ལའིཊ་ཀོན་སོལ་ལའིཊ་ཕླཌ་ལའིཊ་དང་གཅེས་སྤྲས་ཡངས་པའི་ཨེལ་ཨི་ཌི་བཱལབ་ཚུ་ཡོདཔ་མ་ཚད་གཞན་ཡང་ལའིཊསི་གི་རིགས་ག་ཅི་ར་ཨིན་རུང་ཐོབ་ཚུགས། གོང་ཚད་ལས་འབད་རུང་ནང་འདྲེན་འབད་མི་ལའིཊསི་དང་ཕྱདཔ་ད་གོང་ཚད་བརྒྱ་ཆ་50དང་60གི་ཁྱད་ཏོག་ཏོ་སྦེ་ཐོབ་ཚུགས། དེ་བཟུམ་སྦེ་ར་ཚར་གཅིག་བཙུགས་ཞིནམ་ལས་དུས་ཡུན་རིངམོ་གི་རིང་ལུ་ལག་ལེན་འཐབ་བཏུབ་མ་ཚད་མེདཔ་ཐལ་བ་ཅིན་གཞན་ལའིཊསི་བཟུམ་སྦེ་བཀོ་མི་དགོ། དེ་ཡང་གལ་སྲིད་ལོ་2གི་ནང་འཁོད་ལའིཊསི་འདི་མེདཔ་ཐལ་སོང་རུང་རིན་མེད་སྟོང་པ་སྦེ་ཉམས་བཅོས་ཀྱི་ཞབས་ཏོག་ཚུ་ཕུལ་ནི་ཨིནམ་ད་ལོ་2གི་ཤུལ་ལས་མེདཔ་ཐལ་བ་ཅིན་དུས་ཉུང་ཤོས་ཀྱི་ཐོག་ལས་ཉམས་བཅོས་འབད་བྱིནམ་ཨིན། དེ་འབདཝ་ལས་འབྲུག་མི་བསོད་ནམས་ཅན་ཡོངས་ཀྱིས་བཞེས་ནི་དང་འདོད་ཡོད་པ་ཅིན་ང་བཅས་ནོར་གུ་ལའིཊསི་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དེ་ཡང་ལྕང་སྒང་ཁ་གི་ཉེ་འདབས་ལུ་ཡོད་པའི་ང་བཅས་རའི་བཟོ་སྐྲུན་ཁང་དང་ཡང་ན་ས་གནས་ཐིམ་ཕུག་ཧོང་ཀོང་མར་ཀེཊ་ཨིན་ཌོར་ཤོ་པིང་མོལ་གྱི་ལྟག་ལུ་ཡོད་པའི་ང་བཅས་ནོར་གུ་ལའིཊསི་གི་ཚོང་ཁང་ནང་བྱོན་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་གཤམ་གསལ་ལུ་བཀོད་དེ་ཡོད་མི་བརྒྱུད་འཕྲིན་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཞུ་ནི་ཨིན། གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གཙོ་དོན། གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་ལོ་ལྟར་པདྨ་དགའ་ཚལ་གྱི་སྨོན་ལམ་ཆེན་མོ་དེ་ད་རེས་ལས་འགོ་བཙུགས་ཏེ་དབུ་བཞུགས་གནང་དོ་ཡོདཔ་ཨིན་མས། བློན་ཆེན་གྱིས་ཕུན་ཚོགས་གླིང་ཁྲོམ་ཁའི་ཚོང་པ་ཚུ་ལུ་ད་ལས་ཕར་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གཏང་ནི་གི་དོན་ལས་ནད་ཡམས་ཀྱི་བྱེམ་དེ་ལས་སངས་དགོཔ་སྦེ་གསུངས་ནུག། འབྲུག་པའི་རྐང་རྩེད་སྡེ་ཚན་དེ་གིས་སི་རི་ལང་ཀ་ལུ་སྦེ་FIFA World Series Four Nations ཟེར་མི་རྐང་རྩེད་འགྲན་བསྡུར་ནང་ལུ་དོ་འགྲན་འབད་ནི་གི་དོན་ལས་གྲ་སྒྲིག་ཚུད་དེ་འདུག། གནས་ཚུལ་ཁ་གསལ་སྦེ་ཞུ་གེ། གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་ལོ་ལྟར་པདྨ་དགའ་ཚལ་གྱི་སྨོན་ལམ་ཆེན་མོ་ཐེངས་11པ་དེ་ད་རིས་ལས་འགོ་བཙུགས་ཏེ་སྦེ་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་སྨོན་ལམ་ཆེན་མོ་དེ་ཡང་ངང་ལམ་འབྲིང་རིམ་སློབ་གྲྭ་བག་མེད་ཐང་ནང་སྦེ་ཚོགས་དོ་ཡོདཔ་ད་དེ་ནང་ལུ་དད་ཅན་གྱི་མི་སེར་བརྒྱ་ལས་བཅད་མི་ཚུ་གིས་གྲལ་ཁར་གཏོགས་པའི་བསྒང་ར་འདུག། ཉིན་གྲངས་ལྔ་གི་རིང་ལུ་ཚོགས་ནི་ཨིན་མི་སྨོན་ལམ་ཆེན་མོ་དེ་ཡང་གཟའ་པ་སངས་ཀྱི་ཚེ་མི་མང་ལུ་ ཚེ་དབང་གནང་སྟེ་སྦེ་གྲོལ་གནང་ནི་གི་ལས་རིམ་ཡོདཔ་ཨིན་མས། བསམ་གྲུབ་ལྗོངས་མཁར་ལུ་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་ནང་ལུ་སྦེ་དུས་ཅི་གི་National Space Challenge ཟེར་མི་རྒྱལ་ཡོངས་གནམ་སྟོང་གི་འགྲན་བསྡུར་དེ་ཡང་ཆུ་ལས་བརྟེན་པའི་རོ་ཀེཊ་བཟོ་ནི་དང་གསར་བཏོན་འབད་ནི་ཟེར་བའི་བརྗོད་དོན་གུ་ལུ་འགོ་འདྲེན་འཐབ་ནུག། ཏེ་འགྲན་བསྡུར་དེ་ནང་ལུ་གྲལ་ཁར་གཏོགས་མི་ཚུ་གིས་རོ་ཀེཊ་གི་འདྲ་གཟུགས་ཚུ་བཟོ་ཞིནམ་ལས་བཏང་བཅུག་སྟེ་ཡོདཔ་ད་འགྲན་བསྡུར་དེ་ནང་ལུ་རྫོང་ཁག་17ལས་སློབ་རིམ་12པའི་སློབ་ཕྲུག་50དེ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། བདུན་ཕྲག་གཅིག་གི་འགྲན་བསྡུར་གྱི་སྐབས་ལུ་སློབ་ཕྲུག་ཚུ་གིས་ཧའི་ཌོ་རོ་ཀེཊ་ཟེར་མི་བཟོ་ནི་གི་སྦྱང་བ་ཐོབ་ཡོདཔ་ཨིན་པས། ཧའི་ཌོ་རོ་ཀེཊ་ཟེར་མི་ཚུ་ཡང་ཤེས་ཡོན་སྤེལ་ནི་གི་མཁོ་ཆས་ཅིག་ཨིནམ་ད་འདི་ནང་ལུ་ཆུའི་ཤུགས་ལག་ལེན་འཐབ་ཨིན་པས། སློབ་ཕྲུག་ཚུ་གིས་འགྱིག་དམ་ནང་ཆུ་བླུགས་ཏེ་ཁ་སྒྲིང་སྒྲིང་སྦེ་བསྡམས་ཞིནམ་ལས་འདི་ནང་ལུ་རླུང་འཕུ་ཨིན་པས། རླུང་གི་ཤུགས་ཆེ་སུ་སྦེ་འཐེན་པའི་སྒང་ལས་འགྱིག་དམ་གྱི་གཤམ་ལུ་དོང་སྤེལ་ཏེ་བཞག་མི་དེ་ནང་ལས་ཆུ་བཙིར་ཏེ་རོ་ཀེཊ་བཏངམ་ཨིན་པས། From this space challenge is firstly འགྲན་བསྡུར་འདི་ནང་ལས་ང་གིས་རོ་ཀེཊ་གི་ལམ་ལུགས་ཚུ་ག་དེ་སྦེ་ལཱ་འབདཝ་ཨིན་ན་ཧ་གོ་ཡི། ཏེ་ཤེས་ཡོན་གྱི་ཐད་ལུ་རོ་ཀེཊ་བཟོ་ནི་ནང་ཚན་རིག་གི་གཞི་རྩ་ལེ་ཤ་ལག་ལེན་འཐབ་དགོཔ་འདུག། Science behind this simple rocket. I learned a lot of teamwork building and of course with it how to ང་གིས་སྡེ་ཚན་སྦེ་ལཱ་འབད་དགོཔ་དང་ཆུ་ལས་བརྟེན་པའི་རོ་ཀེཊ་ཚུ་གི་སྐོར་ལས་ཡོན་ཏན་ལེ་ཤ་ཅིག་ར་ཐོབ་ཅི། ད་ལས་ཕར་ར་འབད་རུང་ན་གཞོན་ཚུ་གིས་ལཱ་ག་ཅི་ར་འབད་རུང་སྡེ་ཚན་སྦེ་འབད་ནི་གི་མནོ་བསམ་བཏང་དགོཔ་ཁག་ཆེ། Have this dedication and this teamwork spirit in them. Week here has taught me a lot of འགྲན་བསྡུར་འདི་ནང་ལས་སྡེ་ཚན་སྦེ་ལཱ་འབད་ནི་དང་རོ་ཀེཊ་བཟོ་ཐངས་ཀྱི་རིག་པ་ཚུ་ཐོབ་ཅི། ད་རུང་སྟབས་མ་བདེཝ་ཚུ་སེལ་ནི་དང་འགོ་ཁྲིད་པའི་རིག་རྩལ་ཚུ་ཡང་ཐོབ་ཅི། Problem solving and leadership. We have gained lots of skills. ང་བཅས་ལུ་ཕར་ཚུར་འབྲེལ་བ་འཐབ་ནིའི་རིག་རྩལ་དང་རྫོང་ཁག་གཞན་ཁའི་སྡེ་ཚན་ཚུ་དང་མཉམ་འབྲེལ་འབད་ནི་དེ་ལས་སྟབས་མ་བདེཝ་སེལ་ནིའི་ཡོན་ཏན་ཚུ་ཐོབ་ཅི། Also the problem solving skills. འགྲན་བསྡུར་འདི་ནང་ལས་དབང་འདུས་ཀྱི་སྡེ་ཚན་གྱིས་བཟོ་མི་རོ་ཀེཊ་འདི་གིས་རྒྱལ་ཁ་ཐོབ་ཡོདཔ་ད་དེ་ཡང་མི་ཊར་101གི་ས་ཁར་འགྱོ་ཚུགས་ཏེ་ཡོདཔ་ཨིན་པས། འགྲན་བསྡུར་འདི་ཡང་རིག་རྩལ་གོང་འཕེལ་བཏང་ནི་གི་དོན་ལས་འབྲུག་གཞུང་འཕྲུལ་རིག་ལས་སྡེ་གིས་འགོ་འདྲེན་འཐབ་ནུག། This challenge, we not only expected the འགྲན་བསྡུར་འདི་ནང་ལས་གྲལ་ཁར་གཏོགས་མི་སློབ་ཕྲུག་ཚུ་གིས་རོ་ཀེཊ་འདི་གིས་ལཱ་ག་དེ་སྦེ་འབད་བཏུབ་ཨིན་ན་ཧ་གོ་ནིའི་སྐོར་ལས་རྐྱངམ་ཅིག་མེན་པར་འདི་གིས་འཕྲུལ་རིག་གི་ལམ་ལུགས་དང་འཕུར་གྲུ་གི་རིག་པ་དེ་བཟུམ་སྦེ་གཞན་མི་ཚན་རིག་དང་རིག་རྩལ་ཚུ་གི་སྐོར་ལས་ཧ་གོ་ནི་གི་དོན་ལས་ཨིན། Essential soft skills required for a successful career. ཧེ་མའི་བདུན་ཕྲག་ནང་ལས་འགོ་བཙུགས་ཡོད་མི་ལོ་ལྟར་གྱི་ལས་རིམ་འདི་ཁ་ཙ་མཇུག་བསྡུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་སྙན་ཞུ་ཕུལཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཕུན་ཚོགས་གླིང་ལུ་གཟིགས་སྐོར་གནང་མི་གང་ར་ཡོདཔ་ད་ཁ་ཙ་བློན་ཆེན་གྱིས་ཕུན་ཚོགས་གླིང་གི་ཚོང་པའི་འཐུས་མི་ཚུ་དང་གཅིག་ཁར་ཕྱག་གནང་ནུག། དེ་ཁར་བློན་ཆེན་གྱིས་ཁྲོམ་འདི་རྒྱལ་ཁབ་ཀྱི་ཚོང་འབྲེལ་ལྟེ་བ་ཅིག་ཨིན་མི་ཁར་ས་མཚམས་འཛུལ་སྒོ་ཡང་ཨིནམ་ད་ཁྲོམ་འདི་གི་ཁག་ཆེ་བའི་འགན་ཁུར་ཚུ་གི་སྐོར་ལས་གསུངས་ཡི། དོ་རུང་བློན་ཆེན་གྱིས་ཁྲོམ་འདི་ནད་ཡམས་ལུ་བརྟེན་ཏེ་བྱེམ་ཕོག་སྟེ་ཡོདཔ་ད་ད་ལས་ཕར་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་བཏང་ནི་གི་དོན་ལས་ནད་ཡམས་ཀྱི་བྱེམ་འདི་སངས་དགོ་པའི་སྐོར་ལས་གསུངས་ཡོདཔ་ཨིན་མས། བློན་ཆེན་གྱིས་ཁ་ཙ་ལྟ་བཤལ་ལས་སྡེ་ནང་ལཱ་འབད་མི་དང་ཚོང་པའི་འཐུས་མི་དེ་ལས་འགོ་དཔོན་ཚུ་དང་གཅིག་ཁར་ཞལ་འཛོམས་ཅིག་ཚོགས་པའི་སྐབས་མི་ཚུ་གིས་བློན་ཆེན་ལུ་ཕུན་ཚོགས་གླིང་ལུ་སྡོད་མི་ཚུ་ལུ་སྟབས་མ་བདེཝ་ཡོད་པའི་གནད་དོན་ཚུ་སེལ་གནང་དགོ་པའི་སྐོར་ལས་ཞུ་བ་ཕུལ་ནུག། དེ་སྒང་ལྟ་བཤལཔ་གི་ཡུན་བརྟན་གོང་འཕེལ་གྱི་འཐུས་གུ་ལོ་རྒྱུས་ལེ་ཤ་ཅིག་ར་ཐོན་ཡོདཔ་ཨིན་མས། ཕུན་ཚོགས་གླིང་ལུ་ལགས། ཕུན་ཚོགས་གླིང་is the gateway, main མེན་པ་ལགས། ང་བཅས་ཨེན་ཊི་རི། ད་ཁ་འདི་ར་བཀག་ད་པ་ཅིན་ལགས། That's the gateway to Bhutan. ད་ལྟོ་ང་བཅས་ཚོགས་ད་ཨཕ་ཊར་ནི་སི་ཊ་ཌི་འབད་ལྟཝ་ད་ལུ་ཁ་འདི་ར་བཀག་དཔ་བཟུམ་ཅིག་སྦེ་ཚོར་མེན་པ་ལགས། ང་བཅས་ད་ལྟོ་lot of obstacles. Guest, local tourist ཧེ་མ་སི་ཀིམ་ལས་ཐོན་ལགས། སི་ཀིམ་ནཱ་ག་ལེནཌ་ཤི་ལོང་། 2, 3, 4 days ནཱ་སྡོད་ལགས། ཁོང་གིས་ནཱ་སྡོད། ཕུན་ཚོགས་གླིང་ཚོང་ཉོ་འབག་བཟུམ་ལགས། ཨ་ནི་གནམ་མེད་ས་མེད་ཊེ་ཌར་ཚུ་ཐོན་ལགས། Transit town མེན་པར་ཞིནམ་ད་ཌེསི་ཊི་ནེ་ཤཱན་སྦེ་ར་བཟོ་དགོ་པ་ཅིན་ཨ་ཙི་རེསི་ཊིག་ཤཱནསི་འདི་ཚུ་ཡང་ཨ་ཙི་ཅིག་དགོཔ་འདུག་ཟེར་ལགས། And ཨ་ནི་འབད་བ་ཅིན་ད་ངེའི་ཧོ་ཊེལ་འདི་for the past 1 year ང་བཅས་ཨིན་ཌི་ཡཱན་ཊུ་རིསཊ་འདི་ཚུ་འདི་རང་ར་མ་ཆོག་པར་ཨིན་ལགས། སོ་ད་ཨ་ནི་STF འདི་ཚུ་གི་པོ་ལི་སི་ཨ་ནི་འབད་བ་ཅིན་it'll not just help my hotel, I mean, but I think all the hoteliers ལགས་ནཱ་ཡོད་མི་འདི་ཚུ། ཏེ་བློན་ཆེན་གྱིས་རྒྱལ་ཁབ་ཀྱི་དཔལ་འབྱོར་དོན་ལས་ས་མཚམས་ཁྲོམ་འདི་ཁག་ཆེ་བའི་སྐོར་ལས་གསུངས་གནང་བའི་ཁར་ཁོང་ཚོང་པའི་འཐུས་མི་ཚུ་ལུ་ནད་ཡམས་ཀྱི་བྱེམ་དེ་ལས་ལོག་སྟེ་ར་ཨ་རྟག་ཧ་ལུ་བཟོ་དགོ་པའི་གསུངས་གནང་ཡི། ཕུན་ཚོགས་གླིང་འདི་ང་བཅས་ར་གི་རྒྱལ་ཁབ་ཀྱི་ཨི་ཀོ་ནོ་མིག་སེན་ཊར་ཨིན་ཏེ། དཔལ་འབྱོར་གྱི་ལྟེ་བ་ཨིན། ཕུན་ཚོགས་གླིང་ཟེརཝ་ད་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་འཛུལ་སྒོ་ངོ་མ་ར་ཕུན་ཚོགས་གླིང་ཨིན། Gateway to Bhutan. ཕུན་ཚོགས་གླིང་ལེགས་ཤོམ་འགྱོ་བ་ཅིན་ང་བཅས་ར་གི་རྒྱལ་ཁབ་རྒྱལ་ཡོངས་མི་སྡེ་དཔལ་འབྱོར་ལེགས་ཤོམ་འགྱོ་འོང་ཟེར་ཞུ་ནི། ད་རུང་ཞལ་འཛོམས་དེ་ནང་ཕུན་ཚོགས་གླིང་ལུ་ལྟ་བཤལ་དང་དཔལ་འབྱོར་གོང་འཕེལ་དེ་ལས་མི་མང་ཞབས་ཏོག་ཡར་དྲག་གཏང་དགོ་པའི་སྐོར་ལས་དང་ཁྲོམ་ཡར་དྲག་གཏང་དགོ་པའི་ཁག་ཆེ་བའི་གནད་དོན་ཚུ་གུ་ལུ་ཡང་གསུང་གྲོས་བྱུང་ནུག། དེ་བཟུམ་སྦེ་སྨྱོ་རྫས་དང་ཤིང་ཆས་ཕྱིར་ཚོང་ཕྱི་མི་ནང་བཅོལ་དང་ལྟ་བཤལཔ་ཚུ་དང་འབྲེལ་བའི་རྐང་སྟོང་སྦེ་འགྱོ་ནི་གི་ཉིནམ་དང་སྣུམ་འཁོར་ཆེ་བ་ཚུ་གི་དོན་ལས་འཛུལ་སྒོ་གསུམ་པ་འགོ་བཙུགས་ནི་གི་གྲོས་འཆར་ཚུ་གི་སྐོར་ལས་ཡང་གསུང་གྲོས་གནང་ཡོདཔ་ཨིན་མས། ཏེ་ད་རེས་བློན་ཆེན་གྱིས་ཕུན་ཚོགས་གླིང་ཁྲོམ་གོང་འཕེལ་གྱི་ལས་འགུལ་དང་ལུང་ཕྱོགས་ཕྱི་མི་ནང་བཅོལ་ཡིག་ཚང་དེ་ལས་ས་མཚམས་ཁ་ལས་མི་ཡར་མར་ཐོན་འཛུལ་འབད་ས་དང་སྲང་ལམ་རྐྱབ་སྟེ་ཡོད་མི་དེ་ནང་གཟིགས་ཞིབ་གནང་ནུག། དེ་གི་ཤུལ་བློན་ཆེན་གྱིས་བསམ་རྩེ་ལུ་བྱོན་ཏེ་རྫོང་ཁག་བདག་སྐྱོང་གི་འགོ་དཔོན་དང་ལུང་ཕྱོགས་ཡིག་ཚང་དེ་ལས་གཞུང་གི་དབང་བའི་ལས་སྡེ་གི་འགོ་དཔོན་ཚུ་དང་གཅིག་ཁར་མཇལ་འཕྲད་གནང་ཡི། ད་རུང་བློན་ཆེན་གྱིས་བསམ་རྩེ་ཁྲོམ་དང་རྒྱལ་གཞུང་འབྲུག་གི་འགག་སྡེའི་CCTV་པར་ཆས་ཀྱི་ཚད་འཛིན་ཡིག་ཚང་དང་གཅིག་འདོམས་འགེགས་སྲུང་ནང་ལུ་དེ་བཟུམ་སྦེ་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལུ་ཡང་གཟིགས་ཞིབ་གནང་ནུག། ཏེ་བློན་ཆེན་གྱིས་ནངས་པ་ཕུན་ཚོགས་གླིང་ལུ་ལོག་ནི་གི་ལས་རིམ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དུས་ཅི་གི་རྒྱལ་ཡོངས་གློག་བརྙན་དུས་སྟོན་ནང་ལས་བོད་ཁབ་བསོད་ནམས་འབྲུག་རྒྱལ་དང་ངེའི་ཤུ་གར་མ་མི་དེ་ལས་Made for Each Other་ཟེར་མི་གློག་བརྙན་ཚུ་གིས་གློག་བརྙན་དྲག་ཤོས་ཀྱི་རྟགས་མ་ཚུ་ཐོབ་ནུག། དུས་སྟོན་ལས་རིམ་དེ་ཡང་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་དུས་ཆེན་དང་འབྲེལ་ཁ་ཙ་རྒྱལ་ས་ལུ་འགོ་འདྲེན་འཐབ་ཡོདཔ་ཨིན་མས། བསོད་ནམས་རིན་ཆེན་ཀུན་འཕེལ་གྱིས་སྐད་ཆ་འབད་མི་བོད་ཁབ་བསོད་ནམས་འབྲུག་རྒྱལ་ཟེར་མི་གློག་བརྙན་འདི་དགའ་མཐུན་གྱི་སྐོར་ལས་བཟོ་སྟེ་ཡོདཔ་ཨིན་མས། ད་རུང་གློག་བརྙན་འདི་ནང་ལུ་རང་ལུགས་ཀྱི་ལམ་སྲོལ་དང་ཁ་སྐད་ཚུ་གཙོ་བོ་བཏོན་ཏེ་བཟོ་ཡོདཔ་ཨིན་མས། དེ་བཟུམ་སྦེ་ངེའི་ཤུ་གར་མ་མི་ཟེར་མི་གློག་བརྙན་འདི་ད་རེས་ནངས་པ་གནས་སྟངས་དང་བསྟུན་ཏེ་ན་གཞོན་ཚུ་གིས་དགའ་བའི་གློག་བརྙན་ཅིག་ཨིན་མས། ཏེ་གློག་བརྙན་ནང་གྲལ་ཁར་གཏོགས་མི་ཚུ་གིས་ཁོང་ཆ་ཁྱབ་རྟགས་མ་ཐོབ་སྟེ་སེམས་དགའ་ཡི་ཟེར་བཤད་ཅི། བཀོད་ཁྱབ་མདོ་ཆེན་ཅིག་དང་ཏེ་གློག་བརྙན་བཟོ་མི་ཅིག་ཨིན་མི་གི་ཆ་ལས་སྦེ་ཞུ་བ་ཅིན་ཏེ་ད་གློག་བརྙན་གྱི་རྟགས་མ་འདི་ག་ཅི་སྦེ་ཁག་ཆེཝ་སྨོ་ཟེར་བ་ཅིན་ཏེ་ད་དེ་རྒྱལ་ཡོངས་ཀྱི་རྟགས་མ་ཨིན་མས། ཨ་ནི་འབདཝ་ད་ལུ་ང་བཅས་གློག་བརྙན་བཟོ་མི་ཚུ་ལུ་ཏེ་སེམས་ཤུགས་སྦོམ་སྦེ་ར་བསྐྱེད་བཅུག་ནི་ཅིག་དང་ཏེ་མ་འོངས་པ་ལུ་ན་གཞོན་འདི་ཚུ་གིས་ཏེ་ད་ང་བཅས་བཟུམ་མའི་སེམས་ཤུགས་བསྐྱེད་དེ་གིས་སྦེ་རྒྱལ་ནི་དང་ཕམ་ནི་འདི་ང་བཅས་ར་མི་ཚེ་ནང་གི་ཏེ་ད་ང་བཅས་ར་ལམ་ཅིག་ཨིན་མས་སྨོ་ལགས། ཏེ་རྒྱལ་ཁྲ་ཁྲ་རྒྱལཝ་མས་ཁྲ་ཁྲ་ཕམ་མས། ཏེ་དེ་ལུ་གནམ་མེད་ས་མེད་ཅིག་རྒྱལ་ཡི་ཟེར་སེམས་གནམ་མེད་ས་མེད་ཤུགས་སྦེ་དགའ་ནི་ཅིག་དང་ཕམ་ཡི་ཟེར་སེམས་ཤི་ནི་ཅིག་མེད་ལགས། ད་རྒྱལཝ་ད་ལུ་ཚ་གྱང་ཅིག་འོངམ་མས་ལགས། ད་དུས་ཅི་བཟོ་མི་གློག་བརྙན་འདི་བོ་སང་ཕོད་དྲག་སྦེ་བཟོ་དགོ་པས། ཏེ་སང་ཕོད་བ་གཞེས་ཕོད་དྲག་སྦེ་བཟོ་དགོ་པས། ད་ད་རེས་ཀྱི་Made for Each Other བཟུམ་ཅིག་འབད་བ་ཅིན་ངེའི་གློག་བརྙན་འདི་རོམ་ཀོམ་གྱི་ཇོན་ར་གུ་ང་འགོ་དང་པ་ཨིན་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་རེས་ཨ་ནཱ་གི་ཨ་ནི་ཕི་ལིམ་འདི་ག་ར་བེསཊ་ཕི་ལིམ་ཐོབ་སྦེ་འབདཝ་ད་ལུ་ང་འདི་གི་ཤུལ་ལས་བཟོ་མི་གི་གློག་བརྙན་འདི་དེ་ལས་དྲག་སྦེ་ཏེ་དེ་ལས་དྲག་སྦེ་གི་བཟོ་ནི་གི་སེམས་ཤུགས་སྦོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ག་ར་འབད་དེ་འབད་རུང་ད་ང་བཅས་འབྲུག་གློག་བརྙན་ཚོགས་པ་འདི་ག་དེ་སྦེ་ཡོད་ཟེར་བ་ཅིན་ད་ལྟོ་ནཱ་མར་ལས་མར་ལས་ཕོ་བརྒྱ་འདི་འོང་མི་ག་ཨིན་ལགས། ཨ་ནི་སྦེ་འབདཝ་ད་ལུ་ཨ་ནཱ་ལུ་ག་ཅི་དགོ་ཟེར་བ་ཅིན་ང་བཅས་ནིའུ་ཨའི་ཌི་ཡ་འདི་དགོ་པས་ལགས། ཏེ་ནིའུ་ཨའི་ཌི་ཡ་འདི་ཧེ་མ་ལས་ང་བཅས་ར་ད་ལཱ་འདི་ནང་ལཱ་འབད་སྡོད་མི་ཚུ་གིས་ར་ཐོན་ཚུགས་ག་ཟེར་བ་ཅིན་མི་ཚུགས་པས་ལགས། ག་ཅི་སྨོ་ཟེར་ན་ད་འདི་ནང་ལུ་ང་བཅས་གསརཔ་གསརཔ་ད་ཡུཐ་འདི་ཚུ་བྱོན་ཚུགས་པ་ཅིན་ད་ན་གཞོན་ཚུ་བྱོན་ཚུགས་པ་ཅིན་ཧེང་སྐལ་ར་ཨའི་ཌི་ཡ་གསརཔ་གསརཔ་ཐོབ་པས་ལགས། I'm extremely happy and honored to receive the award for the best film and best debut director. གློག་བརྙན་དྲག་ཤོས་དང་མདོ་ཆེན་དྲག་ཤོས་ཀྱི་རྟགས་མ་ཐོབ་སྟེ་ང་ར་གནམ་མེད་ས་མེད་སེམས་དགའ་ཡི། ཏེ་དེ་གློག་བརྙན་འདི་བཟོ་བའི་སྐབས་གློག་བརྙན་ནང་གྲལ་ཁར་གཏོགས་མི་ག་ར་གིས་རྩ་འགེངས་ཏེ་ལཱ་འབད་མི་དང་རིག་རྩལ་ཚུ་མ་འདྲཝ་སྦེ་སྟོན་ཏེ་ཡོད་མི་ལུ་བརྟེན་ཏེ་ཨིན། ཏེ་ང་ར་བསམ་པ་རྫོགས་ཡི། Mix of emotions ལགས། Gratitude, excitement and a sense of achievement. ཏེ་གློག་བརྙན་ནང་གྲལ་ཁར་གཏོགས་མི་ཚུ་གིས་ཁོང་ཆ་ཁྱབ་རྟགས་མ་ཐོབ་སྟེ་སེམས་དགའ་ཡི་ཟེར་བཤད་ཅི། དེ་དང་གཅིག་ཁར་ངེའི་ཤུ་གར་མ་མི་ཟེར་མི་གློག་བརྙན་ནང་འཁྲབ་རྩེདཔ་གཙོ་བོ་སྦེ་རྩེད་མི་ཀུན་ལེགས་རིག་འཛིན་རྡོ་རྗེ་དང་པདྨ་བདེ་སྐྱིད་ཀྱིས་འཁྲབ་རྩེདཔ་དྲག་ཤོས་ཀྱི་རྟགས་མ་ཐོབ་ནུག། འཁྲབ་རྩེདཔ་དྲག་ཤོས་སྦེ་ཐོབ་ནི་འདི་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་ར་གི་ཕེ་མི་ལི་ད་སྨོ་ཤིག་ལགས་ཨ་ནི་ལས་སཔོར་ཊི་ཡོད། དེ་ལས་ང་ར་གི་ཕེནསི་ནང་ལས་རྒྱབ་སྐྱོར་མ་ཐུབ་ཐུབ་སྦེ་ཡོད། འབདཝ་ད་ད་ང་ར་གི་ཌེ་ཌི་ཀེ་ཤཱན་དང་ཧཱརཌ་ཝརཀ་འདི་མ་ཐུབ་ཐུབ་སྦེ་བྱིན་ཏེ་ཡོད། ལཱསཊ་ཡར་གྱི་ནང་ལས་འབད་བ་ཅིན་ཨོལ་མོསཊ་ཕོར་མུ་བིས་དེ་ཅིག་རྩིས་ཏེ་ཡོད་པའི་ནང་ལས་ཏེ་ད་རེས་བེསཊ་ཕི་ལིམ་མུ་བི་གཉིས་ཀྱིས་ཐོབ། ཏེ་ང་ར་best actor, lead actor of the year གློག་བརྙན་ཨ་ནི་ཅིག་ལས་ཐོབ་ནི་འདི་ཤུ་གར་མ་མི་ལས་ཐོབ་ནི་འདི་ཏེ་གནམ་མེད་ས་མེད་སེམས་ལུ་དགའ་བ་བྱུང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ན་ཧིང་གློག་བརྙན་བསྡོམས་24བཟོ་སྟེ་ཡོད་ས་ལས་གློག་བརྙན་16གིས་རྟགས་མ་ལས་རིམ་ཁག་30དེ་ཅིག་ནང་ལུ་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཏེ་ཁ་ཙ་གི་རྒྱལ་ཡོངས་གློག་བརྙན་དུས་སྟོན་འདི་ལེགས་ཤོམ་སོང་སྟེ་ཡོད་རུང་འབྲུག་གློག་བརྙན་ཚོགས་པ་ལུ་ལོ་དག་པ་ཅིག་གི་ཧེ་མ་ལས་མ་དངུལ་གྱི་དཀའ་ངལ་ལུ་བརྟེན་ཏེ་གློག་བརྙན་དུས་སྟོན་འགོ་འདྲེན་འཐབ་ནི་ནང་ལུ་དཀའ་ངལ་བྱུང་དོ་ཡོདཔ་ཨིན་མས། དེ་ཡང་ཁ་ཙ་གི་རྒྱལ་ཡོངས་གློག་བརྙན་དུས་སྟོན་འདི་ནང་ལུ་ར་མ་དངུལ་འབུམ་15དེ་ཅིག་གི་ཟད་འགྲོ་གནས་ནུག། ཏེ་འབྲུག་གློག་བརྙན་ཚོགས་པ་གིས་སླབ་མི་ནང་ལུ་མ་དངུལ་ཚུ་ཡང་རྒྱབ་སྐྱོར་འབད་མི་ཚུ་ལུ་བརྟེན་ཏེ་འགོ་འདྲེན་འཐབ་དོ་ཡོད་རུང་རྒྱབ་སྐྱོར་འབད་མི་གི་གྱངས་ཁ་དེ་མར་ཕབ་འགྱོཝ་མས་ཟེར་བཤད་ཅི། གནད་དོན་འདི་གི་སྐོར་ལས་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་བསོད་ནམས་གཡུ་སྒྲོན་གྱིས་འབྲུག་གློག་བརྙན་ཚོགས་པའི་བཀོད་ཁྱབ་མདོ་ཆེན་བཀྲ་ཤིས་དོན་གྲུབ་དང་གཅིག་ཁར་དྲི་ལན་འབད་དེ་ཡོད་མི་འདི་ཕུལ་གེ། ཏེ་ད་རེས་བཟུམ་ཅིག་འབད་བ་ཅིན་ལགས་གློག་བརྙན་དང་གློག་བརྙན་གྱི་ལས་སྡེ་ནང་ལུ་ད་མ་དངུལ་དང་འབྲེལ་བའི་གི་དཀའ་ངལ་ལེ་ཤ་ཅིག་ར་ཐོན་འདུག་ལགས། ད་འདི་གི་རྒྱུ་རྐྱེན་ག་ཅི་ག་ཅི་ར་ཨིནམ་བཟུམ་ཅིག་འདུག་ལགས་ནཱ་གིས་འབད་བ་ཅིན་ལགས། ད་ང་བཅས་རའི་གློག་བརྙན་བཟོ་བའི་གི་ནང་འདི་ལུ་དཀའ་ངལ་དང་གདོང་ལེན་ཨ་ནི་ཚུ་ཏེ་མ་འདྲཝ་མ་འདྲཝ་འདུག་ལགས། ཏེ་ཨ་ནི་ཚུ་གི་ཏེ་གཙོ་བོ་ར་ང་བཅས་ར་རྒྱུ་དང་རྣམ་པ་འབྲས་བུ་གསུམ་ཏེ་བལྟ་ཐོན་དགོ་པས་ལགས། ཏེ་རྒྱུ་འདི་ཏེ་རྐྱེན་འདི་ག་ཅི་སྨོ་སླབ་པ་ཅིན་ད་ཨ་ནེམ་ཅིག་ལུ་ང་བཅས་ར་རྒྱལ་ཁབ་ནང་ལུ་ཏེ་གཞན་མི་རྒྱལ་ཁབ་བཟུམ་སྦེ་ཨིན་ཌི་ཡ་རྒྱལ་ཁབ་དང་བང་ལ་དེཤ་ལོ་ནེ་པཱལ་ལོ་མ་ལོ་ཀོ་རི་ཡ་བཟུམ་སྦེ་རྒྱལ་ཁབ་གཞུང་གིས་སྦེ་བཏངམ་མས་ལགས་ཟེར་རུང་ལགས། སི་ཊེཊ་ཕན་ཌིང་ཟེར་ལགས། བཏང་ཞིནམ་ལས་ཁོང་ར་གིས་དམིགས་བསལ་གྱིས་ར་གློག་བརྙན་བཟོ་མི་ལུ་ཡང་ཏེ་གནམ་མེད་ས་མེད་ང་བཅས་ཀྱི་ཁེ་ཕན་སྦོམ་སྦེ་འདུག་པ་ལགས། གློག་བརྙན་སྦེ་བཟོ་ཚུགས་པས་ལགས། འདི་ང་བཅས་རྒྱལ་ཁབ་ནང་མིན་འདུག་ཟེར་དོ་ལགས། ཏེ་ཨ་ནི་བཟུམ་སྦེ་ང་བཅས་ར་ད་རེས་ང་བཅས་ར་གློག་བརྙན་བཟོ་ནི་གི་མ་དངུལ་ལགས། ཕི་ལིམ་ཌི་ཝེ་ལོབ་མེནཊ་ཕན་ཌི་ཟེར་སླབ་མས། ཨ་ནི་ཚུ་ཡང་ང་བཅས་ཀྱིས་སྨོ་ལགས་ཡོདཔ་འདྲཝ་ཅིག་འབད་བ་ཅིན་སྟབས་བདེ་ཡོད་པ་ལགས། ཨ་ནི་ཚུ་ང་བཅས་རྒྱལ་ཁབ་ནང་མེདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ད་ལྟོ་ཏེ་གནམ་མེད་ས་མེད་གདོང་ལེན་སྦོམ་ཤོས་བྱུང་མི་འདི་ཨིན་ཟེར་དོ་ལགས། འབྲུག་གློག་བརྙན་ཚོགས་པ་གིས་འབད་བ་ཅིན་འཐུས་མི་ཚུ་ལས་ད་འཐུས་ཨ་ཙི་རེ་བསྡུ་དོ་མས་པ་ལགས། ཏེ་མ་དངུལ་འདི་གིས་ད་རྒྱལ་ཡོངས་གློག་བརྙན་དུས་སྟོན་བཟུམ་མའི་དུས་སྟོན་ཚུ་འབད་ནི་དང་ཏེ་འགོ་འདྲེན་འཐབ་ནི་ལུ་མ་ལང་དོ་ཡོདཔ་ཨིན་ན་ལགས། ག་དེ་སྦེ་ཨིན་ན་འདི་གསུང་གནང་ཟེར་ཞུ་དོ་ལགས། ད་འདི་ནང་ལུ་ད་ང་བཅས་ཀྱིས་འཐུས་ཆམ་ཆིམ་བསྡུ་ནི་མེད་ལགས། སྟོང་ཕྲག་གཅིག་ལས་སྟོང་ཕྲག་གསུམ་གསུམ་ཨ་ནི་འབད་ནི་ཡོད་ལགས། ཨ་ནི་འབདཝ་ད་ལུ་ཏེ་ད་ཨ་ནི་འཐུས་འདི་གིས་ཏེ་འབུམ་གཅིག་འོང་མ་ཤེས་འབུམ་གཅིག་འོང་མ་ཤེས་ཐོབ་ཤོར་འོང་ལགས་ལོ་གཅིག་ནང་ལུ། ད་ཨ་ནི་འདི་ག་ཅི་མི་ལང་ལགས། ད་ཨ་ནི་མི་ལང་ཟེར་ཞུ་དགོ་མི་འདི་ད་ཨ་ནེམ་ཅིག་ལུ་ཡིག་ཚང་འདི་ལེགས་ཤོམ་སྦེ་སྐྱོང་དགོ་པས་ལགས། ཡིག་ཚང་ནང་ལུ་ལཱ་འབད་མི་དགོ་པས་ལགས། ད་མཐུན་རྐྱེན་བཙུགས་དགོ་པས་ལགས། དེ་ལས་ང་བཅས་ར་འདི་ད་ཕྱི་ནང་གཞན་འབད་དགོ་པས་ལགས། ཨ་ནི་འབདཝ་ད་ལུ་ཨ་ནི་འཐུས་བསྡུ་མི་འདི་གིས་འདི་ང་བཅས་རྒྱལ་ཡོངས་དུས་སྟོན་འདི་བཟུམ་འབད་ནི་འདི་ཕར་བཞག་ལགས། ཟླཝ་གཅིག་གི་ཟེར་རུང་མི་ལང་ཟེར་ཞུ་དོ་ལགས། ཏེ་གློག་བརྙན་གྱི་ལས་སྡེ་ནང་ལུ་ད་ལྟོ་མ་དངུལ་དང་འབྲེལ་བའི་དཀའ་ངལ་ཚུ་གིས་ལགས་ད་རེས་ནངས་པ་གི་གཞོན་སྐྱེས་རིག་རྩལ་དང་ལྕོགས་གྲུབ་ཡོད་མི་ཚུ་ཏེ་ད་ག་དེམ་ཅིག་སྦེ་ལཱ་གཡོག་གི་གོ་སྐབས་དང་གློག་བརྙན་གྱི་གྲལ་ཁར་ལུ་གཟིགས་དགོ་པ་ཅིན་ལགས་དེ་གི་གནོད་པ་དང་ཕན་པ་ག་དེ་སྦེ་ར་འོང་ནི་མས་ལགས། དེ་ཅིག་གསུང་གནང་ཟེར་ཞུ་དོ་ལགས། ལགས་སོ་ལགས། ད་ང་བཅས་ར་རྒྱལ་ཁབ་ནང་ལུ་གློག་བརྙན་བཟོ་མི་གི་སྦྱིན་བདག་ལེ་ཤ་མ་ཐོན། དེ་ལས་རྒྱལ་ཁབ་ཀྱི་རྒྱབ་སྐྱོར་ཅིག་ཁ་པར་རེ་བ་ཅིག་མེདཔ་འདྲཝ་ཅིག་འབད་བ་ཅིན་ང་བཅས་འདི་ནང་ལུ་བཅའ་མར་གཏོགས་མི་སྐྱེས་སྟོབས་ཀྱི་རིག་པ་ཡོད་མི་སྐྱེས་སྟོབས་ཀྱི་རིག་རྩལ་འདི་ཡོད་མི་སྦྱངས་སྟོབས་ཀྱི་རིག་རྩལ་ཡོད་མི་ཚུ་ཏེ་ངམ་ངམ་ཤུགས་ཀྱིས་སྦེ་མར་མར་འབབ་འགྱོ་འོང་ཟེར་ཨིན་ལགས། ད་ཁོང་ར་ལུ་རྒྱུད་ལུ་སྨོ་ལགས་རིག་རྩལ་དང་སྦྱངས་སྟོབས་ཀྱི་ག་དེམ་ཅིག་ཡོད་དོ་ཡོད། ཏེ་གནས་སྐབས་ཅིག་གི་ལཱ་འབད་དོ་མ་ཤེས་མི་འོང་ནི་མས་ལགས། ད་ཨ་ནི་ཚུ་ང་བཅས་ཀྱིས་གནས་སྐབས་ཅིག་གི་ལཱ་འབད་མ་ཤེས་པར་འབད་ཞིན་ན་ཏེ་གཞུང་གིས་ར་འབད་ཞིན་ན་ང་བཅས་ར་སྨོ་ལགས་གློག་བརྙན་བཟོ་ནི་གི་མ་དངུལ་གཞི་བཙུགས་བཙུགསཔ་ལ་སོགས་པ། དེ་ལས་ང་བཅས་ར་གི་ད་འཐུས་མི་ནང་ལས་འབད་དེ་འབད་རུང་འདྲ་གཞུང་མི་ནང་ལས་འབད་དེ་འབད་རུང་འདྲ་ཨ་ནི་ཚུ་འབད་ད་པ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་དུས་རྟག་བུ་ན་བུ་གློག་བརྙན་ནང་ལུ་འཁྲབ་རྩེད་འབད་རུང་འདྲ་ཞབས་བྲོ་འཐེན་མི་འབད་རུང་འདྲ་ལགས་ཧིང་སངས་ས་འབད་དེ་ད་ཕྱག་ཞུ་མི་ཐོན་འོང་ཟེར་ཨིན་ལགས། དེ་མེན་པ་ཅིན་ཏེ་གོ་སྐབས་ག་ཏེ་ཅིག་ཆུང་སྟེ་འོང་ཟེར་མནོཝ་མས་ལགས། ལགས་སོ་ལགས། ཏེ་ད་གློག་བརྙན་ཚོགས་པ་ལུ་ལགས་མ་དངུལ་གྱི་དཀའ་ངལ་སེལ་ཐབས་ལུ་ལགས་རྒྱབ་སྐྱོར་འབད་ནི་གི་དོན་ལུ་གཞུང་དང་གཞུང་མིན་ཚོགས་པ་དེ་ལས་ཁེབ་ས་མེད་པའི་ལས་སྡེ་དང་ཚོགས་པ་ཚུ་གིས་ལགས་ལཱ་དང་ལས་རིམ་ཚུ་ཡོད་ག་ལགས། ཏེ་ཡོད་པ་ཅིན་ག་ཅི་ར་ཡོདཔ་ཨིན་ན་ཨ་ནི་ཐུང་ཀུ་ཅིག་གསུང་གནང་ཟེར་ཞུ་དོ་ལགས། ལགས་སོ་ལགས། ད་ང་བཅས་ར་སྤྱིར་བཏང་འཛམ་བུ་གླིང་གི་ནང་གནས་ཚུལ་ནང་ཕབ་པ་ཅིན་ལགས་ད་གློག་བརྙན་དང་འབྲེལ་བའི་གི་མས་ལགས། ཨ་ནི་འབདཝ་ད་ལུ་ང་བཅས་ར་གི་གྲོས་འབུལ་པོརོ་པོ་ཟལ་ལགས་མེན་པ་ལགས། དེ་བཙུགསཔ་ད་ལུ་ཡང་གནམ་མེད་ས་མེད་ཅིག་ང་བཅས་ར་རྒྱལ་ཁབ་ནང་ར་མིན་འདུག་པ། ཏེ་གཞན་ཁ་ལས་རེ་བ་བསྐྱེད་ནི་མི་འོང་ཟེར་ཞུ་དོ་ལགས། ཏེ་རུང་རྒྱལ་ཁབ་གཞན་ཁར་འབད་བ་ཅིན་རུང་སྨོ་གཞུང་མིན་ཚོགས་པ་དང་ཁོང་ར་གཞུང་གིས་འབད་རུང་གནམ་མེད་ས་མེད་ཁ་པར་རེ་བ་འགན་འབག་ཞིན་ན་ཆ་རོགས་འབད་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ཨ་ཙི་ཅིག་རུང་སྨོ་ལེགས་ཤོམ་བྱུངམ་མས་ལགས། ཏེ་ང་བཅས་རྒྱལ་ཁབ་ནང་འབད་བ་ཅིན་གཞུང་མིན་ཚོགས་པ་དག་པ་ཅིག་འདུག་ལགས། ཏེ་ཨ་ནི་ཚུ་གིས་རུང་མང་ཆེ་བ་ཅིག་རུང་གཞུང་སྐྱོང་ལས་དོན་དང་དེ་ལས་ང་བཅས་ར་གི་རུང་ད་མི་སྡེ་ལུ་ཕན་པའི་གི་ཕྱག་ལཱ་བཏང་གནམ་མེད་ས་མེད། མི་སྡེ་སླབ་ད་ལུ་ང་བཅས་ར་ལས་དཔེ་འབད་བ་ཅིན་ལགས་ཁེ་ཏོ་དང་འདྲ་བའི་གི་སྨོ་ལགས་ད་རེ་ན་བཟུམ་སྦེ་མས་ལགས། གནམ་མེད་ས་མེད་ཅིག་ཐོན་མས་ལགས། ང་བཅས་གློག་བརྙན་ཚོགས་པ་འབད་བ་ཅིན་གློག་བརྙན་བཟོ་ནི་ལུ་ཆ་རོགས་འབད་གེ་ཟེར་མི་འདི་མ་པ་ལས་མ་མཐོང་ལགས། ལགས་སོ་ལགས། ད་དྲི་བ་མཇུག་ར་ལགས་དཀའ་ངལ་འདི་དག་སེལ་ནི་གི་དོན་ལུ་ལགས་གློག་བརྙན་ལས་སྡེ་གི་ནང་འཁོད་ལས་ར་ལགས་གནས་སྐབས་དང་ཐབས་ཤེས་ག་དེ་སྦེ་ར་བཏོན་དོ་ག་དེ་ཅིག་གསུང་གནང་ཟེར་ཞུ་དོ་ལགས། ད་ང་བཅས་ར་ཡུན་བརྟན་གྱི་དོན་ཨིན་པས་ལགས། ཨ་ནི་འབདཝ་ད་ལུ་ང་བཅས་ར་འབྲུག་གློག་བརྙན་ཚོགས་པ་ནང་ལུ་འཐུས་མི་དང་གཅིག་ཁར་ལུ་མཉམ་འབྲེལ་དང་གོ་བསྡུར་འབད་ཞིན་ན་གནས་སྐབས་གསརཔ་ལེ་ཤ་བཏོན་ཡི་ལགས། ད་ང་བཅས་ཀྱིས་མ་དངུལ་བཟོ་ནི་གི་དོན་ལུ་ཞབས་བྲོ་གི་ཐོག་ལས་ཡང་བཟོ་ནི་ཅིག་འགོ་བརྩམས་ཅི་ལགས། འཆར་གཞི་བརྩམས་ཅི་ལགས། གློག་བརྙན་ཅིག་བཟོ་བའི་ཡང་བརྩམས་ཅི་ལགས། དེ་ལས་ང་བཅས་ཀྱིས་ད་གཞན་མི་གཞན་དང་གཞན་དང་གཞན་འབད་དེ་འབད་རུང་ར་ཐབས་ཤེས་ཅིག་མ་ད་པུ་ལས་མ་ཐོབ་ཟེར་ཞུ་དོ་ལགས། མ་ཐོབ་དགོ་མི་འདི་ང་བཅས་ར་རྒྱལ་ཁབ་ནང་ལུ་ད་སྨོ་ལགས་གློག་བརྙན་སྟོན་སའི་གི་ས་གོ་ག་ར་ནང་སྤྱི་ཡོངས་སྦེ་མེད་ལགས། འབྲུག་རྒྱལ་ཁབ་ནང་ལུ་རྫོང་ཁག་ཁལ་གཅིག་ནང་མེད་ལགས། དེ་ལས་ང་བཅས་ཀྱིས་ད་མ་དངུལ་ཨ་ནེམ་ཅིག་ཨིན་ཟེར་མེད་པ་ལས་བརྟེན་ཏེ་གིས་སྦེ་ག་ཅི་འབད་མི་ཚུགས་པས་ལགས། ཨ་ནི་འབདཝ་ད་གནམ་མེད་ས་མེད་གདོང་ལེན་འདི་སྦོམ་སྦེ་ར་འདུག། དེ་འབདཝ་ད་ངེ་གི་ཞུ་བ་ཟེར་རུང་ར་ད་ཨ་ནི་གནས་སྐབས་ཀྱི་ང་བཅས་ཀྱིས་འགྱོ་མ་བཏུབ་འདི་ད་ང་བཅས་ར་གཞུང་དང་གཞུང་མིན་ག་འབད་དེ་འབད་རུང་ལགས། ད་ང་བཅས་ར་འབྲེལ་བ་ཡོད་པའི་ལཱ་གཡོག་ལྷན་ཁག་ཚུ་མས་ལགས། འབྲུག་བཟོ་གྲྭ་དང་ལཱ་གཡོག་ལྷན་ཁག་མས་ལགས། དམིགས་བསལ་གྱིས་ང་བཅས་ཀྱིས་ཨ་ནི་ཚུ་ང་བཅས་ལུ་ཁ་པར་རེ་བ་སྦེ་རྒྱབ་སྐྱོར་གནང་བ་གནང་བའི་རེ་བ་དང་ནང་སྲིད་ལྷན་ཁག་དང་ནང་སྲིད་དང་སོ་སོའི་ལྷན་ཁག་ཚུ་ཁ་ཐུག་ལས་ང་བཅས་ལུ་ཨ་ནི་བཟུམ་མའི་གི་མཉམ་འབྲེལ་གྱི་ཐོག་ལས་རྒྱལ་ཁབ་ཀྱི་སྲོག་ཤིང་ཚུ་ར་འདྲ་ལགས་ལམ་སྲོལ་དང་རྫོང་ཁག་ཚུ་ཡར་རྒྱས་གཏང་འགྱོ་ཅིག་འབད་བ་ཅིན་མཉམ་འབྲེལ་སྦེ་ཕྱག་ཞུ་དགོཔ་འདི་ཁག་ཆེ་ཟེར་ལགས། དུས་ཚོད་མ་རན་ག་ཟེར་ཨིན་ལགས། ཏེ་ང་བཅས་ར་ང་ལྷག་ཏུ་རེ་བ་འདི་ཏེ་གཞུང་གིས་འབད་དེ་འབད་རུང་ར་ཐུགས་བསམ་རྒྱ་ཆེ་ས་ལས་བཞེས་ཞིནམ་ལས་ང་བཅས་ཀྱི་རྒྱལ་ཁབ་ཀྱི་ཡུན་བརྟན་དང་རྒྱལ་ཁབ་ཀྱི་རྩ་དོན་རྒྱལ་ཁབ་ཀྱི་ངོ་རྟགས་འདི་ཉིནམ་གཅིག་བ་ཉིནམ་གཅིག་ཡར་རྒྱས་གཏང་ནི་གི་གཞི་འདི་ངོ་མ་ར་འབྲུག་གློག་དངུལ་ཚོགས་པ་ལས་འབད་བ་ཅིན་ཨ་ནཱ་ལས་བརྒྱུད་ཞིནམ་བཏངམ་འདྲཝ་ཅིག་འབད་བ་ཅིན་རྒྱལ་ཁབ་འདི་ཏེ་ཚེས་15གི་ཟླཝ་བཟུམ་ཤར་ཏེ་འོང་ཟེར་ཨིན་ལགས། འབྲུག་པའི་རྐང་རྩེད་སྡེ་ཚན་འདི་གིས་སི་རི་ལང་ཀ་གི་རྒྱལ་ས་ཀོ་ལོམ་བོ་ལུ་སྦེ་འགོ་འདྲེན་འཐབ་ནི་ཨིན་མི་FIFA World Series Four Nations ཟེར་མི་རྐང་རྩེད་འགྲན་བསྡུར་ནང་ལུ་དོ་འགྲན་འབད་ཆོག་ཆོག་སྦེ་ཡོདཔ་ཨིན་མས། ཏེ་དུས་ཅི་སྤྱི་ལོ་2024གི་འབྲུག་རྒྱལ་ཁབ་ཀྱི་ཧོངས་ལས་སྦེ་གྲལ་ཁར་གཏོགས་ནི་ཨིན་མི་རྒྱལ་ཡོངས་རྐང་རྩེད་སྡེ་ཚན་གྱི་རྐང་རྩེདཔ་23གི་ཐོ་ཚུ་ཡང་ཁ་ཉིནམ་གསལ་བསྒྲགས་འབད་ཡོདཔ་ད་སྡེ་ཚན་འདི་གིས་ད་རེས་ལྕང་གླིང་མི་ཐང་ནང་ལུ་སྦེ་སྦྱང་བ་ཚུ་འབད་ཡོད་ཁར་འདུག། དུས་ཅི་གི་FIFA World Series ཟེར་མི་འགྲན་བསྡུར་འགོ་བཙུགས་དགོ་མི་དེ་ཡང་འཛམ་གླིང་ནང་རྐང་རྩེད་ཀྱི་མཉམ་འབྲེལ་ཡར་དྲག་གཏང་ཐབས་ལུ་ཨིན་མས། ཏེ་མཐུན་འབྲེལ་གྱི་འགྲན་བསྡུར་དེ་ཡང་རྐང་རྩེད་ཀྱི་ཁྱད་ཆོས་ཡར་དྲག་གཏང་ནི་དང་རྒྱལ་ཁབ་དང་གླིང་ཆེན་ཁག་ལས་སྡེ་ཚན་ཚུ་འབྲེལ་བ་འཐབ་ཚུགས་པའི་རྩིས་རྐྱབ་སྟེ་བཟོ་བཀོད་འབད་ནུག། ཤྲི་ལང་ཀ་ལས་སྦེ་འགོ་བཙུགས་ནི་ཨིན་མི་འགྲན་བསྡུར་དེ་ནང་འབྲུག་དང་པ་པུ་ཨ་ནིའུ་གི་ནི་དེ་ལས་Central African Republic ཚུ་གིས་གྲལ་ཁར་གཏོགས་ནི་ཨིན་མས། འབྲུག་རྐང་རྩེད་ཚོགས་པ་དང་འཁྲིལཝ་ད་འགྲན་བསྡུར་དེ་གིས་རྐང་རྩེད་ཡར་དྲག་གཏང་ནི་གི་དོན་ལུ་མཉམ་འབྲེལ་སྒྲིང་སྒྲི་བཟོ་ཚུགས་པའི་ཁར་གོ་སྐབས་གསརཔ་ཚུ་ཡང་ཐོན་འོང་ཟེར་ཨིན་མས། The country like Bhutan. འབྲུག་དང་Central African Republic བཟུམ་མའི་རྒྱལ་ཁབ་ཚུ་རྐང་རྩེད་ཀྱི་ཐད་ལུ་ད་ལྟོ་ཚུན་ཚོད་ཚར་གཅིག་ཡང་མ་ཕྱད། དེ་འབདཝ་ལས་འགྲན་བསྡུར་འདི་གླིང་ཆེན་ཁག་ལས་རྒྱལ་ཁབ་ཚུ་དང་ཕྱད་ནིའི་གོ་སྐབས་ཅིག་ཡང་ཨིན་མས། Confederations. འབྲུག་རྒྱལ་ཁབ་ཀྱིས་སྤྱི་ཟླ་གསུམ་པའི་སྤྱི་ཚེས་22ཀྱི་ཚེ་Central African Republic དང་གཅིག་ཁར་རྩེད་ནི་ཨིནམ་ད་སྤྱི་ཚེས་25གི་ཚེ་ཤྲི་ལང་ཀ་དང་གཅིག་ཁར་རྩེད་ནི་ཨིན་མས། འབྲུག་པའི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་ཨ་ཕི་རི་ཀན་གྱི་སྡེ་ཚན་དང་གཅིག་ཁར་རྩེད་འགྲན་འབད་མི་འདི་འགོ་དང་པ་འོང་ནི་ཨིན་མས། དུས་ཅི་རྒྱལ་ཡོངས་རྐང་རྩེད་སྡེ་ཚན་ནང་རྐང་རྩེདཔ་གསརཔ་ལྔ་འོང་ནི་ཨིན་མས། སྡེ་ཚན་འདི་ནང་Transport United FC ལས་རྐང་རྩེདཔ་དྲུག་དང་སྤ་རོ་FC ལས་ལྔ། RTC་FC ལས་གསུམ། གཞན་མི་ཚུ་རྐང་རྩེད་སྡེ་ཚན་གཞན་ཚུ་ལས་ཨིན་མས། ཏེ་ད་རིས་ང་བཅས་མར་ཕི་ཕ་གི་ཕི་རེནཌ་ལི་མེཆ་གི་དོན་ལས་ཊེ་ནིང་འདི་ཚུ་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། ཏེ་ད་ལྟོ་རྒྱབ་ཁར་བལྟ་བ་ཅིན་ཏེ་ང་བཅས་ཀྱི་དུས་ཅི་གི་ནེ་ཤ་ནཱལ་ཊིམ་ནང་ལུ་ཏེ་ཨ་ལུ་གསར་པ་ལེ་ཤ་ར་ཡོད་ཟེར་ཞུ་ནི་ཨིན་ལགས། མང་ཤོས་ཨ་ལུ་མང་ཤོས་ར་ཡང་ཙང་ཙ་ཡོད་ཟེར་ཞུ་ནི་ཨིན་ལགས། དེ་ར་འབད་རུང་ཧེ་མ་ལས་ང་བཅས་ར་ག་ར་ནཱ་ཀ་ལབ་ནང་གཅིག་ཁར་རྐྱབ་སྟེ་ག་ར་ཧེ་མ་ལས་འབྲེལ་བ་ཡོད་པའི་ནི་གི་ཏེ་གནམ་མེད་ས་མེད་དཀའ་ངལ་འདི་མི་འབྱུང་ནི་མས་ཟེར་མནོཝ་མས་ལགས། འབྲུག་རྐང་རྩེད་ཚོགས་པ་གིས་རྐང་རྩེདཔ་ཚུ་ལུ་གོལ་བཙུགས་ནི་དང་འཇམ་ཆས་ཀྱིས་གོལ་བཙུགས་མ་བཅུག་པར་བཞག་ནི་དེ་ལས་སྡེ་ཚན་འདི་རྒྱལ་ཁ་ཐོབ་པ་ཅིན་ཏི་རུ་ཐེབས་བྱིན་ནི་གི་ལམ་ལུགས་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་དབྱངས་མཚོ་རྒྱལ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། གཞུང་གྲྭ་ཚང་གིས་ཚོགས་ཀྱི་སློབ་དཔོན་གྱི་ལོ་ལྟར་པདྨ་དགའ་ཚལ་གྱི་སྨོན་ལམ་ཆེན་མོ་དེ་ད་རིས་ལས་འགོ་བཙུགས་ཏེ་དབུ་བཞུགས་གནང་དོ་ཡོདཔ་ཨིན་མས། བློན་ཆེན་གྱིས་ཕུན་ཚོགས་གླིང་ཁྲོམ་ཁའི་ཚོང་པ་ཚུ་ལུ་ད་ལས་ཕར་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གཏང་ནི་གི་དོན་ལས་ནད་ཡམས་ཀྱི་བྱེམ་འདི་སངས་དགོཔ་སྦེ་གསུངས་ནུག། འབྲུག་པའི་རྐང་རྩེད་སྡེ་ཚན་འདི་གིས་སི་རི་ལང་ཀ་ལུ་སྦེ་FIFA World Series Four Nations ཟེར་མི་རྐང་རྩེད་འགྲན་བསྡུར་ནང་ལུ་དོ་འགྲན་འབད་ནི་གི་དོན་ལས་གྲ་སྒྲིག་ཚུད་དེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ནུབ་དང་བྱང་དེ་ལས་ཤར་དང་དབུས་ཕྱོགས་ཁ་ཐུག་གི་ས་གནས་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ནངས་པ་རང་ཟླ་དང་པའི་ཚེས་16གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཉི་མའི་ཆུ་ཚོད་3དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་17གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་རྟེན་འབྲེལ་འབད་ནི་བང་མཛོད་བཙུགས་ནི་དང་སྨན་བཟོ་ནི་བཏོན་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་ཀླུ་མཆོད་ནི་དང་བུམ་གཏེར་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཨིན་རུང་ཉི་མའི་ཆུ་ཚོད་1དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོ་དོན་ལུ་རྫོང་ཁ་ལས་རིམ་བཟོ་མི་གསུམ། དེ་ལས་རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་2པའི་སྤྱི་ཚེས་29ཚུན་ཕར་འགྱངས་འབད་ཡི་ཟེར་ཞུ་ནི་དང་དེ་བཟུམ་སྦེ་ར་གནས་ཚུལ་ཞུན་དག་འབད་མི་བཞི་དང་ཝེབ་མཱསི་ཊར་གཉིས། དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཞུ་ཡིག་བཙུགས་ཚེས་འདི་སྤྱི་ཟླ་3པའི་སྤྱི་ཚེས་15ཚུན་ཕར་འགྱངས་འབད་ཡི་ཟེར་ཞུ་ནི་ཨིན། ཨིན་རུང་རྒྱང་བསྒྲགས་རེ་ཌིའོ་ནང་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2323600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་གསལ་གྱིས་གསལ་བསྒྲགས་འབད་མི་ནང་ཤུལ་ལས་གསལ་བསྒྲགས་མ་འབད་ཚུན་སྤྱི་ཟླ་2པའི་སྤྱི་ཚེས་26ལས་ཕིགསི་ལེན་རིམ་ལུགས་སྤོ་ནི་གི་ལཱ་ཚུ་འགོ་བཙུགས་འོང་ཟེར་མས། དེ་འབདཝ་ལས་ཐིམ་ཕུག་དང་པ་སངས་ཁ་རྒྱལ་པོ་ཞིང་དབང་འདུས་སྤུ་ན་ཁ་སྤ་རོ་དང་དགེ་ལེགས་ཕུག་ཕུན་ཚོགས་གླིང་དེ་ལས་བསམ་གྲུབ་ལྗོངས་མཁར་དང་གསར་སྤང་གི་ས་གནས་ཚུ་ནང་ཞབས་ཏོག་ལུ་ཐོ་ཕོག་འོང་ཟེར་མས། དེ་སྦེ་བྱ་སྟབས་མ་བདེཝ་འབྱུང་མི་འདི་ལུ་བཟོད་པ་བཞེས་གནང་ཟེར་ཨིནམ་ད་རྒྱབ་སྐྱོར་རེ་དགོ་པ་ཅིན་1600 གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་བདེ་སྐྱིད་འབྱུང་ཐབས་དེ་ལས་བསྟན་འཛིན་གྱི་སྐྱེས་ཆེན་དམ་པ་ཚུ་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ཀྲོང་གསར་རྫོང་ཁག་གི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་བརྒྱད་པ་འདི་རང་ཟླ་དང་པའི་ཚེས་16ལས་20 སྤྱི་ཟླ་2པའི་སྤྱི་ཚེས་25ལས་འགོ་བཙུགས་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་དགེ་སློང་ཞལ་གྲངས་200ལྷག་ཙམ་གྱིས་ཉིན་གྲངས་ལྔའི་རིང་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ཚུ་རང་སོའི་བཞེས་ཆ་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་གོང་གི་ཚེས་གྲངས་ཁར་བྱོན་གནང་ཟེར་ཞུ་བ་འབདཝ་ཨིན་པས། སྤྱིར་འཛམ་གླིང་ཞི་བདེ་དང་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ནི་དང་རླབས་ཆེན་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ། ཁྱད་པར་ཆོས་ལྡན་འབྲུག་གི་རྒྱལ་ཁབ་ནང་ལུ་ནད་མུག་འཁྲུག་རྩོད་ཚུ་ཞི་སྟེ་དགའ་སྐྱིད་ཀྱི་དཔལ་ལུ་གནས་ཐབས་ལུ་དམིགས་ཏེ་རང་ཟླ་དང་པའི་ཚེས་17ལས་19 སྤྱི་ཟླ་2པའི་སྤྱི་ཚེས་26ལས་28ཚུན་གསར་སྤང་འོད་གསལ་ཆོས་གླིང་ལུ་སྦེ་ནམ་མཁའི་སྙིང་པོ་རིན་པོ་ཆེ་དབུ་བཞུགས་ཐོག་རྫོགས་པ་ཆེན་པོ་ཀློང་ཆེན་སྙིང་ཐིག་རྩ་གསུམ་གྱི་དབང་ལུང་དང་སྙིང་ཐིག་གི་སྔོན་འགྲོའི་ལུང་གཞན་སྡུག་བསྔལ་རང་གྲོལ་སོགས་དུས་ཚོད་དང་བསྟུན་གནང་ནི་ཨིནམ་ལས་དད་ལྡན་སེར་སྐྱ་ཡོངས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་བླ་མ་གུ་རུ་མཁྱེན་བརྩེ་འོད་ཟེར་དང་གཅིག་ཁར་17613517དང་མཁན་པོ་ངག་དབང་ཡོངས་རྫོགས་དང་གཅིག་ཁར་77668564། དེ་ལས་སློབ་འགྱུར་མེད་སངས་རྒྱས་དང་གཅིག་ཁར་17993609དང་སློབ་ཡེ་ཤེས་དབང་ཕྱུག་དང་གཅིག་ཁར་17882171 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྤྱི་ཟླ་3པའི་སྤྱི་ཚེས་5དྲོ་པ་ཆུ་ཚོད་10ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་སྦེ་ཨོལ་ཊོ་མོ་ཌེལ་2008དང་ཊ་ཊ་ཟེ་ནོན་མོ་ཌེལ་2017འབད་མི་གཉིས་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་9199344690023 གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གིས་རྒྱལ་ཡོངས་རྩིས་དཔྱད་བཀོད་འཛིན་དང་མཉམ་འབྲེལ་འབད་དེ་སྤྱི་ཟླ་2པའི་སྤྱི་ཚེས་17ལས་སྤྱི་ཟླ་3པ་མཇུག་ཚུན་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་གཞི་བཙུགས་གྲངས་འབོར་2024འགོ་འདྲེན་འཐབ་ནི་ཟེར་ཨིན་མས། དེ་ལས་བརྟེན་བརྡ་དོན་དང་གནས་སྡུད་ཚུ་བསྡུ་ལེན་འབད་མི་དེ་གིས་རྒྱལ་ཁབ་ནང་འཁོད་ཀྱི་བཟོ་གྲྭ་ཚུ་གི་དོན་ལུ་འཆར་གཞི་དང་ལས་སྣ་དེ་ལས་སྲིད་བྱུས་ཚུ་བརྩམ་ནི་ནང་ལུ་ཁེ་ཕན་ཡོདཔ་ལས་ག་ར་གིས་མཉམ་འབྲེལ་འབད་གནང་ཟེར་ཨིན་མས། ག་དེམ་ཅིག་སྦེ་བཟོ་གྲྭ་ལ་ལུ་ཅིག་གནས་སྡུད་བསྡུ་ལེན་འབད་བར་འོང་པའི་སྐབས་སྒོ་བསྡམ་བཞག་མི་དང་ཁ་ཐུག་རྐྱབ་ནི་འོས་འབབ་ཡོདཔ་ལས་སྟབས་བདེ་ཐབས་ལུ་17773923དང་77645388 དེ་ལས་17799676གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་དངོས་གྲུབ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་གནས་ཚུལ་གཙོ་དོན། གཟའ་ཕུརཔ་ལུ་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་གྱི་ཉིནམ་འདི་ཤར་ཕྱོགས་ཀྱི་མི་སེར་ཚུ་དང་མཉམ་བཀྲ་ཤིས་སྒང་ལུ་སྦེ་བརྩི་སྲུང་མཛད་གནང་ཡི། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་སྤྱན་རས་གཟིགས་ཀྱི་སྒྲུབ་ཆེན་དབུ་བཞུགས་མཛད་མི་འདི་གཟའ་ཕུརཔ་གི་ཚེ་མི་དབང་མཆོག་གི་འཁྲུངས་སྐར་གྱི་ཉིནམ་བརྩི་སྲུང་དང་འབྲེལ་གྲོལ་གནང་ཡི། ལྷན་རྒྱས་གཞུང་ཚོགས་ཀྱིས་ད་རུང་ར་རྒྱལ་ཁབ་ནང་སྣུམ་འཁོར་ནང་འདྲེན་བཀག་དམ་གྱི་ལམ་ལུགས་འདི་སྤྱི་ཟླ་བརྒྱད་པ་ཚུན་ཚོད་ཕར་འགྱངས་རྐྱབ་ནུག། གཟའ་ཕུརཔ་ལུ་རྒྱལ་ཁབ་ནང་མི་དབང་མངའ་བདག་རིན་པོ་ཆེ་དགུང་ལོ་44བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུཝ་དང་འབྲེལ་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་གྱི་ཉིནམ་འདི་ཤར་ཕྱོགས་ཀྱི་མི་སེར་ཚུ་དང་མཉམ་བཀྲ་ཤིས་སྒང་ལུ་སྦེ་བརྩི་སྲུང་མཛད་གནང་ཡི། མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་འདི་མི་དབང་མཆོག་གི་སྐུ་མདུན་ལུ་སྦེ་བརྩི་སྲུང་ཞུ་ནི་གི་དོན་ལུ་བཀྲ་ཤིས་སྒང་དང་གཞན་མི་ཤར་ཕྱོགས་རྫོང་ཁག་ཚུ་ནང་ལས་མི་སེར་སྟོང་ཕྲག་ལས་བཅད་དེ་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལུ་འཛོམས་ཡོདཔ་ཨིན་མས། ཏེ་མི་དབང་མངའ་བདག་རིན་པོ་ཆེ་གིས་དེ་ཁར་འཛོམས་ཡོད་མི་འབྲུག་མི་ཆ་མཉམ་ལུ་འབྲུག་རྒྱལ་ཁབ་ཀྱི་མ་འོངས་རྩ་བརྟན་དང་སྒྲིང་སྒྲིང་བཟོ་ནི་གི་དོན་ལུ་ཧེ་མའི་ལོ་ཚུ་ནང་ཕྱག་ལཱ་གནང་ཡོད་མི་ལུ་དད་དམ་གཙང་མའི་གི་སྒོ་ལས་རྒྱབ་སྐྱོར་ཧྲིལ་བུ་སྦེ་ཕུལ་ཡོད་མི་ལུ་དགའ་ཚོར་ཡོད་ཟེར་གསུངས་གནང་ཡོདཔ་ཨིན། ཏེ་ཤེས་རབ་རྩེ་མཐོ་རིམ་སློབ་གྲྭ་དང་གཡུས་སྒོ་དང་རྒེད་འོག་ཁག་ལས་མི་སེར་ཚུ་གིས་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཕུལ་ཡོདཔ་ད་མི་དབང་མཆོག་གིས་མི་སེར་ཚུ་ལུ་བསྟོད་ཁ་ཡང་གནང་ཡོདཔ་ཨིན། ད་མི་དབང་མངའ་བདག་རིན་པོ་ཆེ་མཆོག་ཏེ་ང་བཅས་ནཱ་ཤར་ཕྱོགས་རྫོང་ཁག་གི་མི་སེར་ཚུ་ལུ་ཐུགས་ཀྱི་བརྩེ་བ་གཟིགས་ཏེ་གིས་སྦེ་ད་རེས་ཏེ་འཁྲུངས་སྐར་དུས་ཆེན་ནང་ལུ་མི་དབང་མངའ་བདག་རིན་པོ་ཆེ་ཁོ་ར་ར་ཞབས་ཀྱིས་བཅགས་གནང་། ཏེ་ང་བཅས་རའི་མི་སེར་དམངས་ལུ་མཇལ་འཕྲད་མཛད། ཏེ་ང་བཅས་རའི་མི་སེར་ཚུ་ལུ་ད་རུང་ར་ང་བཅས་རའི་གི་ཏེ་གསོལ་རས་རྣམ་པ་མ་འདྲཝ་སྦེ་ཏེ་ང་བཅས་མི་སེར་ཚུ་ལུ་དེ་སྦེ་གནང་སྟེ་གིས་འབདཝ་ད་ཏེ་ང་བཅས་རའི་གི་དེ་བཟུམ་གྱི་གོ་སྐབས་འདི་ང་བཅས་རའི་གི་སྐབས་ལུ་རྩ་དང་པོ་ལས་ར་མ་ཐོབ་ལགས། ད་རེས་གནམ་མེད་ས་མེད་ཨ་ནི་བཟུམ་མའི་གོ་སྐབས་ཐོབ་མི་འདི་ལུ་ཏེ་ང་བཅས་མི་སེར་ཚུ་གནམ་མེད་ས་མེད་སེམས་དགའ་བ་གིས་མ་ཚད་ཏེ་ང་བཅས་རའི་གི་ནམ་ཡང་བརྗེད་པར་ཕངས་པའི་གི་བཀའ་དྲིན་དགའ་ཚོར་ཅིག་ཨིན་ཟེར་ཞུ་ནི་ཨིན་ལགས། མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་ལུ་ག་ར་ལུ་བཀྲ་ཤིས་བདེ་ལེགས། དེ་ལས་མི་དབང་མངའ་བདག་རིན་པོ་ཆེ་ང་བཅས་ནཱ་ཤེས་རབ་རྩེ་ལུ་བྱོན་སྦེ་བརྩི་སྲུང་ཞུ་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་ར་མི་དབང་མངའ་བདག་རིན་པོ་ཆེ་གི་སྐུ་དངོས་སུ་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་པའི་ཐོག་ལུ་དུས་ནམ་ཡང་བརྗེད་མ་ཚུགས་པའི་ང་རང་གི་མི་ཚེ་ནང་ལུ་སྐལ་བ་བཟང་མ་ཚད་ང་རང་གི་མི་ཚེ་ནང་ལུ་གནམ་མེད་ས་མེད་ཏེ་ད་རིས་ཉིནམ་ལུ་དགའ་བ་དང་སྤྲོ་བ་ཚད་མེདཔ་ཅིག་བྱུང་ཡི་ཟེར་ཞུ་ནི་ལགས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུར་པ་གིས་སྙན་ཞུ་འབདཝ་ཨིན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་ཨའུ་མཚོ་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་སྦེ་ལོ་ལྟར་ཐུགས་རྗེ་ཆེན་པོ་སྤྱན་རས་གཟིགས་ཀྱི་སྒྲུབ་ཆེན་ཐེངས་10པ་དབུ་བཞུགས་མཛད་གནང་མི་འདི་གཟའ་ཕུརཔ་གི་ཚེ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་འབྲེལ་དངོས་གྲུབ་བླང་ཆོག་དང་སྤྱན་རས་གཟིགས་ཀྱི་མཐོང་གྲོལ་མཇལ་ཁ་གནང་སྟེ་གྲོལ་གནང་ནུག། བདུན་ཕྲག་གཅིག་གི་སྒྲུབ་ཆེན་དེ་ཡང་དགེ་སློང་ཞལ་གྲངས་200ལྷགཔ་ཅིག་གིས་གནང་ཡོདཔ་ད་དེ་ཁར་ལུ་དད་ཅན་གྱི་མི་སེར་ཚུ་གིས་ཡང་གྲལ་ཁར་གཏོགས་ཡོདཔ་ཨིན་མས། ཏེ་དེ་གི་ཤུལ་ལས་སྐྱབས་རྗེ་མཆོག་གིས་ཉིནམ་གསུམ་གྱི་རིང་མགོན་པོ་ཚེ་དཔག་མེད་ཀྱི་ཚོགས་འབུམ་དབུ་བཞུགས་མཛད་གནང་ནུག། ཐིམ་ཕུག་ལྕང་གླིང་མའི་ཐང་ནང་མི་དབང་མངའ་བདག་རིན་པོ་ཆེ་དགུང་ལོ་104བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ས་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་མི་མང་གི་ཞབས་ཏོག་ཕན་ཐོགས་ཡོདཔ་སྦེ་བྱིན་ནིའི་དོན་ལས་མཉམ་འབྲེལ་དང་ལྟ་རྟོག་འབད་དགོཔ་འདི་ཁག་ཆེ་བའི་སྐོར་ལས་གསུང་བཤད་གནང་ཡི། ད་རུང་བློན་ཆེན་གྱིས་གཞུང་གི་ཧོངས་ལས་མི་མང་གི་ཞབས་ཏོག་ཡར་དྲག་གཏང་ནི་གི་འཆར་གཞི་ཚུ་གི་སྐོར་ལས་གསུངས་གནང་ཡོདཔ་ཨིན། བློན་ཆེན་གྱིས་ཚེ་རིང་འཇམ་དབྱངས་ཟེར་མི་མི་ངོམ་ཅིག་ལོ་16ཕྱི་རྒྱལ་ལུ་སྡོད་པའི་ཤུལ་མི་དབང་མངའ་བདག་རིན་པོ་ཆེའི་གསུང་བཤད་ཉན་ཞིནམ་ལས་སེམས་འགྱུར་ཏེ་ལོག་རྒྱལ་ཁབ་ནང་ལྷོད་པའི་སྐོར་ལས་གསུངས་གནང་ཡི། ཨིན་རུང་ཚེ་རིང་ཁོ་ར་འབྲུག་ལུ་ལྷོད་དེ་ཁྱིམ་རྐྱབ་ནི་གི་གནང་བ་ཞུ་ནི་གི་དོན་ལས་ཡིག་ཚང་གཅིག་ལས་གཅིག་བརྒྱུད་དེ་འགྱོ་དགོཔ་ཐོན་མི་ལུ་སེམས་དང་མ་ལྡན་པར་ལོག་སྟེ་ར་ཕྱི་རྒྱལ་ལུ་འགྱོ་ཡོདཔ་ཨིན་པས། བློན་ཆེན་གྱིས་དཔེ་འདི་ལུ་བཞག་སྟེ་མི་མང་གི་ཞབས་ཏོག་འདི་ཁག་ཆེ་བའི་སྐོར་ལས་གསུངས་གནང་བའི་ཁར་ད་ལས་ཕར་གཞུང་གི་ཁ་ཐུག་ལས་གཙོ་རིམ་ཁག་གསུམ་ངོས་འཛིན་འབད་དེ་ཡོད་ཟེར་གསུངས་གནང་ཡི། དུས་ཅི་ལོ་གཅིག་གི་དོན་ལུ་ང་བཅས་ར་གི་རྒྱལ་ཁབ་སྲ་བརྟན་བཟོཝ་ད་ལུ་ཧ་ལམ་རྒྱབ་སྐྱོར་དང་ཞི་འཇམ་བཟུམ་ཅིག་སྦེ་ལས་སྣ་ཁག་གསུམ་ངོས་འཛིན་འབད་དེ་ཡོད་ཟེར་ཞུ་ནི། ཞལ་འཛོམས་དུས་ཚོད་ཁར་འགོ་བཙུགས་ནི། སྲིད་དང་བཏང་ནི། སྤུས་ཚད་དང་ལྡན་པའི་ཞབས་ཏོག་ཕུལ་ནི་འདི་ཨིན་ཟེར་ཞུ་ནི། ད་རུང་བློན་ཆེན་གྱི་ཞལ་འཛོམས་དུས་ཚོད་ཁར་ཚོགས་ནི་དང་འདི་གི་གྲོས་ཆོད་དང་འཁྲིལ་ཏེ་ཕྱག་ལཱ་གནང་དགོ་པའི་སྐོར་ལས་ཡང་གསུང་བཤད་གནང་ཡི། ད་ཞལ་འཛོམས་ཚོགས་ཞིནམ་ལས་ང་བཅས་ཀྱིས་ཐུགས་ཐག་ལེ་ཤ་བཅད་དེ་གིས་སྦེ་ཐག་བཅད་མི་ཚུ་ལཱ་འབད་དེ་ག་མ་འབད་ག་འདི་ཚུ་གི་དོན་ལུ་བདག་མེད་རྩིས་མེད་སྦེ་བཞག་ད་པ་ཅིན་རྒྱལ་ཁབ་སྲ་བརྟན་བཟོ་ར་མི་ཚུགས་ཟེར་ཞུ་ནི། རྩིས་ད་བཏང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། If we want to take nation building seriously, we must take monitoring and following up with our decisions very seriously. མི་དབང་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་འདི་ནང་རྒྱལ་ས་གི་སློབ་གྲྭ་ཁག་ཚུ་ནང་ལས་སློབ་ཕྲུག་ཚུ་གིས་གྲལ་ཁར་གཏོགས་ནུག། ད་རིས་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་ཆེན་ནང་སེམས་དགའ་སྟེ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། ད་རིས་མི་དབང་མངའ་བདག་རིན་པོ་ཆེ་འཁྲུངས་སྐར་དུས་སྟོན་གྱི་ཉིནམ་ལུ་མི་ཚང་སློབ་གྲྭ་དང་ང་རའི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་ལུ་སྐྱེས་པའི་འཁྲུངས་སྐར་དུས་སྟོན་གྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། ད་རུང་སློབ་ཕྲུག་ཚུ་གིས་ཉིནམ་བརྩི་སྲུང་འདི་ཁར་རུ་སྒྲིག་དང་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་དི་པི་ཀ་པྲ་དཱན་གྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། གཟའ་ཕུརཔ་གི་ཚེ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་གྱི་ཉིནམ་ཁྱད་པར་ཅན་དང་འབྲེལ་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ཆུ་མཛོད་ནང་ཆུ་བཀང་ནིའི་རྟེན་འབྲེལ་དེ་བརྩིས་ཡོདཔ་ཨིན། ཏེ་རྟེན་འབྲེལ་དེ་ཁར་ལུ་བློན་ཆེན་ཚེ་རིང་སྟོབས་རྒྱས་དང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་དེ་ལས་འབྲུག་ལུ་རྒྱ་གར་གྱི་སྐུ་ཚབ་ཚུ་བྱོན་གནང་ནུག། སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ལཱ་འགོ་བཙུགས་ཞིནམ་ལས་ད་ལྟོ་ཚུན་ཚོད་སྟབས་མ་བདེཝ་ལེ་ཤ་ཐོན་ཡོདཔ་ད་འདི་ཚུ་ཡང་ཆུ་མཛོད་ཁང་གི་གཤམ་ལུ་ས་སྦོམ་སྦེ་ཆད་མི་དང་ཕེ་རེ་ཆུ་ལུ་ཆུ་རུད་ཐོན་མི་དེ་ལས་ནད་ཡམས་ཀྱི་བྱེམ་ཚུ་ལས་བརྟེན་ཏེ་ལས་འགུལ་འདི་དུས་ཚོད་ཕྱིས་ཡོདཔ་མ་ཚད་ཟད་འགྲོ་ཡང་ཡར་སེང་འགྱོ་སྟེ་ཡོདཔ་ཨིན། ལས་འགུལ་གྱི་འཛིན་སྐྱོང་དང་འཁྲིལཝ་ད་སྟབས་མ་བདེཝ་དེ་སྦེ་ཐོན་ཏེ་འབད་རུང་ད་ལྟོ་ཚུན་ཚོད་ལས་འགུལ་གྱི་ལཱ་བརྒྱ་ཆ་96ལྷགཔ་ཅིག་འབད་ཚར་ཏེ་ཡོད་ཟེར་ཨིན་པས། དེ་ཡང་ཆུ་མཛོད་རྐྱབ་ནི་དང་ཧེཌ་རེསི་ཊ་ནེལ་ཟེར་མི་ས་འོག་ལས་ལམ་བཟོ་ནི་དེ་ལས་གློག་ཐག་སྒྲིང་ནིའི་ལཱ་ཚུ་འབད་ཚར་ཏེ་ཡོདཔ་ཨིན་པས། གློག་མེ་འཕྲུལ་ཁང་ནང་ཞི་བའི་ལཱ་བརྒྱ་ཆ་93འབད་ཚར་ཏེ་ཡོདཔ་ད་ལས་འགུལ་གྱི་གློག་ཤུགས་བཏོན་མི་འཕྲུལ་ཆས་དྲུག་ཆ་ར་དུས་ཅི་ལོ་མཇུག་ལས་ལཱ་བཀོལ་ཚུགས་པའི་རྩིས་རྐྱབ་ཨིན་པས། ལས་འགུལ་གྱི་འཛིན་སྐྱོང་དང་འཁྲིལཝ་ད་ཆུ་མཛོད་ནང་ཆུ་གང་ཚུགས་ཚུགས་ཟླཝ་ལྔ་དེ་ཅིག་འགོར་འོང་ཟེར་ཨིནམ་ད་ཆུ་མཛོད་འདི་ལྟེམ་ལྟེམ་སྦེ་གང་བའི་སྒང་ལས་དེ་ནང་ལུ་གློག་ཤུགས་བཏོན་ནི་གི་དོན་ལུ་ཆུ་ཀིའུ་བིག་མི་ཊར་ས་ཡ་བདུན་དེ་ཅིག་ཤོང་ཟེར་ཨིན་པས། ལས་འགུལ་འཛིན་སྐྱོང་ལས་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་དེ་སྦེ་ཆུ་མཛོད་ནང་ཆུ་བཀང་ནིའི་རྟེན་འབྲེལ་བརྩི་མི་འདི་འབྲུག་གི་དོན་ལུ་ཁག་ཆེ་བའི་གྲུབ་འབྲས་ཅིག་ཨིནམ་མ་ཚད་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཟུང་ཕྱོགས་ཀྱི་མཐུན་ལམ་དམ་ཟབ་ཡོད་པའི་བརྡ་མཚོན་ཨིན་ཟེར་བཀོད་ནུག། We must complete Puna 2 in 15 August, Unit 1, and complete all the ང་བཅས་ཀྱིས་སྤུ་ན་གཙང་ཆུ་ལས་འགུལ་གཉིས་པ་འདི་སྤྱི་ཟླ་8པའི་སྤྱི་ཚེས་15གི་ནང་འཁོད་གྲུབ་སྟེ་གློག་མེའི་འཕྲུལ་ཆ་མཉམ་སྤྱི་ཟླ་12པའི་གི་ནང་ལུ་གྲུབ་ཚར་དགོ། དེ་ལས་ཚ་ངེས་བཏོན་ཏེ་སྤུ་ན་གཙང་ཆུ་ལས་འགུལ་དང་པའི་གི་ཆུ་མཛོད་འདི་རྐྱབ་ནི་འགོ་བཙུགས་ཏེ་སྦེ་ཞག་དུས་བསྐྱར་གསོ་འབད་མི་དང་བསྟུན་གྲུབ་དགོ་པས། དེ་ཡང་རྒྱ་གར་གཞུང་དང་འབྲུག་གཞུང་གི་གློག་མེའི་ལས་དོན་གྱི་མཉམ་འབྲེལ་འབད་དགོཔ་ལེ་ཤ་ཡོདཔ་ལས་ཁག་ཆེ། ང་བཅས་ཀྱིས་ལས་འགུལ་འགོ་བཙུགས་ཏེ་སྦེ་གྲུབ་དགོཔ་ལེ་ཤ་ཡོད། We have many more projects to start and complete. Puna Tsang Chu 2 once completed. སྤུ་ན་གཙང་ཆུ་ལས་འགུལ་གཉིས་པ་འདི་གྲུབ་པའི་སྒང་ལས་ལོ་རེ་ནང་གློག་ཤུགས་ཡུ་ནིཊ་ཐེར་འབུམ་བཞི་ལྷགཔ་རེ་བཏོན་ཚུགས་ནི་ཨིནམ་ལས་འབྲུག་པའི་གློག་ཤུགས་བཏོན་ནི་གི་ནུས་ཚད་ལུ་ཕན་སྦོམ་ཡོད། ད་རུང་ལས་འགུལ་འདི་གིས་ལོ་ལྟར་བཞིན་དུ་གི་རིན་ཧའུསི་ནག་རླུང་ཊོན་ས་ཡ་གསུམ་དང་འབུམ་དགུ་དེ་རེ་མར་ཕབ་འབད་ཚུགས་ནི་ཨིནམ་ལས་ལེགས་ཤོམ་ཨིན་མས། འབྲུག་དང་རྒྱ་གར་གྱི་བར་ན་གློག་མེ་ལས་དོན་ནང་ཕན་ཚུན་མཉམ་འབྲེལ་གྱི་ཁེ་ཕན་འབྱུང་སྟེ་ར་ཡོདཔ་མ་ཚད་གློག་མེ་ལས་འགུལ་ཚུ་གིས་འབྲུག་པའི་དཔལ་འབྱོར་གོང་འཕེལ་ལུ་ཕན་སྦོམ་སྦེ་ར་ཐོགས་ཏེ་ཡོད། གློག་ཤུགས་མེ་ག་ཝཊ་1021འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་འབྲུག་གཞུང་དང་རྒྱ་གར་གཞུང་གཉིས་མཉམ་འབྲེལ་འབད་དེ་རྐྱབ་དོ་ཡོདཔ་ཨིན། ལས་འགུལ་འདི་གྲུབ་པའི་སྒང་ལས་ལོ་ལྟར་བཞིན་དུ་གློག་ཤུགས་ཡུ་ནིཊ་ཐེར་འབུམ་བཞི་ལྷགཔ་རེ་བཏོན་ཚུགས་ནི་ཨིནམ་ད་གློག་ཤུགས་བཏོན་ནི་གི་ཚད་གཞི་ཡང་ད་རེས་ཀྱི་ཚད་གཞི་ལས་བརྒྱ་ཆ་43གྱིས་ཡར་སེང་འབད་ཚུགས་ནི་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་སྦེ་སྙན་ཞུ་ཕུལཝ་ཨིན། ལོ་ལྔའི་འཆར་གཞི་13པ་འདི་མཐའ་དཔྱད་བཟོ་ནིའི་དོན་ལུ་ཧེ་མའི་བདུན་ཕྲག་ངལ་གསོའི་སྐབས་ལྷན་ཁག་ཚུ་གིས་ཁོང་རའི་འཆར་གཞི་ཚུ་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་ལུ་གསལ་ཞུ་ཕུལ་ཡོདཔ་ཨིན། གསལ་ཞུ་ནང་ལུ་ལྷན་ཁག་ཚུ་གི་གཙོ་རིམ་དང་ལོ་ལྔའི་རིང་ལུ་འཆར་གཞི་བགོ་བཀྲམ་གྱི་ཕོ་ཚོད་ཚུ་བཀོད་དེ་ཡོདཔ་ཨིན་མས། ལོ་ལྔའི་འཆར་གཞི་13པ་འདི་གིས་འབྲུག་རྒྱལ་ཁབ་འདི་སྤྱི་ལོ་2034གི་ནང་འཁོད་འབྲུག་རྒྱལ་ཁབ་འདི་འོང་འབབ་ཆེ་བའི་དཔལ་འབྱོར་ཅིག་སྦེ་བཟོ་ནིའི་རྩིས་རྐྱབ་ཨིན་མས། ཁ་ཙ་དང་ད་རིས་གསལ་ཞུའི་ལས་རིམ་ཚུ་གི་སྐབས་ལྷན་ཁག་དགུ་གིས་འཆར་གཞི་ཚུ་གསལ་ཞུ་ཕུལ་ཡོདཔ་ད་དེ་ནང་ལུ་ད་རིས་གཞུང་གསརཔ་གི་ཁས་བླངས་ཚུ་ཡང་གྲངས་སུ་བཙུགས་ཡོདཔ་ཨིན་མས། ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་ཡིག་ཚང་ལས་འགོ་དཔོན་ཚུ་གིས་དེ་སྦེ་གསལ་ཞུ་ཕུལ་མི་དེ་ཡང་གཙོ་བོ་ར་འཆར་གཞི་མཐའ་དཔྱད་བཟོ་ནིའི་དོན་ལུ་ལམ་སྟོན་ཚུ་ཞུ་ནིའི་དོན་ལས་ཨིན་ཟེར་བཤད་ཅི། ཨིན་རུང་འགོ་དཔོན་ཚུ་གིས་སླབ་མིའི་ནང་ལོ་ལྔ་འཆར་གཞི་13པའི་ཡིག་ཆ་འདི་མཐའ་དཔྱད་བཟོ་ཚུགས་ཚུགས་ཞལ་འཛོམས་དང་གྲོས་བསྟུན་ཁག་ལེ་ཤ་ར་ཚོགས་འོང་ཟེར་ཨིན་མས། ཏེ་བློན་ཆེན་ཡིག་ཚང་གིས་མི་སྡེ་བརྡ་བརྒྱུད་ཕེསི་བུཀ་ནང་བཀོད་མིའི་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་རྒྱལ་ཁབ་གོང་འཕེལ་གྱི་དོན་ལས་ཤེས་རིག་དང་གསོ་བ་དེ་ལས་གཞི་རྟེན་མཐུན་རྐྱེན་གྱི་ལམ་ལུགས་ཚུ་ཁག་ཆེཝ་སྦེ་གསུངས་ཏེ་ཡོད་ཟེར་ཨིན་མས། ལོ་ལྔ་འཆར་གཞི་13པའི་དོན་ལུ་འཆར་དངུལ་ཡོངས་བསྡོམས་འདི་དངུལ་ཀྲམ་ཐེར་འབུམ་500ལྷགཔ་ཅིག་རྩིས་བཏོན་ཏེ་ཡོདཔ་ད་དེ་གུ་གཞུང་གསརཔ་གི་ཁས་བླངས་ལས་དཔལ་འབྱོར་ཕན་ཐབས་འཆར་གཞི་དངུལ་ཀྲམ་ཐེར་འབུམ་15འོང་ནི་ཨིན་མས། ཏེ་འཆར་གཞི་13པའི་ནང་དཔལ་འབྱོར་ལས་དོན་གྱི་དམིགས་དོན་གཙོ་བོ་ར་སྤྱི་ལོ་2029གི་ནང་འཁོད་ནང་འཁོད་ཐོན་སྐྱེད་ཡོངས་བསྡོམས་འདི་ཡུ་ཨེསི་ཌོ་ལར་ཐེར་འབུམ་ཕྱེད་དང་གསུམ་ལས་ཡུ་ཨེསི་ཌོ་ལར་ཐེར་འབུམ་ལྔ་ལུ་ཡར་སེང་འབད་ནི་དང་སྤྱི་ལོ་2034གི་ནང་འཁོད་རྒྱལ་ཁབ་ཀྱི་དཔལ་འབྱོར་འདི་ཡུ་ཨེསི་ཌོ་ལར་ཐེར་འབུམ་10གུ་བསྐྱེད་ནི་གི་རྩིས་རྐྱབ་ཨིན་མས། དུས་ཅི་སྤྱི་ཟླ་བདུན་པའི་ནང་ལས་འགོ་བཙུགས་ནི་ཨིན་མི་འཆར་གཞི་13པ་དེ་གིས་སྤྱི་ལོ་2034གི་ནང་འཁོད་མི་རེའི་ནང་འཁོད་ཐོན་སྐྱེད་ཡོངས་བསྡོམས་འདི་ཡུ་ཨེསི་ཌོ་ལར་སྟོང་ཕྲག་12ལྷགཔ་ཅིག་ལུ་ཡར་སེང་འབད་ནི་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ལྷན་རྒྱས་གཞུང་ཚོགས་ཀྱིས་ད་རུང་ར་རྒྱལ་ཁབ་ནང་སྣུམ་འཁོར་ནང་འདྲེན་བཀག་དམ་གྱི་ལམ་ལུགས་འདི་ཟླཝ་དྲུག་གི་ཕར་འཕུལ་རྐྱབ་པའི་ཤུལ་དུས་ཅི་སྤྱི་ཟླ་བརྒྱད་པ་ཚུན་ཚོད་གནས་ནི་ཨིན་མས། ཏེ་དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་དང་འཁྲིལ་བ་ཅིན་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་དེ་སྦེ་ཕར་འཕུལ་རྐྱབ་དགོ་མི་དེ་ཡང་རྒྱལ་ཁབ་ནང་ཕྱི་དངུལ་གསོག་འཇོག་གི་གནས་སྟངས་དང་འཁྲིལ་ཏེ་ཨིན་ཟེར་གསུངས་ཡི། སྣུམ་འཁོར་ནང་འདྲེན་བཀག་དམ་གྱི་ལམ་ལུགས་འདི་སྤྱི་ལོ་2022སྤྱི་ཟླ་བརྒྱད་པའི་ནང་གསལ་བསྒྲགས་འབད་བའི་ཤུལ་ད་ལྟོ་ཚུན་ཚོད་ཚར་གཉིས་ཕར་འཕུལ་རྐྱབ་ཡོདཔ་ཨིན་མས། ཧེ་མའི་སྣུམ་འཁོར་ནང་འདྲེན་བཀག་དམ་གྱི་ལམ་ལུགས་བཟུམ་སྦེ་ར་ད་རེས་ཀྱི་ལམ་ལུགས་འདི་ནང་ལུ་ཡང་མཁོ་ཆེ་བའི་སྣུམ་འཁོར་གོང་ཚད་དངུལ་ཀྲམ་འབུམ་15འོག་རྒྱུག་དང་བཟོ་སྐྲུན་དང་སོ་ནམ་གྱི་དོན་ལས་འཕྲུལ་ཆས་ཚུ་ཉོ་ཆོགཔ་ཨིན་མས། དེ་བཟུམ་སྦེ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་ལྟ་བཤལ་ལས་ཁུངས་ཀྱིས་ཆ་འཇོག་འབད་ཡོད་མི་གླ་འཁོར་དང་བཱསི་དེ་ལས་ལྟ་བཤལ་དང་འབྲེལ་བའི་སྣུམ་འཁོར་ཚུ་ནང་འདྲེན་འབད་ཆོག་ནི་ཨིན་མས། ཏེ་སྣུམ་འཁོར་ནང་འདྲེན་བཀག་དམ་འབད་མི་དེ་གིས་རྒྱལ་ཁབ་ནང་ཕྱི་དངུལ་གསོག་འཇོག་འབད་ནི་གི་ཕན་ཐོགས་ཚུགས་པའི་རེ་བ་བསྐྱེདཔ་ཨིན་མས། ད་ང་བཅས་ར་གི་ཕྱི་དངུལ་གསོག་འཇོག་འདི་ཏེ་ཉམས་སུ་ཅིག་སྦེ་འདུག། དེ་འབད་ནི་འདི་གིས་ང་བཅས་ར་གི་ད་སྣུམ་འཁོར་ནང་འདྲེན་བཀག་དམ་ཡོད་མི་འདི་ཏེ་ད་རུང་ཡང་ཡོདཔ་ཅིག་ད་ཟླཝ་དྲུག་དེ་ཅིག་ཏེ་བཞག་དགོ་པས། ང་བཅས་ཀྱིས་ཐག་བཅད་དེ་འབད་དགོཔ་གནམ་མེད་ས་མེད་ཁག་ཆེ་བས་ཞུ་ནི་ལགས། དེ་མ་འབད་བ་ཅིན་ཏེ་ང་བཅས་ར་གི་ཕྱི་དངུལ་ཡོད་མི་འདི་ཚུ་ག་ར་ད་རུང་ད་ཕྱི་ཁར་ཐོན་འགྱོ་ནི་གི་ཏེ་དེ་བཟུམ་སྦེ་ར་ད་ཟླཝ་དྲུག་གི་ནང་འཁོད་ལུ་ང་བཅས་ས་འགེངས་ཏེ་གི་སྦེ་ར་ཏེ་ཕྱི་མ་རྩ་ཞིག་གསོ་འདི་ཚུ་ག་ར་འབད་ད་ཤེསཔ་འདི་ཚུ་ལེ་ཤ་འབག་འོང་། དེ་ལས་ཨ་ནི་འབད་དེ་གི་སྦེ་ང་བཅས་ཟླཝ་དྲུག་གི་ནང་འཁོད་ནང་འདི་ང་བཅས་ཏེ་གུ་ཡངས་བཏང་ཚུགས་པའི་གི་ད་ང་བཅས་ཀྱིས་ཨ་ནི་འབད་ནི་ཨིན། ཏེ་རྒྱལ་གཞུང་དངུལ་ལས་དབང་འཛིན་གྱི་ཟླ་རིམ་སྙན་ཞུ་དང་འཁྲིལ་བ་ཅིན་དང་ཞག་སྤྱི་ཟླ་11པའི་ནང་རྒྱལ་ཁབ་ནང་ཕྱི་དངུལ་ཡུ་ཨེསི་ཌོ་ལར་ས་ཡ་533ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་རྣམ་རྒྱལ་སྒྲོལ་མ་གིས་བསྡུ་ལེན་འབདཝ་ཨིན། སློབ་དཔོན་ཚུ་གིས་སླབ་མིའི་ནང་IWP ཟེར་ཁོང་གི་ལཱ་གི་གྲུབ་འབྲས་ཚུ་དབྱེ་ཞིབ་འབདཝ་ད་དབྱེ་ཁག་བཞི་སྦེ་དབྱེ་བ་ཕྱེ་ནི་འདི་མེདཔ་སྦེ་བཟོ་དགོ་པས་ཟེར་ཨིན་མས། དེ་ཡང་བློན་ཆེན་གྱིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་སློབ་དཔོན་ཚུའི་ལཱ་གི་འཆར་གཞི་IWP ཟེར་མི་འདི་བསྐྱར་ཞིབ་འབད་ཞིནམ་ལས་དེ་གི་ཐབས་ལམ་ཚུ་བཏོན་ཏེ་སྤྱི་ཟླ་གསུམ་པའི་སྤྱི་ཚེས་1གི་ནང་འཁོད་གཞུང་ལུ་གྲོས་འཆར་ཚུ་ཕུལ་དགོ་པའི་བཀའ་རྒྱ་གནང་བའི་ཤུལ་བཤད་དེ་ཡོདཔ་ཨིན་མས། ཡོངས་གྲགས་ལུ་IWP ཟེར་སླབ་མི་དབྱེ་ཞིབ་ཀྱི་ལམ་ལུགས་འདི་ཡང་མི་ངོམ་རེ་རེ་བཞིན་དུ་གིས་འགན་འཁྲི་ཡར་དྲག་བཏང་སྟེ་ཁོང་རའི་ལཱ་ཚུ་ཡང་ལེགས་ཏེ་གི་དམིགས་ཡུལ་དང་འཁྲིལ་འཆར་གཞི་བརྩམ་ནིའི་དོན་ལས་ཨིན་མས། ཏེ་ཞི་གཡོགཔ་གཞན་མི་ཚུ་བཟུམ་སྦེ་ར་སློབ་གྲྭ་སློབ་དཔོན་ཚུ་ཡང་IWP གུ་གཞི་བཞག་སྟེ་ལྕོགས་གྲུབ་ཚུ་དབྱེ་ཞིབ་འབད་དོ་ཡོདཔ་ཨིན། སློབ་དཔོན་ཚུ་གི་ཤུལ་ལས་སྟབས་མ་བདེཝ་རེ་ཐོན་འོང་མནོ་འདྲོགས་ཏེ་མི་ངོ་མ་བསྟེན་པར་སྦེ་འབྲེལ་བ་ཡོད་པའི་དབང་འཛིན་ཚུ་ལུ་བསྐྱར་ཞིབ་ཀྱི་ལཱ་ཚུ་འབད་བའི་སྐབས་ཕན་ཐོགས་ནིའི་དོན་ལུ་རྒྱབ་སྣོན་ཚུ་བཤད་དེ་ཡོདཔ་ཨིན། I feel that teachers aren't happy with the moderation exercise. དབྱེ་ཞིབ་ཀྱི་ལམ་ལུགས་འདི་དང་དེ་གི་ནང་ལས་ཡང་ཡར་དྲག་དང་ལེགས་བཅོས་འབད་དགོ་པའི་ཁྱད་ཚད་ཅིག་ཡོད་མི་འདི་ལུ་སློབ་དཔོན་ཚུ་སེམས་མ་དགའཝ་བཟུམ་ཅིག་འདུག། སློབ་དཔོན་ཚུ་གིས་འབད་བ་ཅིན་ཡར་དྲག་དང་ལེགས་བཅོས་འདི་སློབ་གྲྭ་ཚུ་དབྱེ་ཁག་བཟོ་མི་འདི་གིས་ཐོན་དོ་ཡོདཔ་ཨིན་མས། དེ་ལས་གནད་དོན་གཅིག་འདི་སློབ་དཔོན་ཚུ་དབྱེ་ཞིབ་འབད་ནིའི་ཐབས་ལམ་འདི་ཨིན་མས། འགོ་ཁྲིདཔ་དང་སློབ་དཔོན་ཚུ་གི་ནང་འཁོད་ལུ་སློབ་སྟོན་དང་གྲོས་བསྟུན་གྱི་ལས་རིམ་སྒྲིང་སྒྲིང་ཅིག་ཡོད་པ་ཅིན་ང་བཅས་ཀྱི་ཧོངས་ལས་ཡིད་ཆེས་སྦོམ་ཡོད། Amongst the leaders and the teachers so that there is no need improvement. ལེ་སཱན་ཨོབ་ཛར་ཝེ་ཤཱན་འབད་དོ་ལགས། ཏེ་ཨ་ནི་འདི་འབད་དགོཔ་ཅིག་འདུག་ག་ཟེར། ཏེ་གཉིས་པ་འདི་གུ་ང་བཅས་ཀྱིས་ལེ་སཱན་ཨོབ་ཛར་ཝེ་ཤཱན་སྐར་ཆ་50 50 minutes ཨ་ནེམ་ཅིག་འབད་བའི་གི་ནང་ལས་སློབ་དཔོན་འདི་ཁྱད་ཆོས་འདུག་ཁྱད་ཆོས་མིན་འདུག་ཟེར་ག་དེ་སྦེ་གསུང་ཚུགསཔ་ཨིན་ན་ཟེར་ཨ་ནི་ཅིག་ཡོད་པས་ལགས་དྲི་བ་འདི། ཏེ་བསྒྱུར་བཅོས་འབད་དགོ་པ་ཅིན་ཨ་ནི་ཚུ་འབད་དགོ་པས་ལགས། སློབ་གྲྭ་ནང་ལུ་སྡོད་པའི་སྐབས་སུ་ལུ་ང་བཅས་ཀྱིས་AWB རེ་ཊིང་གི་ཐང་ཅིག་ལུ་ང་བཅས་མོ་ཌི་རེ་ཤཱན་འབད་བའི་སྐབས་སུ་ལུ་ལ་ལུ་ཨའུཊ་སི་ཊེན་ཌིང་ནང་ཚུད། ལ་ལུ་བེ་རི་གུཌ། ལ་ལུ་གུཌ། ལ་ལུ་ནིཌ་ཨིམ་པུརུབ་མེནཊ་ནང་ལུ། ད་ཨ་ནི་སྦེ་ད་དབྱེ་བ་ཕྱེ་བའི་སྐབས་སུ་ལུ་ལགས་སེམས་ཤི་མི་ཨ་ནི་ཤི་མི་ཤི་མི་ག་ར་ད་ང་བཅས་སློབ་དཔོན་ནང་གི་ནང་ཡང་ད་དབྱེ་བ་ཕྱེ་ནི་དེ་གིས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་མོ་ཌི་རེ་ཤཱན་འདི་ཏེ་སྟབས་མ་བདེཝ་སྦོམ་སྦེ་མཇལ་ཡི་ཟེར་ལགས། We as teachers, we give ང་བཅས་སློབ་དཔོན་ཅིག་འབདཝ་ལས་སློབ་གྲྭ་ནང་འོང་པའི་སྐབས་ལཱ་ཚུ་བློ་ཕོག་ཡིད་ཕོག་སྦེ་འབད་དོ། ཨིན་རུང་མཐའ་མཇུག་ཁར་ལྷོདཔ་ད་དབྱེ་ཞིབ་འབདཝ་མས། ལམ་ལུགས་འདི་གིས་སློབ་དཔོན་ཚུ་སྐྱོ་དྲགས་སྦེ་བརྩིཝ་མ་ཚད་སློབ་གྲྭ་ནང་དང་ལཱ་འབད་ས་ལུ་མ་འགྲིགཔ་ཡང་ཐོནམ་མས། འདི་གིས་སྦེ་སློབ་དཔོན་ཚུ་དཔའ་ཞུམ་མས། School system, in the working system. ང་བཅས་རྒྱང་བསྒྲགས་ཀྱིས་ཧ་གོ་དོ་བཟུམ་ཅིག་འབད་བ་ཅིན་ད་རེས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་IWP བསྐྱར་ཞིབ་ཀྱི་ལས་རིམ་དང་བསྟུན་སློབ་དཔོན་ཚུ་དང་བསྟུན་གྲོས་འབད་དོ་ཡོདཔ་ཨིན་མས། ཏེ་ལྷན་ཁག་ལས་འགོ་དཔོན་ཚུ་གིས་སླབ་མི་ནང་ད་རེས་བསྐྱར་ཞིབ་ཀྱི་ལཱ་ཚུ་འབད་བའི་སྒང་ཨིནམ་ལས་དེ་གི་ཁ་གསལ་ཚུ་ཟླ་མཇུག་ཁ་ལས་བརྒལ་སླབ་མི་ཚུགས་ཟེར་བཤད་ཅི། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཞི་གཡོག་པའི་དབྱེ་ཞིབ་ལམ་ལུགས་དང་ཆ་འདྲཝ་སྦེ་སློབ་དཔོན་ཚུ་གི་དོན་ལུ་ལྕོགས་གྲུབ་དབྱེ་ཞིབ་ཀྱི་ལམ་ལུགས་དེ་སྤྱི་ལོ་2017ལུ་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་དངུལ་ཁང་ཚུ་ནང་ལས་སྐྱིན་འགྲུལ་ལེན་པའི་སྐབས་སྐྱེད་ཀྱི་ཉུང་མཐའི་ཚད་གཞི་དེ་དུམ་གྲ་ཅིག་ཡར་སེང་འབད་དེ་འདུག། ཏེ་ཧེ་མའི་བདུན་ཕྲག་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་གནས་ཚུལ་གསར་བཏོན་འབད་མི་དང་འཁྲིལཝ་ད་སྐྱེད་ཀྱི་ཉུང་མཐའི་ཚད་གཞི་དེ་བརྒྱ་ཆ་6.85ལས་བརྒྱ་ཆ་6.91ལུ་ཡར་སེང་འབད་ནུག། དངུལ་ཁང་ཚུ་གིས་སྐྱིན་འགྲུལ་ལེན་མི་ཚུ་ལུ་སྐྱེད་ཀྱི་ཉུང་མཐའི་ཚད་གཞི་དམའ་ཤོས་དེ་ར་ཚད་གཞི་དེ་གུ་ལུ་བཀལ་ཚུགས་ནི་ཨིན་མས། སྤྱི་ཟླ་གསུམ་པའི་ནང་ལས་ཟླཝ་དྲུག་གི་རིང་སྐྱེད་ཉུང་མཐའི་ཚད་གཞི་དེ་བརྒྱ་ཆ་6.91ཨིན་མས། དེ་གིས་སྦེ་དངུལ་ཁང་ཚུ་གིས་སྐྱིན་འགྲུལ་ག་ཅི་བཟུམ་ཅིག་བྱིན་ཏེ་ར་འབད་རུང་སྐྱེད་ཀྱི་ཉུང་མཐའི་ཚད་གཞི་དམའ་ཤོས་དེ་དེ་གུ་བཞག་དགོཔ་ཨིན་མས། ཏེ་སྐྱེད་ཀྱི་ཉུང་མཐའི་ཚད་གཞི་ཡར་སེང་འབད་མི་དང་བསྟུན་ད་ལས་ཕར་དངུལ་ཁང་ཚུ་གིས་ཟླཝ་དྲུག་གི་རིང་སྐྱེད་ཀྱི་ཉུང་མཐའི་ཚད་གཞི་གསརཔ་དང་འཁྲིལ་སྙོམས་སྒྲིག་བཟོ་དགོཔ་སྦེ་ཡོདཔ་ཨིན་མས། སྐྱེད་ཀྱི་ཉུང་མཐའི་ཚད་གཞི་དེ་ཡང་རྒྱལ་ཁབ་ནང་འཁོད་ཀྱི་སྤྱིར་བཏང་གི་དངུལ་འབྲེལ་གཙུག་སྡེ་ཚུ་ནང་ཚད་གཞི་ཁག་གསུམ་ལུ་གཞི་བཞག་སྟེ་ལག་ལེན་འཐབཔ་ཨིན་མས། དེ་ཚུ་ཡང་ལག་ལེན་གྱི་གནས་གོང་དང་མ་དངུལ་གྱི་གནས་གོང་དེ་ལས་དངུལ་གསོག་འཇོག་གི་དགོས་མཁོ་ཚུ་ཚུད་དེ་འདུག། ལག་ལེན་གྱི་གནས་གོང་ནང་ལུ་ཉིན་ལྟར་དངུལ་ཁང་ཚུ་ལཱ་འབད་ནི་གི་དོན་ལས་ཁང་གླ་དང་དངུལ་ཁང་བཟུམ་གྱི་ཟད་འགྲོ་ཚུ་ཚུདཔ་ཨིན་མས། ཏེ་མ་དངུལ་གྱི་གནས་གོང་ནང་བཟུམ་ཅིག་འབད་བ་ཅིན་དངུལ་ཁང་ཚུ་གིས་སྐྱིན་འགྲུལ་བརྒྱུད་དེ་གིས་སྦེ་དངུལ་ཡར་སེང་འབད་ནི་གི་དོན་ལུ་ལཱ་འབདཝ་ད་གནོད་མི་གི་ཟད་འགྲོ་ཚུ་ཚུདཔ་ཨིན་མས། ཏེ་CRR ཟེར་དངུལ་གསོག་འཇོག་གི་གནས་གོང་འདི་ནང་ལུ་དངུལ་ཁང་ཚུ་ག་ར་གིས་མི་ཚུ་གིས་ཏི་རུ་བཏོན་པར་འོངམ་ད་དང་ཁོང་ར་གི་དངུལ་ཁང་གི་ལཱ་གཞན་མི་ཚུ་བདག་བཟུང་ནི་གི་དོན་ལས་དངུལ་ལོགས་སུ་སྦེ་གསོག་འཇོག་འབད་དགོ་དོ་ཡོདཔ་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་དང་འཁྲིལ་བ་ཅིན་རྒྱལ་ཁབ་ནང་འཁོད་ཀྱི་དངུལ་ཁང་ཚུ་ནང་དངུལ་བཙུགས་མི་གི་གྱངས་ཁ་ཡར་སེང་འགྱོ་མི་དང་དངུལ་བཙུགས་མི་ཚུ་ལུ་སྐྱེད་བྱིན་མི་དེ་མཐོ་སུ་སྦེ་གནས་དོ་ཡོདཔ་ལས་ད་ལྟོ་གི་སྐྱེད་ཉུང་མཐའི་ཚད་གཞི་དེ་ཡར་སེང་འབད་ཡི་ཟེར་ཨིན་མས། དེ་ཡང་ན་ཧིང་སྤྱི་ཟླ་དྲུག་པའི་ནང་དངུལ་ཁང་ཚུ་ནང་དངུལ་བཙུགས་མི་དེ་དངུལ་ཀྲམ་ཐེར་འབུམ་106ལྷགཔ་ཅིག་འབད་ས་ལས་སྤྱི་ཟླ་12པའི་ནང་དངུལ་ཀྲམ་ཐེར་འབུམ་115དེ་ཅིག་ལུ་ཡར་སེང་སོང་ཡོདཔ་སྦེ་ཨིན་མས། ཨིན་རུང་ལོག་ཅི་ལས་དཔལ་འབྱོར་མཁས་མཆོག་ཚུ་གིས་སླབ་མི་ནང་སྐྱེད་ཀྱི་ཉུང་མཐའི་ཚད་གཞི་ཡར་སེང་འབད་མི་དེ་གིས་དངུལ་འབྲེལ་གཙུག་སྡེ་ཚུ་ལུ་སྐྱིན་འགྲུལ་དང་འབྲེལ་བའི་གི་ཟད་འགྲོ་མཐོ་སུ་སྦེ་གནས་མི་དང་ཡང་ཅིན་ཉེན་ཁ་ཡོད་པའི་བརྡ་སྟོན་དོ་ཡོདཔ་སྦེ་བཤད་ཅི། It cannot be anti-inflationary because inflation rate is also not very high. སྐྱེད་ཀྱི་ཉུང་མཐའི་ཚད་གཞི་ཡར་སེང་དེ་གོང་ཚད་ཡར་ཕབ་སྦོམ་སྦེ་འགྱོ་འགྱོཝ་མེདཔ་ལས་དེ་གིས་མེན་སྨོ། དེ་ཡང་སྲིད་བྱུས་ཀྱིས་སྦེ་སྐྱིན་འགྲུལ་མར་ཕབ་འབད་ནི་ཨིན་སྨོ། ཏེ་སྐྱེད་ཀྱི་ཚད་གཞི་མཐོ་སུ་ཡོད་པ་ཅིན་དངུལ་སྐྱིན་འགྲུལ་བཏང་ནི་གི་ནང་ལུ་ཉེན་ཁ་ཆེ་སུ་ཡོད། Also enables the higher risk, higher investment interest rate basically means higher risk. དེ་ཡང་མཇུག་ལས་མཇུག་སུ་སྐྱིན་འགྲུལ་མ་བཏང་མི་དེ་ཡར་སེང་འགྱོ་ནི་བཟུམ་ཅིག་ཡོདཔ་མ་ཚད་དངུལ་ཁང་ཚུ་གིས་ཉེན་ཁ་ཆེ་བའི་ལས་སྡེ་ཚུ་ལུ་སྐྱིན་འགྲུལ་བྱིན་ནི་ལས་བཀག་ནི་གི་དོན་ལུ་ཨིན་མས། Ban from lending to riskier sectors. ད་རུང་ཁོ་གིས་སླབ་མི་ནང་དངུལ་འབྲེལ་འཛིན་སྐྱོང་ཚགས་ཁར་མ་ཚུད་པའི་སྐོར་ལས་མི་ཚུ་ལུ་སྟོན་དོ་ཡོདཔ་ལས་དེ་ལེགས་ཤོམ་ཅིག་མེན་ཟེར་བཤད་ཅི། Raising interest rate has an impact on the economy. Basically, first thing it would affect investment. སྐྱེད་ཡར་སེང་འབད་མི་དེ་གིས་དཔལ་འབྱོར་ལུ་གནོད་པ་ཡོད། དེ་ཡང་དང་པ་སྐྱིན་འགྲུལ་གྱི་འགྲོ་སོང་ཡར་སེང་འགྱོ་ནི་ཨིནམ་ལས་དེ་གིས་མ་རྩ་གཞི་བཙུགས་ལུ་ཐོ་ཕོག་འོང་། ད་རུང་སྤྱི་ལོ་2034ལུ་རྒྱལ་ཁབ་ཀྱི་དཔལ་འབྱོར་ནང་ལུ་མི་ངོམ་རེའི་འོང་འབབ་ཡུ་ཨེསི་ཌོ་ལར་12000་དམིགས་གཏད་བསྐྱེད་མི་དེ་གིས་ཡང་མ་རྩ་གཞི་བཙུགས་ལུ་གནོད་པ་སྦོམ་སྦེ་ར་འབྱུང་ནི་བཟུམ་ཅིག་ཡོད། Basically, reaction. དངུལ་ཁང་ལྟེ་བ་གིས་སྐྱེད་ཀྱི་ཚད་གཞི་ཉུང་ཤོས་དེ་ཡར་མར་བཟོ་བའི་སྐབས་ལུ་དཔལ་འབྱོར་གྱི་ནང་ལུ་ཏི་རུ་བསྐྱི་ནི་གི་རིན་གོང་གི་ཐད་ཁར་ལྷོདཔ་ད་འགྱུར་བཅོས་འབག་དོ་ཡོདཔ་ཨིན་མས། ཏེ་དེ་ལས་བརྟེན་མི་ཚུ་གིས་འགྲོ་སོང་བཏང་ནི་དང་མ་རྩ་བཙུགས་ནི་གི་གནས་སྟངས་ནང་ལུ་ཡང་འགྱུར་བཅོས་འབག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་པོ་བཞི་དང་ངང་ལམ་གྱི་གཞུང་ལམ་ཁར་ཀུ་རི་གོང་རི་ཟམ་ལོག་རྐྱབ་ནིའི་དོན་ལས་ཅ་ཆས་ཚུ་བདུན་ཕྲག་གཅིག་གི་ཧེ་མ་ལྷོད་ཡོདཔ་ཨིན་མས། ཏེ་ཟམ་རྐྱབ་ནིའི་ལཱ་ཚུ་མགྱོགས་པ་ར་འགོ་བཙུགས་ནི་སྦེ་ཡོདཔ་ཨིན་མས། ན་ཧིང་གནམ་བྱཱར་ཟམ་འདི་ཚར་གཉིས་རམ་འགྱོ་བའི་ཤུལ་གཞུང་ལམ་འདི་བདའ་སྟེ་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཐོན་ཐོན་ས་ཡོདཔ་ཨིན་མས། ཏེ་དེ་ཡང་མི་སེར་ཚུ་གིས་རྒྱ་གར་ཨ་སམ་གྱི་གཞུང་ལམ་དང་ཝེ་རིང་ཁ་རྒེད་འོག་ལྟེ་བའི་ལམ་ཚུ་ལག་ལེན་འཐབ་དགོཔ་ཐོན་ནུག། ཟམ་འདི་ཚར་གཉིས་རམ་འགྱོ་བའི་ཤུལ་ལུ་མི་སེར་ཚུ་ལུ་སྟབས་མ་བདེཝ་ཐོན་ཏེ་ཡོདཔ་ཨིན་མས། ཏེ་ཟམ་མེད་པའི་སྒང་ལས་མི་སེར་ཚུ་ལམ་ཐག་རིང་ས་ལས་བསྐོར་ཏེ་འགྱོ་དགོཔ་ལས་དུས་ཚོད་ལེ་ཤ་འགོརཝ་མ་ཚད་འགྲོ་སོང་ཡང་ཐེབས་བཏང་དགོཔ་ཐོན་ཡོདཔ་ཨིན་མས། ཟླཝ་བརྒྱད་དེ་ཅིག་འགོར་བའི་ཤུལ་ལུ་ཟམ་གྱི་ཅ་ཆས་ཚུ་ས་གོ་ནང་ལྷོད་དེ་ཡོདཔ་ད་ཟམ་རྐྱབ་ནི་གི་ལཱ་ཚུ་ཤུལ་མའི་བདུན་ཕྲག་ལས་འགོ་བཙུགས་ནི་སྦེ་འདུག། ཏེ་ཟམ་རྐྱབ་ནི་གི་ལཱ་ཚུ་འགོ་མ་བཙུགས་པའི་ཧེ་མ་མོང་སྒར་གླིང་མི་ཐང་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ཡིག་ཚང་གིས་ས་གནས་ནང་ལུ་རི་བོ་བསང་མཆོད་བཏང་ཡོདཔ་ད་དེ་ཡང་ད་རེས་ཟམ་རྐྱབ་ནི་གི་ལཱ་ཚུ་ལེགས་ཤོམ་སྦེ་འབད་ཚུགས་ནི་དང་ཤུལ་ལས་རྐྱེན་བར་ཆད་བྱུང་མ་བཅུག་ནི་གི་དོན་ལུ་ཨིན་མས། ང་བཅས་ཀྱི་ཟམ་བཏིང་ནི་འདི་ངོ་མ་འདི་ད་ཏ་རིག་26ལུ་རྐྱངམ་ཅིག་འགོ་བཙུགས་ནི། ང་བཅས་ཀྱི་ཕར་ལས་ཏེ་ཕྱིའི་རྒྱལ་ཁབ་ལས་ཏེ་ཟམ་གྱི་མཁས་མཆོག་ཁོ་ར་ཏེ་ཏ་རིག་24དེ་ཅིག་ཁར་ལུ་ནཱ་ཏེ་ལྷོད་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་རི་བོ་བསང་མཆོད་འདི་ཚུ་ཏེ་ཧེ་མ་ལས་ར་ཏེ་འབད་བཞག་ཡི་ཟེར་ཞུ་ནི་སྦེ་ཨིན། མོང་སྒར་རྒྱལ་པོའི་ཞིང་དང་པདྨ་དགའ་ཚལ་ངང་ལམ་གཉིས་མཐུད་མི་ཀུ་རི་གོང་རི་ཟམ་འདི་ན་ཧིང་སྤྱི་ཟླ་ལྔ་པ་དང་དྲུག་པའི་ནང་ཚར་གཉིས་རམ་ཡོདཔ་ཨིན། དེ་ལས་སྤྱི་ཟླ་བརྒྱད་པའི་ནང་བཏོན་ཡོད་མི་ཞིབ་དཔྱད་ཀྱི་སྙན་ཞུ་ནང་ལུ་ཟམ་འདི་ཡང་རྡོ་གི་ལྗིད་ཚད་ལས་བརྒལ་འབག་མི་ལུ་བརྟེན་ཏེ་རམ་ནུག་ཟེར་ཨིན་མས། དེ་ཡང་ཟམ་འདི་གི་ལྗིད་ཚད་ཀྱི་ནུས་པ་འདི་མེ་ཊིག་ཊོན་30ར་ཨིན་རུང་དེ་ཁར་སྣུམ་འཁོར་ཊཱག་གཉིསཔ་འདི་གིས་རྡོ་ལྗིད་ཚད་མེ་ཊིག་ཊོན་40དེ་རེ་འབག་སྟེ་འདུག་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གིས་སྙན་ཞུ་དེ་བཞིན་རྡོ་རྗེ་གིས་བསྡུ་ལེན་འབདཝ་ཨིན། མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་གིས་ཧེ་མའི་གཟའ་ཉིམ་ལུ་དགེ་ལེགས་ཕུག་ལུ་རྒྱལ་ཁབ་ནང་རྒྱལ་སྤྱིའི་གནས་ཚད་ཁར་ཀྲི་ཀེཊ་གི་རྩེད་ཐང་འདི་སྒོ་འབྱེད་མཛད་གནང་ཡི། ཏེ་དགེ་ལེགས་ཕུག་ལུ་ཡོད་མི་རྒྱལ་སྤྱིའི་གནས་ཚད་ཀྱི་ཀྲི་ཀེཊ་གི་རྩེད་ཐང་འདི་གིས་རྒྱལ་ཁབ་ནང་ཀྲི་ཀེཊ་གི་རྩེད་རིགས་ཡར་དྲག་བཏང་ཚུགས་པའི་རེ་བ་ཡོདཔ་མ་ཚད་འབྲུག་པའི་ཀྲི་ཀེཊ་རྩེད་མི་ཚུ་གིས་རྒྱལ་སྤྱིའི་གནས་ཚད་ཁར་རྩེད་འགྲན་འབད་ནི་གི་དོན་ལས་རིག་རྩལ་དང་ལྕོགས་གྲུབ་ཚུ་གོང་འཕེལ་བཏང་ཚུགས་པའི་རེ་བ་ཡོདཔ་ཨིན་མས། རྒྱལ་ཁབ་ནང་ལུ་རྒྱལ་སྤྱིའི་གནས་ཚད་ཀྱི་ཀྲི་ཀེཊ་རྩེད་ཐང་གི་མཐུན་རྐྱེན་བཙུགས་མི་འདི་གིས་རྩེད་རིགས་འདི་ཡར་དྲག་བཏང་ཚུགས་པའི་རེ་བ་ཡོདཔ་ཨིན་མས། ཏེ་འབྲུག་ཀྲི་ཀེཊ་ཚོགས་སྡེའི་བཀོད་ཚོགས་ཀྱི་གཙོ་འཛིན་དང་འཁྲིལ་བ་ཅིན་རྩེད་ཐང་གསརཔ་འདི་གིས་རྒྱལ་ཁབ་ནང་ཀྲི་ཀེཊ་གི་རྩེདམོ་འདི་ཡར་དྲག་དང་དར་ཁྱབ་བཏང་ཚུགས་ཟེར་བཤད་ཅི། The realization of a long-awaited dream. ང་བཅས་ཀྱིས་རྩེད་ཐང་འདི་གི་དོན་ལས་ཡུན་རིངམོ་སྦེ་སྒུག་པའི་ཤུལ་ད་རེས་དགེ་ལེགས་ཕུག་ལུ་རྒྱལ་སྤྱིའི་གནས་ཚད་ཀྱི་ཀྲི་ཀེཊ་གི་རྩེད་ཐང་འདི་དོན་དག་གྲུབ་ཚུགས་ཅི། ཏེ་ད་ལས་ཕར་ས་གནས་ནང་དང་རྒྱལ་ཡོངས་དེ་ལས་རྒྱལ་སྤྱིའི་འགྲན་བསྡུར་ཚུ་གིས་མ་དོ་བར་རྒྱལ་ཡོངས་ཀྱི་ཀྲི་ཀེཊ་གི་རྩེད་རིགས་ནང་གྲལ་ཁར་གཏོགས་མི་ཚུ་ལུ་སྦྱོང་བརྡར་བྱིན་ནི་གི་མཐུན་རྐྱེན་ཅིག་སྦེ་ལག་ལེན་འཐབ་ཚུགས་ནི་མས། ད་རུང་ང་བཅས་ཀྱིས་ཀྲི་ཀེཊ་ལུ་བརྟེན་པའི་ལྟ་བཤལ་དང་མི་རྒན་ཤོས་ཚུ་གི་དོན་ལས་འགྲན་བསྡུར་ཚུ་འགོ་འདྲེན་འཐབ་ནི་གི་འཆར་གཞི་ཡོད། Tournament are also underway. འདི་དང་གཅིག་ཁར་ད་རེས་རྩེད་ཐང་སྒོ་འབྱེད་ཀྱི་སྐབས་རྒྱལ་སྤྱིའི་ཀྲི་ཀེཊ་ཚོགས་སྡེའི་བཀོད་ཚོགས་ནང་ལས་གྲལ་ཁར་གཏོགས་མི་ངོ་ཚབ་ཚུ་གིས་སླབ་མི་ནང་རྩེད་ཐང་འདི་ལེགས་ཤོམ་སྦེ་གྲུབ་ནུག་ཟེར་ཨིན་མས། It is one of ICC's fastest growing members of the international cricketing family. འབྲུག་རྒྱལ་ཁབ་འདི་རྒྱལ་སྤྱིའི་ཀྲི་ཀེཊ་ཚོགས་སྡེའི་འཐུས་མི་ནང་ལས་གོང་འཕེལ་མགྱོགས་སུ་ཅིག་སྦེ་འགྱོ་མི་ཅིག་ཨིན། ང་གིས་དེ་སྦེ་སླབ་མི་འདི་འབྲུགཔ་ཚུ་ལུ་བསྟོད་པ་སྦེ་མེན་པར་ང་ར་འབྲུག་ལུ་ལྷོད་དེ་ཧ་གོ་ནི་འདི་གིས་སླབ་ཨིན། དེ་ཡང་ཧེ་མའི་ལོ་ལྔ་ནང་ལུ་འབྲུག་པའི་སྡེ་ཚན་གྱིས་རྒྱལ་སྤྱིའི་ཀྲི་ཀེཊ་ཚོགས་སྡེའི་འགྲན་བསྡུར་ནང་ལུ་བཅའ་མར་གཏོགས་མི་འདི་བརྒྱ་ཆ་123གྱིས་ཡར་སེང་སོང་ཡི། This makes Bhutan one of the fastest growing members in world cricket. ད་རུང་དགེ་ལེགས་ཕུག་གི་རྩེད་ཐང་འདི་གིས་སྦེ་འགྲན་བསྡུར་ཚུ་ནང་ས་མཚམས་ཕྱི་ཁར་ཨ་སམ་གྱི་སྡེ་ཚན་ཚུ་གིས་ཡང་གྲལ་ཁར་གཏོགས་པའི་རེ་བ་ཡོདཔ་ཨིན་མས། Our player can play here. ང་བཅས་ཀྱི་རྩེད་འགྲན་འབད་མི་ཚུ་ཡང་ནཱ་ལུ་འོང་སྟེ་རྩེད་འགྲན་འབད་ཚུགས་ནི་མས། དེ་གིས་སྦེ་མཐུན་ལམ་འདི་ཡང་ཧེང་སྐལ་ར་ཡར་དྲག་བཏང་ཚུགས་ནི་མས་ཟེར་སླབ་ནི་ཨིན། Cricket stadiums. རྩེད་ཐང་སྒོ་འབྱེད་ཀྱི་སྐབས་ལུ་དབང་པོ་ལུ་ཐོ་ཕོག་མི་ཚུ་གི་དོན་ལས་ཡང་རྩེད་ཐང་སྒོ་འབྱེད་འབད་ཡོདཔ་མ་ཚད་བྱང་འབྲུག་མཐུན་འབྲེལ་ཚོགས་པའི་འགྲན་བསྡུར་འདི་ཡང་འགོ་བཙུགས་ནུག། ཏེ་དངུལ་ཀྲམ་ས་ཡ་60དེ་ཅིག་གནས་མི་དགེ་ལེགས་ཕུག་རྒྱལ་སྤྱིའི་གནས་ཚད་ཀྱི་ཀྲི་ཀེཊ་རྩེད་ཐང་འདི་ཨེ་ཤི་ཡ་ཀྲི་ཀེཊ་ཚོགས་སྡེ་དེ་ལས་འབྲུག་ཨོ་ལིམ་པིག་ཚོགས་པ་གིས་མ་དངུལ་རྒྱབ་སྐྱོར་འབད་དེ་རྐྱབ་ཡོདཔ་ཨིན་མས། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གི་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་གི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་དེ་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་དེ་ཚུ་མེ་མ་བཏང་བའི་ཧེ་མ་ཕྱགས་སྙིགས་དེ་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་དེ་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉིམ་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་ཆད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching the English news on BBS with me, Kipchu. In the headlines. ཚོགས་ཀྱི་སློབ་དཔོན་ presides over པདྨ་དགའ་ཚལ་སྨོན་ལམ་ཆེན་མོ། Prime Minister says Phuentsholing needs to bounce back to keep country's economy afloat. And Bhutan preparing to take part in inaugural FIFA World Series. The Tsokyi Lopen of the Central Monastic Body is presiding over the 11th annual Pema Gatshel Moenlam Chenmo starting today. Hundreds of devotees gathered at the venue in Nganglam Middle Secondary School. The 5-day event will conclude with a Tshewang on Thursday. A 26-year-old man died after the tipper truck he was driving veered off the road at Amshingwong along the Nganglam Pema Gatshel highway yesterday morning. The truck plunged more than 30 meters below the road. According to sources, the deceased was alone in the vehicle heading towards Dungming Gewog in Pema Gatshel to collect construction materials. The body was taken to the man's hometown in Mongar this morning. The cause of the accident is not known. Now, this year's National Space Challenge held at the Jigme Namgyal Engineering College in Samdrup Jongkhar focused on the theme Hydro Rocket Development and Launch. The challenge made the participants design and launch model hydro or water rockets. Some 50 class 12 students from 17 districts took part in the challenge. During the week-long challenge, the students had hands-on experience in making hydro rockets. Hydro rockets are educational device which uses water as a propellant. The students put water in a plastic bottle and seal it tight. They then pump air into it. As the air pressure builds up, it pushes the water out through a nozzle at the bottom, launching the rocket. From this space challenge is, firstly, how our rocket system works and how we should be building it. From educational point of view, there are many principles of science behind this simple rocket. I learned a lot of teamwork building and, of course, with it, how to build a hydro rocket, and alongside the dedication and the coordination that we should have as a teamwork. And moving forward also, I believe that the youth of our country should be able to have this dedication and this teamwork spirit in them. WeCare has taught me a lot of things like teamwork, then obviously rocket building. It also taught me about problem solving and leadership. We have gained lots of skills such as communication skills, socialization with the other teammates from Dzongkhag, other Dzongkhags, and also the problem solving skills. Three, two, one, go! A hydro rocket made by Team Wangdi emerged as the winner of National Space Challenge. Team Wangdi's hydro rocket was able to cover a distance of more than 101 meters. The GovTech agency organized the challenge to develop skills in systems engineering, material optimization, critical thinking, and teamwork. Through this challenge, we not only expected the participants to learn the basic principles of how a rocket works, but also understand the process involved in systems engineering, fundamentals of aerodynamics and other sciences, and learn the essential soft skills required for a successful career. The annual event, which began last week, ended yesterday. For Kinley Wangchuk in Samdrup Jongkhar, this is Kipchu for BBS News. Prime Minister Tshering Tobgay, in his ongoing visit to Phuentsholing, highlighted the bordering town's crucial role as Bhutan's economic hub and gateway. He emphasized the need for the town to recover from the impacts of the COVID-19 pandemic, stating its importance in keeping the country's economy afloat. During interactive sessions with officials, tour operators and Phuentsholing business community yesterday, Prime Minister was cautioned and urged to provide solutions to various challenges and issues faced by the residents of Phuentsholing. Sustainable development fee for tourists was brought up frequently during the discussion. Phuentsholing ལགས། Phuentsholing is the gateway, main མེན་པ་ལགས། ང་བཅས་ཨེན་ཊི་རི་ད་ཁ་འདི་ར་བཀག་ད་པ་ཅིན་ལགས། That's the Removing the sustainable development fee on tourists would greatly benefit us. Currently, it feels like the main gateway to Bhutan is blocked, impacting our business. Previously, we had many tourists from Sikkim who brought a lot of goods here, ultimately benefiting local traders. Easing restrictions on tourists, especially revisiting rules related to the SDF and entry regulations, would significantly benefit not just me, but also other hoteliers. I faced challenges as I was not allowed to host any Indian tourist for over a year. Meeting with the members of the Phuentsholing business community, the Prime Minister highlighted the border town's importance for Bhutan's economy and said Phuentsholing must recover from the crippling effects of COVID-19. ཕུན་ཚོགས་གླིང་འདི་ང་བཅས་ར་གི་རྒྱལ་ཁབ་ཀྱི་ཨི་ཀོ་ནོ་མིག་སེ། Phuentsholing serves as Bhutan's economic hub and gateway. The well-being of the entire nation is linked with the prosperity of Phuentsholing. Unfortunately, the impact of COVID-19 has been severe on the town, and unless it swiftly recovers, the entire country will face challenges. མེ་ཏེ་དཔལ་འབྱོར་ལས་ནད་གཞི་འབྱུང་ཟེར་ཞུ་ནི། The meeting also covered important topics like tourism, economic development, improvement of public services, and town improvement in Phuentsholing. Discussions also included issues such as drug cases, timber export, immigration, tourist movement, and proposals like introducing pedestrian day and third gate for heavy vehicles. And earlier today, the Prime Minister visited Phuentsholing Township Development Project, the Regional Immigration Office, the pedestrian terminal, and the newly constructed Sanglam. Lonchen later visited Samtse and met with officials of the district administration, regional offices, and SOEs. Likewise, Lonchen also visited Samtse town, Royal Bhutan Police CCTV control room, and various integrated check posts. He also met with the faculty and trainees of Samtse College of Education. The Prime Minister will return to Phuentsholing tomorrow. For Passang Dorji in Samtse, this is Sangay Chezom for BBS News. There are three best films of the year this year. The films Booyal Gub Sonam Drukgyal, Ngi Sugar Mami and Mad for Each Other swept the awards at the National Film Awards yesterday. They collected a total of 19 awards out of 30 up for grabs. Directed by filmmaker Sonam Rinchen Kunphel, Booyal Gub Sonam Drukgyal is a story that depicts unrequited love in a historical period. It encompasses the significance of culture, tradition, and language. While Ngi Sugar Mami depicts a world of the psychological thriller of a new genre, Mad for Each Other is a rom-com illustrating the world of a young married couple and ultimately the decisions made by the young couple. བཀོད་ཁྱབ་མདོ་ཆེན་ཅིག་དང་ཏེ་གློག་བརྙན་བཟོ་མི་ཅིག་ཨིན་མི་གི་ཆ་ལས་སྦེ་ཞུ་བ་ཅིན་ཏེ་ད་གློག་བརྙན་གྱི་རྟགས་མ་འདི་ག་ཅི་སྦེ་ཁག་ཆེཝ་སྨོ་ཟེར་བ་ཅིན་ཏེ་ད། As a film director, this award really motivates us. It is also a motivation for other people who plan to direct movies. I feel winning and losing is a part of life. However, winning does raise the bar for myself, as well as I will have to keep delivering in the future too. ད་རྒྱལཝ་ད་ལུ་ཚ་གྱང་ཅིག་འོངམ་མས་ལགས། ད་དུས་ཅི་བཟོ་མི་གློག་བརྙན་འདི་བོ་སང་ཕོད་དྲག་སྦེ་བཟོ་དགོ་པས། ཏེ་སང་ཕོད་བ་གཞེས་ཕོད་དྲག་སྦེ་བཟོ་དགོ་པས། ད་ད་རེས་ཀྱི་Mad for Each Other བཟུམ་ཅིག་འབད་བ་ཅིན་ངེའི་གློག་བརྙན་འདི་རོམ་ཀོམ་གྱི་ཇོན་ར་གུ་ང་འགོ་དང་པ་ཨིན་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་རེས། Mad for Each Other is the first rom-com film that I made, and winning the best film award from it motivates me to make better films. And the film industry is still growing and new ideas are required. Those already working in the film industry have limited ideas, so new ideas can be brought by the new generation. པ་ཅིན་མི་ཚུགས་པས་ལགས། ག་ཅི་སྨོ་ཟེར་ད་འདི་ནང་ལུ་ང་བཅས་གསརཔ་གསརཔ་ད་ཡུཐ་འདི་ཚུ་བྱོན་ཚུགས་པ་ཅིན་ད་ན་གཞོན་ཚུ་བྱོན་ཚུགས་པ་ཅིན་ཧེང་སྐལ་ར་ཨའི་ཌི་ཡ་གསརཔ་གསརཔ་ཐོབ་པས་ལགས། I'm extremely happy and honored to receive the award for the best film and best debut director. It's a validation of all the hard works, the dedication and creativity that went into bringing this movie into life. And I'm absolutely ecstatic about it. It's a mix of emotions, la, gratitude, excitement, and a sense of achievements, knowing that my movie has resonated with the audience and critics alike is truly fulfilling. Kile Rigzin Dorji and Pema Deki won the awards for their lead roles in Ngi Sugar Mommy. འཁྲབ་རྩེདཔ་དྲག་ཤོས་སྦེ་ཐོན་ཏེ་གནམ་མེད་ས་མེད་དགའ་ཡི་ཟེར་ཞུ་ནི་ཨིན་ལགས། ད། I'm happy with the award and with the family support that I got. I feel it's immense for me. I put a lot of dedication and hard work into almost four films last year, and being awarded the best male lead actor is huge to me. And to the young emerging talent, I would say they shouldn't give up at any cost. I've also been through the same path as a young actor. Giving the best is all we need to do. ཉིནམ་གཅིག་ལས་ཐོབ་ནི་འདི་Sugar Mom ལས་ཐོབ་ནི་འདི་ཏེ་གནམ་མེད་ས་མེད་སེམས་ལུ་དགའ་བོ་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། Of the 24 films produced last year, 16 films participated in the National Film Awards. This is Sonam Yuden for BBS News. Despite the success of the award show, the Film Association of Bhutan has been facing financial constraints in organizing the annual show in recent years. The association had to spend around 1.5 million ngultrum for yesterday's show alone. To get more insight on the issue, our reporter Sonam Yuden talked to the executive director of the Film Association of Bhutan, Tashi Tendrub, earlier today. My first question is, what factors are contributing to the current funding crunch in the film industries, la? The challenges that the filmmakers face today are like the lack of state funding. We don't have a film development fund, and then we don't get any soft loan from the banks. And then the film producers, they don't get any soft loans, and they are not able to produce the movies and documentaries and so on. We actually understand that the Film Association of Bhutan collects a yearly fee for the members, la. So isn't the fee adequate for the film industry to, like, conduct such kind of annual National Film Award, la? Indeed, Film Association Bhutan is a mutual benefit organization, basically sustaining through a membership base, la. However, we have limited members currently, and then the membership fees that we collect from the members are not more than 3,000 plus, la, and some are less than 1,000. So the fees that we collect from the members comes around just around 0.01 million, which is equivalent to 1 lakh. So with 1 lakh, I think to conduct a National Film Award is not enough la. To conduct National Film Award, basically the basic requirement requires almost 1.5 million to 2 million a year. And then membership fees, 1 lakh. It's out of question. After understanding the limited members and also the amount of the money that you all get, what impact do you think will it have to the emerging talent in terms of the career and the opportunities provided in the film industries? That's all. With so many challenges, now we are coming up with so many solutions also. But with so many current challenges, there are so many passionate filmmakers, passionate, talented actors and actresses, you know, singers, and so on. But if we don't have adequate fund to supplement what they are doing, if we don't have a good policies to complement the creative industry, the talented artists will not have a green career. Yes. So, are there any government or non-profit initiatives aimed at supporting the film association to, like, address this financial constraint la? This question is very complex and then very crucial for us. In Bhutan and in worldwide, there are so many non-government organizations supporting good governance and the social cause. Well, there are very limited organizations supporting a creative industry, unless government supports. So, in Bhutan, we don't have any particular agencies supplementing or complementing the Film Association Bhutan creative industry unless government supports. And then moment, even if you apply to the international grant like Helvetas, International Ideas, World Bank, and so on, we don't get it because they believe in governance, good governance, and then they believe in social cause. And ours is a creative industry, and the creative industry should be supported by the government, supported by the stakeholders, different stakeholders. And my prayers here would be, unless the DHI, Druk Holding Investment, and the Royal Government of Bhutan supports, there's no other options to sustain or to prosper or shine the film industry. After understanding the challenges that the film industry faces because of the funding crunch, I would like to ask you my last question, and that is, what are some of the creative solutions that is emerging within the industry to address the issue? So thank you la. Indeed, we came up with so many solutions, like fundraising activities through a mega show, through a film fair, through a film productions. But it's not working well in Bhutan because of less purchasing power, the less population. And then now the only way forward that we see among our member is either to increase the membership fee, but membership will drop down. And then other option is to come up with a more city cinemas, cinema halls to movie screen, to have more film distribution centers, and other would be there's no other option, but unless we get soft loans to get loans to make movies. And finally, the only solution that we have is only to partner and collaborate with government and the different stakeholders like PVS, I would say, and then the different creative industry sectors. Now in Zhemgang, the otherwise silent town came to life during His Majesty the King's birth anniversary holidays after a new amphitheater was opened. Residents say it will not only provide a platform for talented youth, but also bring entertainment and cultural enrichment to them. Local artists, young and old, took the stage and performed various songs and dances during His Majesty's birth anniversary celebrations. Many said it gives them a dedicated space to showcase their talents and connect with the community. In the past, we can perform on stage only after a selection process, but now we can do it openly as and when we are interested. Such kind of platform inspire us to hone our talents, so we are thrilled to have this open amphitheater. ང་བཅས་འདི་ཚུ་ཞབས་སྐྱོར་པརེག་ཊིསི་འབད། Before this amphitheater was built, we used to perform near the dzong or in the school's multipurpose hall. But now, with this open stage available, it is comfortable to perform. Elderly people who came together to witness the performances said the availability of such a facility will bring positive development that can contribute to their overall well-being and also engage the youth. ན་གཞོན་བུཚ་དང་བུམོ་འདི་ཚུ་ལུ། The establishment of this space has huge potential for our youths to develop their talents and hone new artistic dreams. So we are very much thrilled and happy that it will benefit our rural youths of Zhemgang in near future. Officials from the district administration said the new amphitheater will continue to host a wide range of performances, including music concerts, dance recitals, and theater production. It was constructed at a cost of about 3 million ngultrum by the district administration. It can accommodate more than 1,000 people. For Pema Samdrup in Zhemgang, Kinzang Lhaden, BBS News. Now in sports, the Bhutanese football team is all set to compete in the inaugural FIFA World Series, a four-nation football tournament which will be held at the Sri Lankan capital, Colombo. The list of 23 players who represent the country in 2024 was also announced yesterday. Preparations are ongoing at the Changlimithang Stadium. The FIFA World Series 2024 makes its debut with the purpose to promote worldwide football collaboration. The friendly tournament is designed to improve the quality of football and to bring together teams from various continents. The inaugural event, hosted by Sri Lanka, will feature Bhutan, Papua New Guinea, and the Central African Republic. According to the Bhutan Football Federation, the tournament will foster growth, solidarity, and genuine competition among member associations, thereby opening new opportunities for football development worldwide. The country like Bhutan and a country like Central Republic Africa, which can never play. So I think this was one of the main objective where we can play countries from different continents or different confederations. Bhutan will play the Central African Republic on the 22nd of March, followed by a match against Sri Lanka on the 25th. This will be the first time the national team plays against an African opponent. Meanwhile, the national team will see five new faces this year. The squad consists of six players from Transport United FC, five from Paro FC, three from RTC FC, and the rest from the other clubs. ཏེ་ད་རིས་ང་བཅས་མར་ཕི་ཕ་གི We have now started our training for the FIFA friendly series. As you can see behind me, the national team this year has a lot of new players. Most of the players in the team are young, but we have been playing together in clubs, so I think it will not be very difficult to play as a team. ང་བཅས་ར་ག་ར་ནཱ་ཀ་ལབ་ནང་གཅིག་ཁར་རྐྱབ་སྟེ་ག་ར་ཧེ་མ་ལས་འབྲེལ་བ་ཡོད་པའི་ནི་གི་ཏེ་གནམ་མེད་ས་མེད་དཀའ་ངལ་འདི་མི་འབྱུང་ནི་མས་ཟེར་མནོཝ་མས་ལགས། The Bhutan Football Federation has introduced bonus payments for players if they can score goals, keep clean sheets, and if the team wins. For Tsheyang Tsogyal, this is Sherab Dorji, BBS News. A reminder of the headlines now. ཚོགས་ཀྱི་སློབ་དཔོན་presides over པདྨ་དགའ་ཚལ་སྨོན་ལམ་ཆེན་མོ། Prime Minister says Phuentsholing needs to bounce back to keep economy afloat. And Bhutan preparing to take part in inaugural FIFA World Series. In the weather forecast from the NCHM, partly to mostly cloudy weather is expected over the country with light rainfall or snowfall over very high altitude areas towards evening or night hours in the next 3 days. Gusty winds are very likely over the country's northern, western, eastern and central parts during the same period. And that's it from the newsroom for today. You can get all our stories on our website bbs.bt and our social media accounts. Take care and see you soon. What is wrong, Tashi? You look worried. The government has introduced Property Tax Act of Bhutan 2022, but I'm not sure I understand any of it. It is very simple. People who own land and building must pay property tax. If you want to know in detail, you can visit the Department of Revenue and Customs or the Ministry of Finance's website. Could you explain it to me? I might go crazy anytime now. Property taxes are paid yearly for owning properties by either an individual or a legal body. Property tax is levied both on land and buildings. The current property tax rates are based on the revised taxation policy of 1992. The revision was done to make taxes equitable. For example, the landowners in Thimphu and Samdrup Jongkhar paid the same amount of tax for the same area of land, though the land value is much higher in Thimphu. To create a fair and equitable taxation system, a value-based property tax was introduced with the enactment of the Property Tax Act of Bhutan in 2022. This means the property tax will now be determined by the value of the property. The higher the value of land and buildings, the higher the taxes will be. So land tax and building tax fall under property tax? Yes, land tax is a tax charged on any land, including residential and commercial properties and vacant land owned by an individual or a legal entity. The land tax rate is 0.1% of the land value. It is calculated by applying 0.1% on the total value of land holdings based on the government land compensation rates, PAVA. For example, if you own 10 decimals of land and if the PAVA value of your land is ngultrum 2 million, the annual land tax payable will be ngultrum 2,000. PAVA? Yes, PAVA is an acronym for Property Assessment and Valuation Agency. PAVA rates are the compensation rates paid by the government to the individuals when their land and structures are acquired by the government. There is also a vacant land tax, but it is applicable only to lands which meet certain criteria and is in the identified Thromdes. If you have a vacant land in any of the identified Thromde area, where all urban amenities such as water, road, electricity, etc. have been in place for more than 2 years, you are liable to pay vacant land tax. The vacant land tax rate is 15% on the amount of land tax payable. For example, if the land tax payable is ngultrum 2,000 based on PAVA rate, the vacant land tax will be 15% of ngultrum 2,000, which equals to ngultrum 300. Are there any concessions? Of course. There are three types of concessions. 90% tax concession for wetland or chuzhing, 50% tax concession for dry land or kamzhing if it is cultivated, 90% tax concession for highland communities. Building tax is a tax on any structure, regardless of purpose or use, and includes apartments, houses, and flats. The tax rate on building is 0.1% of the building value. The value of a building is determined based on the annual rental value of the building and the capitalization rate and type of building. Are there any concessions on building tax? Of course, but the concessions are only on traditional buildings. A percentage not exceeding 50% of the amount of building tax payable on traditional houses which are used for traditional self-occupied house properties. For any traditional house in identified urban centers, there is concession up to 70%. That all makes sense. But why should I even pay taxes in the first place? Well, the revenue generated through property tax will contribute towards building our community and improving public services such as roads, schools, hospitals, and providing other amenities like water supply, public transports, etc. That's fantastic. I should pay my taxes on time and do my part as a responsible citizen of our country. You can pay your taxes online through the Department of Revenue and Customs website or at the respective Gewog, Dzongkhag or Thromde office. The Bhutan Broadcasting Service announces that the application deadline for the post of six reporters, three Dzongkha radio producers or anchors, two Dzongkha TV producers, and four English TV producers has been extended till 29th of February 2024. Similarly, application deadline for the post of four copy editors, two webmasters, and two marketing officers has been extended till 15th of March 2024. The written test for the post of radio producers or anchors, Lhotsam and Tshangla, will be held on 24th of February 2024 from 9 a.m. onwards at the BBS office, Chubachu in Thimphu. For detailed terms of reference, please log on to www.bbs.bt or contact the HR section at 02322600 during office hours. The Bhutan Telecom Limited informs the public that they have scheduled for fixed line system migration starting from 26th of February 2024 until further notice. In this regard, Thimphu, Pasakha, Gyalposhing, Wangdue, Punakha, Paro, Gelephu, Phuentsholing, Samdrup Jongkhar and Sarpang will be affected. Users may experience service disruptions in some cases during the migration and testing. They apologize for the inconvenience caused. For support services, please call 1600. The Bhutan Broadcasting Service would like to announce the auction of the office pool vehicles, Alto 2008 model and Tata Xenon 2017 model, through an open auction at the BBSCL office premises, Chubachu in Thimphu on 5th March 2024 at 10 a.m. For further information, please call 322600 during office hours. Kuzuzangpo and welcome to this week's edition of the Bhutan This Week, our weekly news magazine program. I am Kinzang Lhaden. These are our top stories from the week that passed by. His Majesty spends 44th birthday with the people of the East in Kanglung, Trashigang. The 10th annual Chenrezig Drupchen at Namdroling Gyaltsuen Dratshang concludes. And government extends vehicle moratorium for another 6 months. As the nation celebrated the 44th birth anniversary of His Majesty the King, His Majesty spent the day with the people of the East in Kanglung, Trashigang. Thousands of people from Trashigang and the neighboring gewogs and villages, as well as from other eastern districts, gathered at the grounds of Sherubtse College to celebrate the day together with His Majesty the King. Addressing the gathering, His Majesty the King thanked them and all the people of Bhutan for their wholehearted and unfaltering support for all endeavors initiated in the past years to strengthen Bhutan and our collective future. The students of Sherubtse College and groups from the different villages and gewogs presented songs and dance and partook in tokha granted to the people. ད་མི་དབང་མངའ་བདག་རིན་པོ་ཆེ་མཆོག་ཏེ་ང་བཅས་ནཱ་ཤར་ཕྱོགས་རྫོང་ཁག་གི་མི་སེར་ཚུ་ལུ་ཐུགས་ཀྱི་བརྩེ་བ་གཟིགས་ཏེ་གིས་སྦེ་ད་རེས་ཏེ་འཁྲུངས་སྐར་དུས་ཆེན་ནང་ལུ་མི་དབང་མངའ་བདག་རིན་པོ་ཆེ་ཁོ་ར་ར་ཞབས་ཀྱིས་བཅགས་གནང་། ཏེ་ང་བཅས་རའི་མི་སེར་དམངས་ལུ་མཇལ་འཕྲད་མཛད། ཏེ་ང་བཅས་རའི་མི་སེར་ཚུ་ལུ་ད་རུང་ར་ང་བཅས་རའི་གི་ཏེ་གསོལ་རས་རྣམ་པ་མ་འདྲཝ་སྦེ་ཏེ་ང་བཅས་མི་སེར་ཚུ་ལུ་དེ་སྦེ་གནང་སྟེ་གིས་འབདཝ་ད་ཏེ་ང་བཅས་རའི་གི་འདི་བཟུམ་གྱི་གོ་སྐབས་འདི་ང་བཅས་རའི་གི་སྐབས་ལུ་རྩ་དང་པོ་ལས་ར་མ་ཐོབ་ལགས། ད་རེས་གནམ་མེད་ས་མེད་ཨ་ནི་བཟུམ་མའི་གོ་སྐབས་ཐོབ་མི་འདི་ལུ་ཏེ་ང་བཅས་མི་སེར་ཚུ་གནམ་མེད་ས་མེད་སེམས་དགའ་བ་གིས་མ་ཚད་ཏེ་ང་བཅས་རའི་གི་ནམ་ཡང་བརྗེད་པར་ཕངས་པའི་གི་བཀའ་དྲིན་དགའ་ཚོར་ཅིག་ཨིན་ཟེར་ཞུ་ནི་ཨིན་ལགས། མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་ལུ་ག་ར་ལུ་བཀྲ་ཤིས་བདེ་ལེགས། དེ་ལས་མི་དབང་མངའ་བདག་རིན་པོ་ཆེ་ང་བཅས་ནཱ་ཤེས་རབ་རྩེ་ལུ་བྱོན་སྦེ་བརྩི་སྲུང་ཞུ་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་ར་མི་དབང་མངའ་བདག་རིན་པོ་ཆེ་གི་སྐུ་དངོས་སུ་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་པའི་ཐོག་ལུ་དུས་ནམ་ཡང་བརྗེད་མ་ཚུགས་པའི་ང་རང་གི་མི་ཚེ་ནང་ལུ་སྐལ་བ་བཟང་མ་ཚད་ང་རང་གི་མི་ཚེ་ནང་ལུ་གནམ་མེད་ས་མེད་ཏེ་ད་རིས་ཉིནམ་ལུ་དགའ་བ་དང་སྤྲོ་བ་ཚད་མེདཔ་ཅིག་བྱུང་ཡི་ཟེར་ཞུ་ནི་ལགས། Sonam Pem for BBS News. The 10th annual Chenrezig Drupchen at Namdroling Gyaltsuen Dratshang of Autsho in Lhuentse concluded, coinciding with His Majesty the King's birthday. The Drupchen concluded with Ngedrup Langcho and unfurling of Chenrezig Thongde. The week-long prayer ceremony was presided over by His Holiness the Je Khenpo. More than 200 monks recited the prayers. His Holiness is now presiding over a three-day Tsepami Tsobum recitation. During His Majesty's birthday celebration at the Changlimithang, Prime Minister Tshering Tobgay emphasized the need for collective effort and the importance of consistent monitoring for efficient public service delivery. Lonchen also shared the government's plans for the next year to improve public services. Addressing the gathering, the Prime Minister shared the story of Tshering Jamyang, who, inspired by His Majesty's address, returned to Bhutan after living 16 years abroad. However, the bureaucratic hurdles of having to visit one office to another in constructing a house disheartened him and forced him to leave again. Citing the example, the Prime Minister stressed the importance of efficient public service delivery and outlined the three main areas that the government aims to prioritize going forward. དུས་ཅི་ལོ་གཅིག་གི་དོན་ལུ། For a year, we have recognized three main areas to focus on for nation building, and they are to conduct meetings on time, carry out required follow-ups, and prioritize quality public service delivery. སྤུས་ཚད་དང་ལྡན་པའི་ཞབས་ཏོག་ཕུལ་ནི་འདི་ཨིན་ཟེར་ཞུ་ནི། Furthermore, the Prime Minister highlighted the significance of holding meetings on time and following up on resolutions afterwards. ད་ཞལ་འཛོམས་ཚོགས་ཞིནམ་ལས་ང་བཅས་ཀྱིས་ཐུགས་ཐག་ལེ་ཤ་བཅད་དེ། After conducting meetings, if we do not carry out timely follow-up, then we can never effectively build our nation. If we want to take nation building seriously, we must take monitoring and following up decisions very seriously. རྩིས་ཁྲ་བཏང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། Various schools in the capital came together to mark the 44th birthday celebrations of His Majesty the King. ད་རིས་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་ཆེན་ནང་སེམས་དགའ་སྟེ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། ད་རིས་མི་དབང་མངའ་བདག་རིན་པོ་ཆེ་འཁྲུངས་སྐར་དུས་སྟོན་གྱི་ཉིནམ་ལུ་མི་ཚང་སློབ་གྲྭ་དང་ང་རའི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་ལུ་སྐྱེས་པའི་འཁྲུངས་སྐར་དུས་སྟོན་གྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། Students presented a parade followed by cultural performances and felicitation messages to His Majesty the King. Devika Pradhan for BBS News. Marking a significant milestone, the reservoir filling of the PHPA 2 hydroelectric project began, coinciding with the auspicious occasion of His Majesty the King's birthday. Prime Minister Tshering Tobgay, Minister of Energy and Natural Resources and Ambassador of India to Bhutan attended the event. The PHPA 2 hydroelectric project faced numerous challenges throughout its construction. The discovery of a major shear zone at the dam foundation, the collapse of the downstream surge gallery, an unprecedented flash flood at the Phelri Chu, and the global impacts of COVID-19 pandemic led to delays and cost overruns. According to the project management, despite the challenges, the project has achieved an overall physical progress of over 96%. Construction of the dam, head race tunnel, and transmission lines have been completed. Civil works in the powerhouse is 93% complete. The project aims to commission all six generating units by the end of the year. According to the project management, the reservoir filling will take around 5 months. Once fully impounded, the dam will store approximately 7 million cubic meters of water for power generation. A news release from the project management states that the reservoir filling ceremony is a significant achievement for Bhutan and a testament of the excellent bilateral relationship between the government of Bhutan and the government of India. We must complete Puna 2 in 15 August, Unit 1, and complete all the units by December. And then in quick order, we need to start building the dam in Puna 1 and completing the project according to the revised schedule. This is important because the Government of India and the Government of Bhutan, the Royal Government of Bhutan, have much more to do in the area of hydropower cooperation. We have many more projects to start and complete. Punatsangchhu 2, once completed, will generate more than 4,000 million units of electricity annually, adding significantly to Bhutan's power generation capacity. It is also interesting to note that the project will reduce about 3.9 million tons of greenhouse gas emissions each year. Bhutan and India have enjoyed long-standing mutually beneficial cooperation in the hydropower sector. The hydropower sector has been contributing in a significant manner in Bhutan's economic growth and development. The 1,020 megawatt Punatsangchhu 2 project is being implemented jointly by the Royal Government of Bhutan and the Government of India. Once commissioned, the project will generate more than 4 billion units of electricity annually and increase power generation capacity by 43% over the present capacity. For Chenga Dorji in Wangdue Phodrang, Namgay Dem, BBS News. To seek directives on finalizing the 13th Five-Year Plan, ministries presented their plans to the Prime Minister and cabinet ministers over the past weekend. The presentations highlighted ministries' priority areas and an outline of the estimated budget allocated for the five-year term. The 13th Five-Year Plan aims to transform Bhutan into a high-income economy by 2034. During the presentations held yesterday and today, the nine ministries presented plans which incorporated the new government's pledges. According to officials from the Cabinet Secretariat, the presentation is primarily to seek directives to finalize the plan. However, officials said that it will take several subsequent meetings and discussions to finalize the 13th Five-Year Plan document. According to a Facebook post from the Prime Minister's office, Prime Minister Tshering Tobgay emphasized the importance of strong educational, healthcare and infrastructure systems, among others, for the country to develop. The total budget outlay of the 13th Five-Year Plan is estimated at over 500 billion ngultrum and another 15 billion ngultrum for the economic stimulus plan, which is part of the new government's pledges. The 13th Plan's primary goals for the economy involve increasing the gross domestic product from 2.5 billion US dollars to 5 billion US dollars by 2029 and making Bhutan a 10 billion US dollars economy by 2034. The plan, scheduled to commence from July this year, also aims to increase the GDP per capita income to over 12,000 US dollars by 2034. Namgay Dem, BBS News. The cabinet has extended the moratorium on the import of vehicles for another six months. According to Finance Minister Leki Dorji, this is considering the country's current foreign reserve situation. The moratorium was initially announced in August 2022 and was extended twice. It will now remain in effect until August. Similar to the previous moratorium, utility vehicles costing less than 1 million ngultrum will be exempted. Heavy machineries used in construction and agriculture are also exempt from the moratorium. Likewise, taxis and buses endorsed by the Bhutan Construction and Transport Authority and tourism-related vehicles endorsed by the Department of Tourism will be exempted. The moratorium on vehicles aims to help conserve foreign exchange reserves. ད་ང་བཅས་ར་གི་ཕྱི་དངུལ་གསོག་འཇོག་འདི་ཏེ་ཉམས་སུ་ཅིག་སྦེ་འདུག། དེ་འབད་ནི་འདི་གིས། The imports are important. However, it is important to consider the foreign reserve situation. As mentioned before, our foreign reserve is a little bit less. Therefore, we have decided to extend it for another six months. Such an extension is important because we might lose all the foreign reserves. During the six months, we will build the foreign reserve through tourism so that within the six months, we will be able to lift the moratorium. བཏང་ཚུགས་པའི་གི་ད་ང་བཅས་ཀྱིས་ཨ་ནི་འབད་ནི་ཨིན། According to the Royal Monetary Authority's monthly statistical bulletin, the foreign exchange reserve stands at 533 million US dollars as of November last year. This is Singye Dema for BBS News. Teachers say the categorizing them into outstanding, very good, good and needing improvement for assessing them, their individual work plan or IWP should be done away with. The teachers' recommendation comes following the Prime Minister's directive to the Ministry of Education and Skills Development to review the individual work plan of the teachers and submit alternative proposals to the government by the 1st of March. The IWP serves as a performance evaluation tool aimed at strengthening individual accountability and aligning individuals' efforts with the goals of their organizations. Like other civil servants, teachers are moderated based on the IWP. Requesting anonymity, fearing repercussions, teachers are suggesting recommendations to authorities concerned to aid the review process. I feel that teachers aren't happy with the moderation exercise where the categorization of the teachers takes place, especially with regard to need improvement. When it comes to need improvement, teachers feel that this comes because of the school categorization. Secondly, the modalities of evaluating the teachers is another factor that the teachers aren't happy about. Finally, we also would appreciate if there is a strong coaching and mentoring session amongst the leaders and the teachers so that there is no need improvement. Lesson observation འབད་དོ་ལགས། ད་ཨ་ནི་འདི། In IWP, there is lesson observation in a year to assess us. The 50-minute lesson observation is used to determine a teacher's capabilities. Hence, I want to ask if it is essential to have this. I feel this needs to change. འདི་བསྒྱུར་བཅོས་འབད་དགོ་པ་ཅིན་ཨ་ནི་ཚུ་འབད་དགོ། ང་བཅས་ར་མོ་ཌི་རེ་ཤཱན་གྱི་ཐད་ཁར་ལྷོདཔ་ད་མ་ལུ་སྦོམ་འདུག་ཟེར་ལགས། ད་ཨ་ནི་འདི་འདི་གི་ཐད་ཁར་ལྷོདཔ་ད། It is a big challenge when it comes to moderation. In schools, during the IWP rating, we are categorized as outstanding, very good, good, and need improvement. This causes disharmony among the teachers. It will be beneficial if there is no moderation, and I feel teachers leaving the system will also reduce if it is discontinued. མེད་པ་ཅིན་ད་འདི་གིས་ང་བཅས་ལས་བྱེདཔ་ཚུ་ལུ་ད་དགོངས་ཞུ་ད་འབད་ནི་ཡང་ད་འདི་གིས་སྦེ་ཨ་ཙི་མ་ཁོབ་བྱུང་ཟེར་དེ་སྦེ་མནོ་བཏང་ནི་ལགས། We as teachers, we give our 100%. As long as we are coming to the school, we have a contribution. But then that categorization, when it comes at the end, and when it happens, then I feel that it is stigmatizing the teachers, and it also creates some kind of disharmony in the school system, in the working system. Meanwhile, BBS learned that the Education and Skills Development Ministry is consulting teachers through the IWP review process. Officials from the ministry said that the work is still in progress and details will be shared at the end of the month. The RCSC implemented performance moderation for teachers similar to civil servants in 2017. This is Sonam Yuden for BBS News. It is going to get more expensive to borrow money from banks. The Royal Monetary Authority issued a news release last week announcing that it is increasing the minimum lending rate, MLR, by 6 percentage points. The MLR is the lowest interest rate a bank can charge its customers for loans. The minimum lending rate for the next 6 months, starting March, will be 6.91%. Banks use the MLR as a base rate to determine the interest rates for various loans they offer borrowers. Following the revision, each bank now has to adjust its lending rates for the next 6 months based on this new MLR. The MLR is determined using three parameters which are common across all financial institutions. They are operating cost, marginal cost of funds, and cash reserve requirement, or CRR. Operational cost represents the expenses necessary for the day-to-day functioning of the banks, like salaries, rent, utilities, and supplies. The marginal cost of fund is the expenses incurred by financial institutions to raise additional funds through deposits and loans. And CRR is the portion of cash that is mandatory for all financial institutions to maintain as cash reserves. Now, this requirement ensures that banks have enough cash to meet customer withdrawals and other financial obligations. It also serves as a tool for policy control. According to the RMA, The current MLR was increased owing to banks in the country seeing an increasing number of time deposits and higher cost incurred to pay interest on those deposits. According to the central bank figures, time deposits increased from a little over 106 billion ngultrum in June last year to almost 115 billion ngultrum in December. On the other hand, economists say an increase in the MLR suggests that financial institutions are facing higher cost or risks associated with lending money. It cannot be anti-inflationary because inflation rate is also not very high. So it could be basically to, or, it basically means restrictive quantitative policies, quantitative restrictions. So this would reduce borrowings. This basically also enables the higher risk, higher investment interest rate basically means higher risk of lending capital. That's maybe the NPAs are likely to rise in the future, and they want prevent bank from lending to riskier sectors. He added that the inefficiency of bank operations is now passed on to the investors, which is not good. Raising interest rate has an impact on the economy. Basically, first thing, it would affect investment, because it would raise the cost of borrowing for the firms. At a time when the Bhutanese economy is looking for higher growth targets to achieve $12,000 economy by 2034, this may actually adversely affect investment. So I think from that perspective, it's not a good, basically, reaction. An increase or decrease in the MLR influences the cost of borrowing in the economy and affects the consumer spending and investment decisions. With camera person Chimi Rinzin, this is Sherab Dorji for BBS News. Much to the relief of commuters depending on the Gyalpozhing-Nganglam highway, materials to reconstruct the Kuri-Gongri bridge reached the site over a week ago. The modular bridge is expected to be launched soon. Commuters along the Eastern Highway have been facing inconveniences since the bridge collapsed for the second time in June last year, drowning a couple. They have been taking longer routes, including the Weringla GC Road and the Assam Highway. The Kuri-Gongri Bailey Bridge collapsed for the second time in less than a month, posing inconveniences to road users. Commuters have to take longer routes, which extends travel time, besides incurring extra travel expenses. After nearly 8 months of waiting, materials for launching a modular bridge have finally arrived at the site. Bridge launching works are scheduled to commence next week. Prior to commencing the works to launch the bridge, the Department of Surface Transport Office in Lingmethang conducted a Riwo Sangchoe ritual at the site yesterday. It is being performed to overcome obstacles that may arise during the work or following its completion. ང་བཅས་ཀྱི་ཟམ་བཏིང་ནི་འདི་ངོ་མ་འདི་ད་ཏ་རིག་26 ལུ། The launching works will commence from 26th of this month. We will also have a foreign expert. So we are readying everything and even performed rituals for the successful launch. ཏེ་ང་བཅས་རི་བོ་བསང་མཆོད་འདི་ཚུ་ཏེ་ཧེང་ལས་ར་ཏེ་འབད་བཞག་ཡི་ཟེར་ཞུ་ནི་སྦེ། The old Bailey Bridge, which connects Gyalpozhing in Mongar and Nganglam in Pema Gatshel, collapsed twice last year in May and in June. The investigation report in August found that the bridge collapsed due to overloading. The two trucks that got washed away after the bridge collapsed were found to be carrying about 40 metric tons of loads during the time of the incidents. The Bailey Bridge was designed to carry only 30 metric tons of loads. For Thinley Dorji in Pema Gatshel, this is Deki Lhazom for BBS News. His Royal Highness Prince Jigyel Ugyen Wangchuck inaugurated the country's first international standard cricket ground in Gelephu last Saturday. The Gelephu International Cricket Ground is expected to revolutionize the game of cricket in the country and provide a platform for Bhutanese cricketers to hone their skills and compete at the international level. The event marked a significant milestone in developing the country's sporting infrastructure, signaling a commitment to promote the game of cricket and foster sportsmanship. The president of the Bhutan Cricket Council Board said that the ground will play a pivotal role in the growth, development and enhancement of cricket in the country. The realization of our long-awaited dream, the Gelephu International Cricket Ground, will serve as a hub for local, national, regional and international tournaments, as well as a training facility for national teams and various cricket-related programs. Plans for cricket tourism and a veterans tournament are also underway. Representatives from the International Cricket Council present at the inauguration said doubters who questioned Bhutan when a proposal to fund the ground construction was made have been proven wrong with the inauguration today. It is one of ICC's fastest growing members of the international cricketing family. This is not an idle boast I make to you because I stand here on Bhutanese soil with a Bhutanese spectatorship. Let me tell you why I say this. Bhutan's participation numbers at the ICC have increased by 123% in the last 5 years, notwithstanding the period of COVID-19 restrictions. This makes Bhutan one of the fastest growing members in world cricket. The ground is also expected to enable teams from across the border in Assam to participate in tournaments in Gelephu. Our player can play here, come and play here, and our relationship will be more, you know, the strengthened after this opening of these cricket stadiums. At the inauguration, cricket for persons with disabilities and the Bhutan-India Friendship Association Cup were also launched. The Gelephu International Cricket Ground was constructed at a cost of around 60 million ngultrum with funds from the Asian Cricket Council, International Cricket Council and the Bhutan Olympic Committee. For Karma Wangdi in Gelephu, Sonam Tang for BBS News. That's all for this week. Thank you for watching. The His Majesty's Kidu Mobile Medical Unit has opened a medical counter based at the Royal Bhutanese Temple ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 99317296 03 or pharmacy at +91 95232 44358 or nurse at +91 993446 9023. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn. Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. Your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, you're watching the English news on BBS with me, Kipchu. In the headlines. ཚོགས་ཀྱི་སློབ་དཔོན་presides over པདྨ་དགའ་ཚལ་སྨོན་ལམ་ཆེན་མོ། Prime Minister says Phuentsholing needs to bounce back to keep country's economy afloat. And Bhutan preparing to take part in inaugural FIFA World Series. The Tsokyi Lopen of the Central Monastic Body is presiding over the 11th annual Pema Gatshel Moenlam Chenmo starting today. Hundreds of devotees gathered at the venue in Nganglam Middle Secondary School. The 5-day event will conclude with a Tshewang on Thursday. A 26-year-old man died after the tipper truck he was driving veered off the road at Amshingwong along the Nganglam Pema Gatshel highway yesterday morning. The truck plunged more than 30 meters below the road. According to sources, the deceased was alone in the vehicle heading towards Dungming Gewog in Pema Gatshel to collect construction materials. The body was taken to the man's hometown in Mongar this morning. The cause of the accident is not known. Now, this year's National Space Challenge held at the Jigme Namgyal Engineering College in Samdrup Jongkhar focused on the theme Hydro Rocket Development and Launch. The challenge made the participants design and launch model hydro or water rockets. Some 50 class 12 students from 17 districts took part in the challenge. During the week-long challenge, the students had hands-on experience in making hydro rockets. Hydro rockets are educational device which uses water as a propellant. The students put water in a plastic bottle and seal it tight. They then pump air into it. As the air pressure builds up, it pushes the water out through a nozzle at the bottom, launching the rocket. From this space challenge is, firstly, how our rocket system works and how we should be building it. From educational point of view, there are many principles of science behind this simple rocket. I learned a lot of teamwork building and, of course, with it, how to build a hydro rocket, and alongside the dedication and the coordination that we should have as a teamwork. And moving forward also, I believe that the youth of our country should be able to have this dedication and this teamwork spirit in them. We Care has taught me a lot of things like teamwork, then obviously rocket building. It also taught me about problem solving and leadership. We have gained lots of skills such as communication skills, socialization with the other teammates from Dzongkhag, other Dzongkhags, and also the problem solving skills. A hydro rocket made by Team Wangdi emerged as the winner of National Space Challenge. Team Wangdi's hydro rocket was able to cover a distance of more than 101 meters. The GovTech agency organized the challenge to develop skills in systems engineering, material optimization, critical thinking, and teamwork. With this challenge, we not only expected the participants to learn the basic principles of how a rocket works, but also understand the process involved in systems engineering, fundamentals of aerodynamics and other sciences, and learn the essential soft skills required for a successful career. The annual event, which began last week, ended yesterday. For Kinley Wangchuk in Samdrup Jongkhar, this is Kipchu for BBS News. Prime Minister Tshering Tobgay, in his ongoing visit to Phuentsholing, highlighted the bordering town's crucial role as Bhutan's economic hub and gateway. He emphasized the need for the town to recover from the impacts of the COVID-19 pandemic, stating its importance in keeping the country's economy afloat. During interactive sessions with officials, tour operators and Phuentsholing business community yesterday, Prime Minister was cautioned and urged to provide solutions to various challenges and issues faced by the residents of Phuentsholing. Sustainable development fee for tourists was brought up frequently during the discussion. Phuentsholing ལགས། Phuentsholing is the gateway, main ལུ་ལགས་entry. ད་ག་དེ་ར་བཀག་ད་པ་ཅིན་ལགས། That's the Removing the sustainable development fee on tourists would greatly benefit us. Currently, it feels like the main gateway to Bhutan is blocked, impacting our business. Previously, we had many tourists from Sikkim who brought a lot of goods here, ultimately benefiting local traders. Transit town membership, that's Easing restrictions on tourists, especially revisiting rules related to the SDF and entry regulations, would significantly benefit not just me, but also other hoteliers. I faced challenges as I was not allowed to host any Indian tourist for over a year. Meeting with the members of the Phuentsholing business community, the Prime Minister highlighted the border town's importance for Bhutan's economy and said Phuentsholing must recover from the crippling effects of COVID-19. ཕུན་ཚོགས་གླིང་འདི་ང་བཅས་ར་གི་རྒྱལ་ཁབ་ཀྱི་ཨི་ཀོ་ནོ་མིག་Phuentsholing serves as Bhutan's economic hub and gateway. The well-being of the entire nation is linked with the prosperity of Phuentsholing. Unfortunately, the impact of COVID-19 has been severe on the town, and unless it swiftly recovers, the entire country will face challenges. The meeting also covered important topics like tourism, economic development, improvement of public services, and town improvement in Phuentsholing. Discussions also included issues such as drug cases, timber export, immigration, tourist movement, and proposals like introducing pedestrian day and third gate for heavy vehicles. And earlier today, the Prime Minister visited Phuentsholing Township Development Project, the Regional Immigration Office, the pedestrian terminal, and the newly constructed Sanglam. Lonchen later visited Samtse and met with officials of the district administration, regional offices, and SOEs. Likewise, Lonchen also visited Samtse town, Royal Bhutan Police CCTV control room, and various integrated check posts. He also met with the faculty and trainees of Samtse College of Education. The Prime Minister will return to Phuentsholing tomorrow. For Pastor Dorji in Samtse, this is Sangay Chezom for BBS News. There are three best films of the year this year. The films Bwogap Sonam Dugay, Ngi Sugar Mommy and Mad for Each Other swept the awards at the National Film Awards yesterday. They collected a total of 19 awards out of 30 up for grabs. Directed by filmmaker Sonam Rinchen Kunphel, Bwogap Sonam Drukgyal is a story that depicts unrequited love in a historical period. It encompasses the significance of culture, tradition, and language. While Ngi Sugar Mommy depicts a world of the psychological thriller of a new genre, Mad for Each Other is a rom-com illustrating the world of a young married couple and ultimately the decisions made by the young couple. བཀོད་ཁྱབ་མདོ་ཆེན་ཅིག་དང་ཏེ་གློག་བརྙན་བཟོ་མི་ཅིག་ཨིན་མི་གི་ཆ་ལས་སྦེ་ཞུ་བ་ཅིན་ཏེ་ད་གློག་བརྙན་གྱི་རྟགས་མ་འདི་ག་ཅི་སྦེ་ཁག་ཆེཝ་སྨོ་ཟེར་བ་ཅིན་ཏེ་ད། As a film director, this award really motivates us. It is also a motivation for other people who plan to direct movies. I feel winning and losing is a part of life. However, winning does raise the bar for myself, as well as I will have to keep delivering in the future too. ད་རྒྱལཝ་ད་ལུ་ཚ་གྱང་ཅིག་འོངམ་མས་ལགས། ད་དུས་ཅི་བཟོ་མི་གློག་བརྙན་འདི་བོ་སང་ཕོད་དྲག་སྦེ་བཟོ་དགོ་པས། ཏེ་སང་ཕོད་བ་གཞེས་ཕོད་དྲག་སྦེ་བཟོ་དགོ་པས། ད་ད་རེས་ཀྱི་Mad for Each Other བཟུམ་ཅིག་འབད་བ་ཅིན་ངེའི་གློག་བརྙན་འདི་རོམ་ཀོམ་གྱི་ཇོན་ར་གུ་ང་འགོ་དང་པ་ཨིན་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་རེས། Mad for Each Other is the first rom-com film that I made, and winning the best film award from it motivates me to make better films. And the film industry is still growing and new ideas are required. Those already working in the film industry have limited ideas, so new ideas can be brought by the new generation. བ་ཅིན་མི་ཚུགས་པས་ལགས། ག་ཅི་སྨོ་ཟེར་ན་ད་འདི་ནང་ལུ་ང་བཅས་གསརཔ་གསརཔ་ད་ཡུཐ་འདི་ཚུ་བྱོན་ཚུགས་པ་ཅིན་ད་ན་གཞོན་ཚུ་བྱོན་ཚུགས་པ་ཅིན་ཧེང་སྐལ་ར་ཨའི་ཌི་ཡ་གསརཔ་གསརཔ་ཐོབ་པས་ལགས། I'm extremely happy and honored to receive the award for the best film and best debut director. It's a validation of all the hard works, the dedication and creativity that went into bringing this movie into life. And I'm absolutely ecstatic about it. It's a mix of emotions, gratitude, excitement, and a sense of achievement, knowing that my movie has resonated with the audience and critics alike, is truly fulfilling. Kinley Rigzin Dorji and Pema Deki won the awards for their lead roles in Ngi Sugar Mommy. འཁྲབ་རྩེདཔ་དྲག་ཤོས་སྦེ་ཐོབ་ནི་འདི་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ད། I'm happy with the award and with the family support that I got. I feel it's immense for me. I put a lot of dedication and hard work into almost four films last year, and being awarded the best male lead actor is huge to me. And to the young emerging talent, I would say they shouldn't give up at any cost. I've also been through the same path as a young actor. Giving the best is all we need to do. ཨ་ནི་ཅིག་ལས་ཐོབ་ནི་འདི་ཤུ་གར་མོ་མི་ལས་ཐོབ་ནི་འདི་ཏེ་གནམ་མེད་ས་མེད་སེམས་ལུ་དགའ་བ་བྱུང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། Of the 24 films produced last year, 16 films participated in the National Film Awards. This is Sonam Yuden for BBS News. Despite the success of the award show, the Film Association of Bhutan has been facing financial constraints in organizing the annual show in recent years. The association had to spend around 1.5 million ngultrum for yesterday's show alone. To get more insight on the issue, our reporter Sonam Yuden talked to the executive director of the Film Association of Bhutan, Tashi Thendup, earlier today. My first question is, what factors are contributing to the current funding crunch in the film industries, la? The challenges that the filmmakers face today are like the lack of state funding. We don't have a film development fund, and then we don't get any soft loan from the banks. And then the film producers, they don't get any soft loans, and they are not able to produce the movies and documentaries and so on. We actually understand that the Film Association of Bhutan collects a yearly fee for the members, la. So isn't the fee adequate for the film industry to, like, conduct such kind of annual National Film Award, la? Indeed, Film Association Bhutan is a mutual benefit organization, basically sustaining through a membership base, la. However, we have limited members currently, and then the membership fees that we collect from the members are not more than 3,000 plus, la, and some are less than 1,000. So the fees that we collect from the members comes around, just around 0.01 million, which is equivalent to 1 lakh. So with 1 lakh, I think to conduct a National Film Award is not enough, la. To conduct National Film Award, basically the basic requirement requires around almost 1.5 million to 2 million a year. And then membership fees, 1 lakh. It's out of question. After understanding the limited members and also the amount of the money that you all get, what impact do you think will it have to the emerging talent in terms of the career and the opportunities provided in the film industries? That's all. With so many challenges, now we are coming up with so many solutions also. But with so many current challenges, there are so many passionate filmmakers, the passionate, talented actors and actresses, you know, singers, and so on. But if we don't have adequate fund to supplement what they are doing, if you don't have a good policies to complement the creative industry, the talented artists will not have a green career. Yes. So, are there any government or non-profit initiatives aimed at supporting the film association to, like, address this financial constraint la? This question is very complex and then very crucial for us. In Bhutan and in worldwide, there are so many non-government organizations supporting good governance and the social cause. Well, there are very limited organizations supporting a creative industry, unless government supports. So, in Bhutan, we don't have any particular agencies supplementing or complementing the Film Association Bhutan creative industry unless government supports. And then moment, even if you apply to the international grant like Helvetas, International Ideas, World Bank, and so on, we don't get it la. Because they believe in governance, good governance, and then they believe in social cause. And ours is a creative industry, and the creative industry should be supported by the government, supported by the stakeholders, different stakeholders. And my prayers here would be, unless the DHI, Druk Holding Investment, and the Royal Government of Bhutan supports, there's no other options to sustain or to prosper or shine the film industry. After understanding the challenges that the film industry faces because of the funding crunch, I would like to ask you my last question, and that is, what are some of the creative solutions that is emerging within the industry to address the issue? So thank you. Indeed, we came up with so many solutions, like fundraising activities through a mega show, through a film fair, through a film productions. But it's not working well in Bhutan because of less purchasing power, the less population. And then now the only way forward that we see among our member is either to increase the membership fee, but membership will drop down. And then other option is to come up with a more city cinemas, cinema halls to movie screen, to have more film distribution centers, and other would be there's no other option, but unless we get soft loans to get loans to make movies. And finally, the only solution that we have is only to partner and collaborate with government and the different stakeholders like BBS, I would say, and then the different creative industry sectors. Now in Zhemgang, the otherwise silent town came to life during His Majesty the King's birth anniversary holidays after a new amphitheater was opened. Residents say it will not only provide a platform for talented youth, but also bring entertainment and cultural enrichment to them. Local artists, young and old, took the stage and performed various songs and dances during His Majesty's birth anniversary celebrations. Many said it gives them a dedicated space to showcase their talents and connect with the community. In the past, we can perform on stage only after a selection process, but now we can do it openly as and when we are interested. Such kind of platform inspire us to hone our talents, so we are thrilled to have this open amphitheater. Before this amphitheater was built, we used to perform near the dzong or in the school's multipurpose hall. But now with this open stage available, it is comfortable to perform. Elderly people who came together to witness the performances said the availability of such a facility will bring positive development that can contribute to their overall well-being and also engage the youth. ན་གཞོན་བུཚ་དང་བུམོ་འདི་ཚུ་ལུ། The establishment of this space has huge potential for our youths to develop their talents and hone new artistic dreams. So we are very much thrilled and happy that it will benefit our rural youths of Zhemgang in near future. Officials from the district administration said the new amphitheater will continue to host a wide range of performances, including music concerts, dance recitals, and theater production. It was constructed at a cost of about 3 million ngultrum by the district administration. It can accommodate more than 1,000 people. For Pema Samdrup in Zhemgang, Kinzang Lhaden, BBS News. Now in sports, the Bhutanese football team is all set to compete in the inaugural FIFA World Series, a four-nation football tournament which will be held at the Sri Lankan capital, Colombo. The list of 23 players who represent the country in 2024 was also announced yesterday. Preparations are ongoing at the Changlimithang Stadium. The FIFA World Series 2024 makes its debut with the purpose to promote worldwide football collaboration. The friendly tournament is designed to improve the quality of football and to bring together teams from various continents. The inaugural event, hosted by Sri Lanka, will feature Bhutan, Papua New Guinea, and the Central African Republic. According to the Bhutan Football Federation, the tournament will foster growth, solidarity, and genuine competition among member associations, thereby opening new opportunities for football development worldwide. The country like Bhutan and the country like Central Republic Africa, which can never play. So I think this was one of the main objective where we can play countries from different continents or different confederations. Bhutan will play the Central African Republic on the 22nd of March, followed by a match against Sri Lanka on the 25th. This will be the first time the national team plays against an African opponent. Meanwhile, the national team will see five new faces this year. The squad consists of six players from Transport United FC, five from Paro FC, three from RTC FC, and the rest from the other clubs. ཏེ་ད་རིས་ང་བཅས་མར་ཕི་ཕ་གི We have now started our training for the FIFA friendly series. As you can see behind me, the national team this year has a lot of new players. Most of the players in the team are young, but we have been playing together in clubs, so I think it will not be very difficult to play as a team. ང་བཅས་ར་ག་ར་ནཱ་ཀ་ལབ་ནང་གཅིག་ཁར་རྐྱབ་སྟེ་ག་ར་ཧེ་མ་ལས་འབྲེལ་བ་ཡོད་པའི་ནི་གི་ཏེ་གནམ་མེད་ས་མེད་དཀའ་ངལ་འདི་མི་འབྱུང་ནི་མས་ཟེར་མནོཝ་མས་ལགས། The Bhutan Football Federation has introduced bonus payments for players if they can score goals, keep clean sheets, and if the team wins. For Tsheyang Tsogyal, this is Sherab Dorji, BBS News. A reminder of the headlines now. ཚོགས་ཀྱི་སློབ་དཔོན་པྲི་སའིཌ་ཨོ་ཝར་པདྨ་དགའ་ཚལ་སྨོན་ལམ་ཆེན་མོ། Prime Minister says Phuentsholing needs to bounce back to keep economy afloat. And Bhutan preparing to take part in inaugural FIFA World Series. In the weather forecast from the NCHM, partly to mostly cloudy weather is expected over the country with light rainfall or snowfall over very high altitude areas towards evening or night hours in the next 3 days. Gusty winds are very likely over the country's northern, western, eastern and central parts during the same period. And that's it from the newsroom for today. You can get all our stories on our website bbs.bt and our social media accounts. Take care and see you soon. the His Majesty's Kidu Mobile Medical Unit has opened a medical counter based at the Royal Bhutanese Temple Ground in Bodh Gaya from 4th of December 2023. This is for the benefit of all Bhutanese pilgrims visiting Bodh Gaya. The medical service will continue until 25th of February 2024. Those in need of medical assistance in Bodh Gaya may call doctor at +91 9931729603 or pharmacy at +91 95232 44358 or nurse at +91 99346 9023. Homemade toys, make and play. Hanging mobile. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Hanging mobile. Materials required to make this toy: a pair of scissors, two light sticks shorter than 2.5 feet, colorful yarn. Let's begin by making the pom-poms. Wrap the yarn around your fingers. When it's about this thick, you can tie it together with a piece of yarn. Then cut through the ball of yarn. To make it round and fluffy, trim the longer yarn to match the rest. Now tie the two sticks together with yarn. Hang the pom-poms on the stick. You can place the toy above your child's play area or move it like this in front of them to engage with them. Your child will try to grab the pom-poms. This helps improve their hand-eye coordination. Get your creative juices flowing. Apart from the pom-pom style mobile, you can make many more using items such as paper or flowers. Just make sure that the sticks you use are not heavy. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo and welcome to this week's edition of the Bhutan This Week, our weekly news magazine program. I am Kinzang Lhaden. These are our top stories from the week that passed by. His Majesty spends 44th birthday with the people of the East in Kanglung, Trashigang. The 10th annual Chenrezig Drupchen at Namdroling Gyaltsuen Dratshang concludes. And government extends vehicle moratorium for another 6 months. As the nation celebrated the 44th birth anniversary of His Majesty the King, His Majesty spent the day with the people of the East in Kanglung, Trashigang. Thousands of people from Trashigang and the neighboring gewogs and villages as well as from other eastern districts, gathered at the grounds of Sharadtse College to celebrate the day together with His Majesty the King. Addressing the gathering, His Majesty the King thanked them and all the people of Bhutan for their wholehearted and unfaltering support for all endeavors initiated in the past years to strengthen Bhutan and our collective future. The students of Sharadtse College and groups from the different villages and gewogs presented songs and dance and partook in tokha granted to the people. ད་མི་དབང་མངའ་བདག་རིན་པོ་ཆེ་མཆོག་ཏེ་ང་བཅས་ནཱ་ཤར་ཕྱོགས་རྫོང་ཁག་གི་མི་སེར་ཚུ་ལུ་ཐུགས་ཀྱི་བརྩེ་བ་གཟིགས་ཏེ་གིས་སྦེ་ད་རེས་ཏེ་འཁྲུངས་སྐར་དུས་ཆེན་ནང་ལུ་མི་དབང་མངའ་བདག་རིན་པོ་ཆེ་ཁོ་ར་ར་ཞབས་ཀྱིས་བཅགས་གནང་། ཏེ་ང་བཅས་རའི་མི་སེར་དམངས་ལུ་མཇལ་འཕྲད་མཛད། ཏེ་ང་བཅས་རའི་མི་སེར་ཚུ་ལུ་ད་རུང་ར་ང་བཅས་རའི་གི་ཏེ་གསོལ་རས་རྣམ་པ་མ་འདྲཝ་སྦེ་ཏེ་ང་བཅས་མི་སེར་ཚུ་ལུ་དེ་སྦེ་གནང་སྟེ་གིས་འབདཝ་ད་ཏེ་ང་བཅས་རའི་གི་དེ་བཟུམ་གྱི་གོ་སྐབས་འདི་ང་བཅས་རའི་གི་སྐབས་ལུ་རྩ་དང་པོ་ལས་ར་མ་ཐོབ་ལགས། ད་རེས་གནམ་མེད་ས་མེད་ཨ་ནི་བཟུམ་མའི་གོ་སྐབས་ཐོབ་མི་འདི་ལུ་ཏེ་ང་བཅས་མི་སེར་ཚུ་གནམ་མེད་ས་མེད་སེམས་དགའ་བ་གིས་མ་ཚད་ཏེ་ང་བཅས་རའི་གི་ནམ་ཡང་བརྗེད་པར་ཕངས་པའི་གི་བཀའ་དྲིན་དགའ་ཚོར་ཅིག་ཨིན་ཟེར་ཞུ་ནི་ཨིན་ལགས། མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་ལུ་ག་ར་ལུ་བཀྲ་ཤིས་བདེ་ལེགས། དེ་ལས་མི་དབང་མངའ་བདག་རིན་པོ་ཆེ་ང་བཅས་ནཱ་ཤ་རབ་རྩེ་ལུ་བྱོན་སྦེ་བརྩི་སྲུང་ཞུ་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་ར་མི་དབང་མངའ་བདག་རིན་པོ་ཆེ་གི་སྐུ་དངོས་སུ་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་པའི་ཐོག་ལུ་དུས་ནམ་ཡང་བརྗེད་མ་ཚུགས་པའི་ང་ར་གི་མི་ཚེ་ནང་ལུ་སྐལ་བ་བཟང་མ་ཚད་ང་ར་གི་མི་ཚེ་ནང་ལུ་གནམ་མེད་ས་མེད་ཏེ་ད་རིས་ཉིནམ་ལུ་དགའ་བ་དང་སྤྲོ་བ་ཚད་མེདཔ་ཅིག་བྱུང་ཡི་ཟེར་ཞུ་ནི་ལགས། Sonam Pem for BBS News. The 10th annual Chenrezig Drupchen at Namdroling Gyaltsuen Dratshang of Autsho in Lhuentse concluded, coinciding with His Majesty the King's birthday. The Drupchen concluded with Ngedrup Langcho and unfurling of Chenrezig Thongde. The week-long prayer ceremony was presided over by His Holiness the Je Khenpo. More than 200 monks recited the prayers. His Holiness is now presiding over a three-day Tsepami Tsobum recitation. During His Majesty's birthday celebration at the Changlimithang, Prime Minister Tshering Tobgay emphasized the need for collective effort and the importance of consistent monitoring for efficient public service delivery. Lonchen also shared the government's plans for the next year to improve public services. Addressing the gathering, the Prime Minister shared the story of Tshering Jamyang, who, inspired by His Majesty's address, returned to Bhutan after living 16 years abroad. However, the bureaucratic hurdles of having to visit one office to another in constructing a house disheartened him and forced him to leave again. Citing the example, the Prime Minister stressed the importance of efficient public service delivery and outlined the three main areas that the government aims to prioritize going forward. དུས་ཅི་ལོ་གཅིག་གི་དོན་ལུ། For a year, we have recognized three main areas to focus on for nation building, and they are to conduct meetings on time, carry out required follow-ups, and prioritize quality public service delivery. སྤུས་ཚད་དང་ལྡན་པའི་ཞབས་ཏོག་ཕུལ་ནི་འདི་ཨིན་ཟེར་ཞུ་ནི། Furthermore, the Prime Minister highlighted the significance of holding meetings on time and following up on resolutions afterwards. ད་ཞལ་འཛོམས་ཚོགས་ཞིནམ་ལས་ང་བཅས་ཀྱིས་ཐུགས་ཐག་ལེ་ཤ་བཅད་དེ། After conducting meetings, if we do not carry out timely follow-up, then we can never effectively build our nation. If we want to take nation building seriously, we must take monitoring and following up decisions very seriously. རྩིས་ཁྲ་བཏང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། Various schools in the capital came together to mark the 44th birthday celebrations of His Majesty the King. ད་རིས་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་ཆེན་ནང་སེམས་དགའ་སྟེ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། ད་རིས་མི་དབང་མངའ་བདག་རིན་པོ་ཆེ་འཁྲུངས་སྐར་དུས་སྟོན་གྱི་ཉིནམ་ལུ་མི་ཚང་སློབ་གྲྭ་དང་ང་རའི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་ལུ་སྐྱེས་པའི་འཁྲུངས་སྐར་དུས་སྟོན་གྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། Students presented a parade followed by cultural performances and felicitation messages to His Majesty the King. Devika Pradhan for BBS News. Marking a significant milestone, the reservoir filling of the PHPA 2 hydroelectric project began coinciding with the auspicious occasion of His Majesty the King's birthday. Prime Minister Tshering Tobgay, Minister of Energy and Natural Resources and Ambassador of India to Bhutan attended the event. The PHPA 2 hydroelectric project faced numerous challenges throughout its construction. The discovery of a major shear zone at the dam foundation, the collapse of the downstream surge gallery, an unprecedented flash flood at the Phelri Chu, and the global impacts of COVID-19 pandemic led to delays and cost overruns. According to the project management, despite the challenges, the project has achieved an overall physical progress of over 96%. Construction of the dam, head race tunnel, and transmission lines have been completed. Civil works in the powerhouse is 93% complete. The project aims to commission all six generating units by the end of the year. According to the project management, the reservoir filling will take around 5 months. Once fully impounded, the dam will store approximately 7 million cubic meters of water for power generation. A news release from the project management states that the reservoir filling ceremony is a significant achievement for Bhutan and a testament of the excellent bilateral relationship between the Government of Bhutan and the Government of India. We must complete Puna 2 in 15 August, Unit 1, and complete all the units by December. And then in quick order, we need to start building the dam in Puna 1 and completing the project according to the revised schedule. This is important because the Government of India and the Government of Bhutan, the Royal Government of Bhutan, have much more to do in the area of hydropower cooperation. We have many more projects to start and complete. Punatsangchhu 2, once completed, will generate more than 4,000 million units of electricity annually, adding significantly to Bhutan's power generation capacity. It is also interesting to note that the project will reduce about 3.9 million tons of greenhouse gas emissions each year. Bhutan and India have enjoyed long-standing mutually beneficial cooperation in the hydropower sector. The hydropower sector has been contributing in a significant manner in Bhutan's economic growth and development. The 1,020 megawatt Punatsangchhu 2 project is being implemented jointly by the Royal Government of Bhutan and the Government of India. Once commissioned, the project will generate more than 4 billion units of electricity annually and increase power generation capacity by 43% over the present capacity. For Chenga Dorji in Wangdue Phodrang, Namgay Dem, BBS News. To seek directives on finalizing the 13th Five-Year Plan, ministries presented their plans to the Prime Minister and cabinet ministers over the past weekend. The presentations highlighted ministries' priority areas and an outline of the estimated budget allocated for the five-year term. The 13th Five-Year Plan aims to transform Bhutan into a high-income economy by 2034. During the presentations held yesterday and today, the nine ministries presented plans which incorporated the new government's pledges. According to officials from the Cabinet Secretariat, the presentation is primarily to seek directives to finalize the plan. However, officials said that it will take several subsequent meetings and discussions to finalize the 13th Five-Year Plan document. According to a Facebook post from the Prime Minister's office, Prime Minister Tshering Tobgay emphasized the importance of strong educational, healthcare and infrastructure systems, among others, for the country to develop. The total budget outlay of the 13th Five-Year Plan is estimated at over 500 billion ngultrum and another 15 billion ngultrum for the economic stimulus plan, which is part of the new government's pledges. The 13th Plan's primary goals for the economy involve increasing the gross domestic product from 2.5 billion US dollars to 5 billion US dollars by 2029 and making Bhutan a 10 billion US dollars economy by 2034. The plan, scheduled to commence from July this year, also aims to increase the GDP per capita income to over 12,000 US dollars by 2034. Namgay Dem, BBS News. The cabinet has extended the moratorium on the import of vehicles for another 6 months. According to Finance Minister Leki Dorji, this is considering the country's current foreign reserve situation. The moratorium was initially announced in August 2022 and was extended twice. It will now remain in effect until August. Similar to the previous moratorium, utility vehicles costing less than 1 million ngultrum will be exempted. Heavy machineries used in construction and agriculture are also exempt from the moratorium. Likewise, taxis and buses endorsed by the Bhutan Construction and Transport Authority and tourism-related vehicles endorsed by the Department of Tourism will be exempted. The moratorium on vehicles aims to help conserve foreign exchange reserves. ད་ང་བཅས་ར་གི་ཕྱི་དངུལ་གསོག་འཇོག་འདི་ཏེ་ཉམས་ཉམས་སུ་ཅིག་སྦེ་འདུག། དེ་འབད་ནི་འདི་གིས། The imports are important. However, it is important to consider the foreign reserve situation. As mentioned before, our foreign reserve is a little bit less. Therefore, we have decided to extend it for another 6 months. Such an extension is important because we might lose all the foreign reserves. During the 6 months, we will build the foreign reserve through tourism so that within the 6 months, we will be able to lift the moratorium. བཏང་ཚུགས་པའི་གི་ད་ང་བཅས་ཀྱིས་ཨ་ནི་འབད་ནི་ཨིན། According to the Royal Monetary Authority's monthly statistical bulletin, the foreign exchange reserve stands at 533 million US dollars as of November last year. This is Sangay Dema for BBS News. Teachers say the categorizing them into outstanding, very good, good and needing improvement for assessing them, their individual work plan or IWP should be done away with. The teachers' recommendation comes following the Prime Minister's directive to the Ministry of Education and Skills Development to review the individual work plan of the teachers and submit alternative proposals to the government by the 1st of March. The IWP serves as a performance evaluation tool aimed at strengthening individual accountability and aligning individuals' efforts with the goals of their organizations. Like other civil servants, teachers are moderated based on the IWP. Requesting anonymity, fearing repercussions, teachers are suggesting recommendations to authorities concerned to aid the review process. I feel that teachers aren't happy with the moderation exercise where the categorization of the teachers takes place, especially with regard to need improvement. When it comes to need improvement, teachers feel that this comes because of the school categorization. Secondly, the modalities of evaluating the teachers is another factor that the teachers aren't happy about. Finally, we also would appreciate if there is a strong coaching and mentoring session amongst the leaders and the teachers so that there is no need improvement. Lesson observation འབད་དོ་ལགས། ད་ཨ་ནི་འདི། In IWP, there is lesson observation in a year to assess us. The 50-minute lesson observation is used to determine a teacher's capabilities. Hence, I want to ask if it is essential to have this. I feel this needs to change. འདི་བསྒྱུར་བཅོས་འབད་དགོ་པ་ཅིན་ཨ་ནི་ཚུ་འབད་དགོ། ང་བཅས་ར་མོ་ཌི་རེ་ཤཱན་གྱི་ཐད་ཁར་ལྷོདཔ་ད་མ་འདི་སྦོམ་འདུག་ཟེར་ལགས། ད་ཨ་ནི་འདི་འདི་གི་ཐད་ཁར་ལྷོདཔ་ད། It is a big challenge when it comes to moderation. In schools, during the IWP rating, we are categorized as outstanding, very good, good and need improvement. This causes disharmony among the teachers. It will be beneficial if there is no moderation, and I feel teachers leaving the system will also reduce if it is discontinued. མེད་པ་ཅིན་ད་འདི་གིས་ང་བཅས་ལས་བྱེདཔ་ཚུ་ལུ་ད་དགོངས་ཞུ་ད་འབད་ནི་ཡང་ད་འདི་གིས་སྦེ་ཨ་ཙི་མ་ཁོབ་བྱུང་ཟེར་དེ་སྦེ་མནོ་བཏང་མི་ལགས། We as teachers, we give our 100%. As long as we are coming to the school, we have a contribution. But then that categorization, when it comes at the end, and when it happens, then I feel that it is stigmatizing the teachers, and it also creates some kind of disharmony in the school system, in the working system. Meanwhile, BBS learned that the Education and Skills Development Ministry is consulting teachers through the IWP review process. Officials from the ministry said that the work is still in progress and details will be shared at the end of the month. The RCSC implemented performance moderation for teachers similar to civil servants in 2017. This is Sonam Yuden for BBS News. It is going to get more expensive to borrow money from banks. The Royal Monetary Authority issued a news release last week announcing that it is increasing the minimum lending rate, MLR, by 6 percentage points. The MLR is the lowest interest rate a bank can charge its customers for loans. The minimum lending rate for the next 6 months, starting March, will be 6.91%. Banks use the MLR as a base rate to determine the interest rates for various loans they offer borrowers. Following the revision, each bank now has to adjust its lending rates for the next 6 months based on this new MLR. The MLR is determined using three parameters which are common across all financial institutions. They are operating cost, marginal cost of funds, and cash reserve requirement, or CRR. Operational cost represents the expenses necessary for the day-to-day functioning of the banks, like salaries, rent, utilities, and supplies. The marginal cost of fund is the expenses incurred by financial institutions to raise additional funds through deposits and loans. And CRR is the portion of cash that is mandatory for all financial institutions to maintain as cash reserves. Now, this requirement ensures that banks have enough cash to meet customer withdrawals and other financial obligations. It also serves as a tool for policy control. According to the RMA, the current MLR was increased owing to banks in the country seeing an increasing number of time deposits and higher cost incurred to pay interest on those deposits. According to the central bank figures, time deposits increased from a little over 106 billion ngultrum in June last year to almost 115 billion ngultrum in December. On the other hand, economists say an increase in the MLR suggests that financial institutions are facing higher costs or risks associated with lending money. It cannot be anti-inflationary because inflation rate is also not very high. So it could be basically to, or, it basically means restrictive quantitative policies, quantitative restrictions. So this would reduce borrowings. This basically also enables the higher risk, higher investment interest rate basically means higher risk of lending capital. That's maybe the NPAs are likely to rise in the future, and they want prevent bank from lending to riskier sectors. He added that the inefficiency of bank operations is now passed on to the investors, which is not good. Raising interest rate has an impact on the economy. Basically, first thing, it would affect investment, because it would raise the cost of borrowing for the firms. At a time when the Bhutanese economy is looking for higher growth targets to achieve $12,000 economy by 2034, this may actually adversely affect investment. So I think from that perspective, it's not a good, basically, reaction. An increase or decrease in the MLR influences the cost of borrowing in the economy and affects the consumer spending and investment decisions. With camera person Chimi Rinzin, this is Sherab Dorji for BBS News. Much to the relief of commuters depending on the Gyalpozhing-Nganglam highway, materials to reconstruct the Kuri-Gongri bridge reached the site over a week ago. The modular bridge is expected to be launched soon. Commuters along the Eastern Highway have been facing inconveniences since the bridge collapsed for the second time in June last year, drowning a couple. They have been taking longer routes, including the Weringla GC Road and the Assam Highway. The Kuri-Gongri Bailey Bridge collapsed for the second time in less than a month, posing inconveniences to road users. Commuters have to take longer routes, which extends travel time, besides incurring extra travel expenses. After nearly 8 months of waiting, materials for launching a modular bridge have finally arrived at the site. Bridge launching works are scheduled to commence next week. Prior to commencing the works to launch the bridge, the Department of Surface Transport Office in Lingmethang conducted a Riwo Sangchey ritual at the site yesterday. It is being performed to overcome obstacles that may arise during the work or following its completion. ང་བཅས་ཀྱིས་ཟམ་བཏིང་ནི་འདི་ངོ་མ་འདི་ད་ཏ་རིག་26 ལུ། The launching works will commence from 26th of this month. We will also have a foreign expert. So we are readying everything and even performed rituals for the successful launch. ཏེ་ང་བཅས་རིམ་བསང་ཅིག་འདི་ཚུ་ཏེ་ཧེང་ལས་ར་ཏེ་འབད་བཞག་ཡི་ཟེར་ཞུ་ནི་སྦེ། The Old Bailey Bridge, which connects Gyalpozhing in Mongar and Nganglam in Pema Gatshel, collapsed twice last year in May and in June. The investigation report in August found that the bridge collapsed due to overloading. The two trucks that got washed away after the bridge collapsed were found to be carrying about 40 metric tons of loads during the time of the incidents. The Bailey Bridge was designed to carry only 30 metric tons of loads. For Thinley Dorji in Pema Gatshel, this is Deki Lhazom for BBS News. His Royal Highness Prince Jigyel Ugyen Wangchuck inaugurated the country's first international standard cricket ground in Gelephu last Saturday. The Gelephu International Cricket Ground is expected to revolutionize the game of cricket in the country and provide a platform for Bhutanese cricketers to hone their skills and compete at the international level. The event marked a significant milestone in developing the country's sporting infrastructure, signaling a commitment to promote the game of cricket and foster sportsmanship. The president of the Bhutan Cricket Council Board said that the ground will play a pivotal role in the growth, development and enhancement of cricket in the country. The realization of a long-awaited dream, the Gelephu International Cricket Ground will serve as a hub for local, national, regional and international tournaments, as well as a training facility for national teams and various cricket-related programs. Plans for cricket tourism and a veterans tournament are also underway. Representatives from the International Cricket Council present at the inauguration said doubters who questioned Bhutan when a proposal to fund the ground construction was made have been proven wrong with the inauguration today. It is one of ICC's fastest growing members of the international cricketing family. This is not an idle boast I make to you because I stand here on Bhutanese soil with a Bhutanese spectatorship. Let me tell you why I say this. Bhutan's participation numbers at the ICC have increased by 123% in the last 5 years, notwithstanding the period of COVID-19 restrictions. This makes Bhutan one of the fastest growing members in world cricket. The ground is also expected to enable teams from across the border in Assam to participate in tournaments in Gelephu. Our player can play here, come and play here, and our relationship will be more, you know, the strengthened after this opening of these cricket stadiums. At the inauguration, cricket for persons with disabilities and the Bhutan-India Friendship Association Cup were also launched. The Gelephu International Cricket Ground was constructed at a cost of around 60 million ngultrum with funds from the Asian Cricket Council, International Cricket Council and the Bhutan Olympic Committee. For Karma Wangdi in Gelephu, Sonam Tang for BBS News. That's all for this week. Thank you for watching. What is wrong, Tashi? You look worried. The government has introduced Property Tax Act of Bhutan 2022, but I'm not sure I understand any of it. It is very simple. People who own land and building must pay property tax. If you want to know in detail, you can visit the Department of Revenue and Customs or the Ministry of Finance's website. Could you explain it to me? I might go crazy anytime now. Property taxes are paid yearly for owning properties by either an individual or a legal body. Property tax is levied both on land and buildings. The current property tax rates are based on the revised taxation policy of 1992. The revision was done to make taxes equitable. For example, the landowners in Thimphu and Samdrup Jongkhar paid the same amount of tax for the same area of land, though the land value is much higher in Thimphu. To create a fair and equitable taxation system, a value-based property tax was introduced with the enactment of the Property Tax Act of Bhutan in 2022. This means the property tax will now be determined by the value of the property. The higher the value of land and buildings, the higher the taxes will be. So land tax and building tax fall under property tax? Yes, land tax is a tax charged on any land, including residential and commercial properties and vacant land owned by an individual or a legal entity. The land tax rate is 0.1% of the land value. It is calculated by applying 0.1% on the total value of land holdings based on the government land compensation rates, PAVA. For example, if you own 10 decimals of land and if the PAVA value of your land is ngultrum 2 million, the annual land tax payable will be ngultrum 2,000. PAVA? Yes, PAVA is an acronym for Property Assessment and Valuation Agency. PAVA rates are the compensation rates paid by the government to the individuals when their land and structures are acquired by the government. There is also a vacant land tax, but it is applicable only to lands which meet certain criteria and is in the identified Thromdes. If you have a vacant land in any of the identified Thromde area, where all urban amenities such as water, road, electricity, etc. have been in place for more than 2 years, you are liable to pay vacant land tax. The vacant land tax rate is 15% on the amount of land tax payable. For example, if the land tax payable is ngultrum 2,000 based on PAVA rate, the vacant land tax will be 15% of ngultrum 2,000, which equals to ngultrum 300. Are there any concessions? Of course. There are three types of concessions. 90% tax concession for wetland or chujing, 50% tax concession for dry land or kamjing if it is cultivated, 90% tax concession for highland communities. Building tax is a tax on any structure, regardless of purpose or use, and includes apartments, houses, and flats. The tax rate on building is 0.1% of the building value. The value of a building is determined based on the annual rental value of the building and the capitalization rate and type of building. Are there any concessions on building tax? Of course, but the concessions are only on traditional buildings. A percentage not exceeding 50% of the amount of building tax payable on traditional houses which are used for traditional self-occupied house properties. For any traditional house in identified urban centers, there is concession up to 70%. That all makes sense. But why should I even pay taxes in the first place? Well, the revenue generated through property tax will contribute towards building our community and improving public services such as roads, schools, hospitals, and providing other amenities like water supply, public transports, etc. That's fantastic. I should pay my taxes on time and do my part as a responsible citizen of our country. You can pay your taxes online through the Department of Revenue and Customs website or at the respective Gewog, Dzongkhag or Thromde office. The Bhutan Broadcasting Service announces that the application deadline for the post of six reporters, three Dzongkha radio producers or anchors, two Dzongkha TV producers, and four English TV producers has been extended till 29th of February 2024. Similarly, application deadline for the post of four copy editors, two webmasters, and two marketing officers has been extended till 15th of March 2024. The written test for the post of radio producers or anchors, Lhotsam and Tshangla, will be held on 24th of February 2024 from 9 a.m. onwards at the BBS office, Chubachu in Thimphu. For detailed terms of reference, please log on to www.bbs.bt or contact the HR section at 02322600 during office hours. The Bhutan Telecom Limited informs the public that they have scheduled for fixed line system migration starting from 26th of February 2024 until further notice. In this regard, Thimphu, Pasakha, Gyalpozhing, Wangdue, Punakha, Paro, Gelephu, Phuentsholing, Samdrup Jongkhar and Sarpang will be affected. Users may experience service disruptions in some cases during the migration and testing. They apologize for the inconvenience caused. For support services, please call 1600. The Bhutan Broadcasting Service would like to announce the auction of the office pool vehicles, Alto 2008 model and Tata Xenon 2017 model, through an open auction at the BBSCL office premises, Chubachu in Thimphu on 5th March 2024 at 10 a.m. For further information, please call 322600 during office hours.